སྐུ་གཟུགས་བཟང་པོ། ད་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཆོས་ཁང་ནང་ལཱ་འབད་མི་དང་ཏེ་ང་ར་གི་ནཱ་སྡེ་ཚན་ཚུ་གི་ཁ་ཐུག་ལས་སྦེ་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་སྡེ་ཚན་འདི་ནཱ་ཏེ་མགར་ས་རྫོང་ཁག་ནང་ལུ་ལྷོད་དེ་ཡོད་ཟེར་ཞུ་ནི། ད་མགར་ས་རྫོང་ཁག་ནང་ལུ་ལྷོདཔ་ད་གཅིག་ཁར་ལུ་ཏེ་ད་རེས་ལས་རིམ་ཕུལ་ས་གི་ས་གོ་འདི་འབད་བ་ཅིན་ཏེ་ནཱ་ང་བཅས་ར་མགར་ས་གི་བྱིས་སྐྱོང་སློབ་གྲྭ་ལྟེ་བ་ལས་སྦེ་ཕུལ་དོ་ཟེར་ཞུ་ནི། ད་ནཱ་བྱིས་སྐྱོང་སློབ་གྲྭ་ལྟེ་བ་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་ལས་རིམ་འདི་ཚུ་ཕུལཝ་ད་ལུ་ད་འདི་འདེམས་ཁོངས་ག་ཏེ་ནང་ན་ཡོད་ཀྱི་དོགས་པ་བཞེས་མི་རེ་འོང་ལགས། ཨ་ནི་འབདཝ་ད་ལུ་ཁ་སྨད་ལུ་ནག་ནང་འདེམས་ཁོངས་ཀྱི་ཏེ་འདེམས་ཁོངས་ཀྱི་གྲོས་བསྡུར་འདི་ཕུལ་དོ་ཟེར་ཞུ་ནི་ལགས། ད་ད་རེས་ང་བཅས་ཏེ་དུས་ཚོད་ཨ་ནི་བཟུམ་ཅིག་ཁར་ལུ་ཏེ་ང་བཅས་རྒྱང་བསྒྲགས་དང་བཙག་འཐུ་གི་ཞུ་བ་འབདཝ་བཞིན་དུ་སྦེ་ཏེ་ང་བཅས་ར་མགར་ས་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དང་ངོས་ལེན་འགོ་དཔོན་འདི་བཟུམ་མའི་བཙག་འཐུ་ནང་ཕྱག་ལཱ་གནང་མི་དང་ཏེ་ད་རེས་ནཱ་ཚོགས་པའི་གི་ངོ་ཚབ་བཞི་གི་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ལུ་ཏེ་ད་རུང་ར་ཚར་གཅིག་ཏེ་ད་རེས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ང་གིས་ནཱ་ལས་མར་དུས་ཚོད་གནམ་མེད་ས་མེད་ཅིག་མ་ཟ་བར་སྦེ་ཕྲང་ཕྲང་ས་ར་ད་ང་བཅས་ཀྱི་ད་རེས་ཀྱི་ལས་རིམ་འདི་འགོ་བཙུགས་གེ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ནཱ་ལས་མར་གསལ་བཤད་ཕུལ་མི་གི་གོ་རིམ་འདི་དང་པ་ར་འབྲུག་ཕུན་སུམ་ཚོགས་པ་གིས་ཐོབ་སྟེ་ཡོད། དེ་གི་རྟིང་བདའ་སྟེ་གིས་སྦེ་འབྲུག་ཀུན་མཉམ་ཚོགས་པ་དེ་ལས་མི་སེར་དམངས་གཙོ་ཚོགས་པ་མཇུག་ར་ཏེ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་གོ་སྐབས་འདི་དེ་སྦེ་ཐོབ་སྟེ་ཡོད་ཞུ་ནི། ད་ག་ར་གིས་མཁྱེན། ད་ང་བཅས་ཀྱི་ད་རེས་ཀྱི་གསལ་ཞུ་འདི་རིམ་པ་གསུམ་སྦེ་ཡོད་ལགས། ད་འདི་རིམ་པ་འདི་ཚུ་མ་ཕུལ་གྱི་ཧེ་མ་ཏེ་ནཱ་ཁོང་ར་འདེམས་ངོ་ད་ཚོགས་པའི་ངོ་ཚབ་བཞི་གི་ཏེ་ངོ་སྤྲོད་འདི་ང་གིས་ནཱ་ལས་མར་ཕུལ་གེ་ཞུ་ནི། ད་དང་པ་ར་འབྲུག་ཕུན་སུམ་ཚོགས་པའི་གི་ཚོགས་པའི་གི་ངོ་ཚབ་མས། ཏེ་ཁོ་ར་གི་མཚན་འདི་འབད་བ་ཅིན་དོན་གྲུབ་ཟེར་དེ་སྦེ་ཞུཝ་མས་ཞུ་ནི། ཏེ་ཁོ་ར་ཐིམ་ཕུག་རྒྱལ་འཛིན་གཙུག་ལག་སློབ་སྡེ་ལས་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ཏེ་གིས་སྦེ་ཏེ་ད་རེས་མཐར་འཁྱོལཝ་ཅིག་ཏེ་ནཱ་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་རེས་འབྲུག་ཕུན་སུམ་ཚོགས་པ་གི་ཏེ་ངོ་ཚབ་སྦེ་ནཱ་ཐོན་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ར་ཏེ་ནཱ་ཚོགས་པའི་གི་ངོ་ཚབ་གཉིས་པ་ཏེ་ག་སྨོ་ཟེར་བ་ཅིན་ད་འབྲུག་ཀུན་མཉམ་ཚོགས་པའི་གི་ཨིན་མས། ཏེ་ཁོ་རའི་མཚན་འདི་འབད་བ་ཅིན་ཀུན་ལེགས་རྡོ་རྗེ་ཟེར་ཞུཝ་མས་ཞུ་ནི། ཏེ་ཁོ་ར་གི་ཤེས་ཚད་མཐོ་ཤོས་འདི་འབད་བ་ཅིན་ཚོང་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག། ཏེ་ཁོ་གིས་སྤྱི་ཚོགས་དང་པའི་གི་ནང་ལུ་ཏེ་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ནཱ་ད་རུང་ལོག་སྟེ་ར་ཏེ་སྤྱི་ཚོགས་གསུམ་པ་གི་སྐབས་ལུ་ཏེ་ནཱ་ད་རུང་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འབྲུག་ཀུན་མཉམ་གྱི་ངོ་ཚབ་སྦེ་ཐོནམ་མས་ཟེར་ཞུ་ནི། དེ་ལས་གསུམ་པ་འདི་ད་ཁོ་ར་གི་མཚན་འདི་འབད་བ་ཅིན་པདྨ་འབྲུག་པ་ཟེར་དེ་སྦེ་ཞུཝ་མས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ཚན་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ཏེ་གིས་སྦེ་ཏེ་ཕྱག་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་ད་རེས་སྤྱི་ཚོགས་གཉིས་པ་ནང་ལུ་ཏེ་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ད་རུང་ར་ལོག་སྟེ་གིས་ཏེ་ནཱ་སྤྱི་ཚོགས་ནང་ལུ་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་མཇུག་ར་ད་འབྲུག་མཉམ་རུབ་ཀྱི་ཚོགས་པའི་གི་ངོ་ཚབ་མས། མོ་རའི་མཚན་འབད་བ་ཅིན་ཡེ་ཤེས་སྒྲོལ་མ་ཟེར་ཞུཝ་མས་ཟེར་ཞུ་ནི། ད་ཤེས་ཚད་འདི་འབད་བ་ཅིན་ཏེ་མོ་ར་སེམས་རྟོགས་ཁ་གི་གོ་མ་ཁྲེལ་དང་སྟག་རྩེ་གི་སྐད་ཡིག་དང་ལམ་སྲོལ་ནང་ལས་ཏེ་སྐད་ཡིག་དང་རྩོམ་རིག་ནང་ལུ་ཏེ་དེ་སྦེ་མཐོ་རིམ་ཤེས་ཚད་འདི་མཐར་འཁྱོལ་གྱི་ཤུལ་ལུ་ཏེ་ལཱ་གི་ཉམས་མྱོང་འབད་བ་ཅིན་ཏེ་མཉམ་རུབ་ཀྱི་ཡིག་ཚང་ནང་ལུ་ཏེ་ལོ་གཉིས་དང་གཅིག་གི་རིང་ཕྱག་ཞུ་སྟེ་གིས་སྦེ་ཏེ་ད་རེས་མཉམ་རུབ་ཀྱི་ཚོགས་པའི་གི་ངོ་ཚབ་སྦེ་ཏེ་ནཱ་མགར་ས་རྫོང་ཁག་ལས་ཏེ་ཁ་སྨད་ལུ་ནག་ནང་གི་ཏེ་ངོ་ཚབ་སྦེ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ཏེ་ནཱ་ལས་མར་ད་ཁོང་ཚོགས་པའི་ངོ་ཚབ་བཞི་གི་ཁ་ཐུག་ལས་ད་ང་བཅས་ཀྱི་ད་རེས་ཀྱི་སྐོར་ཐེངས་དང་པ་འདི་ཏེ་ཚོགས་པའི་གི་ཁོང་ར་ད་ཚོགས་པ་ཟེར་རུང་འདྲ་ད་འདེམས་ཁོངས་ཀྱི་ཏེ་ལྟ་བ་དང་གཞི་རྩ་དེ་ལས་ཁས་བླངས་གསལ་བསྒྲགས་འདི་ཚུ་ག་ཅི་ར་ཡོད་ག་འདི་གུ་གསལ་བཤད་ཕུལ་ནི་འདི་ཏེ་ང་ར་གིས་ཨ་རྟག་ར་ཞུ་དོ་ལགས། ད་ང་བཅས་ར་ཚོགས་པ་བཟུམ་ཅིག་འབད་བ་ཅིན་འདི་གི་ལྟ་བ་དང་གཞི་རྩ་འདི་ཚུ་ཏེ་ཚོགས་པའི་གི་གཙོ་འཛིན་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་ཕུལ། གཙོ་འཛིན་འོགམ་གྱི་བར་ན་མི་མང་རྩོད་འགྲན་གྱི་ལས་རིམ་ཕུལཝ་ད་ལུ་རྒྱས་ཤིང་རྒྱས་པ་ར་ཕུལ་གནངམ་མས་ཟེར། ད་ཁོང་རའི་ཁ་ཐུག་ལས་རབ་བྱུང་པ་ཅིན་ཏེ་འདེམས་ཁོངས་ནང་ལུ་ཏེ་ཁོང་ར་གི་ཁས་བླངས་གསལ་བསྒྲགས་ཅིག་ག་ཅི་ཡོད་ག་ཏེ་དུས་ཚོད་གང་མེད་སྐར་མ་གསུམ་ར་ཨིན། ཏེ་ཨ་ནི་གི་ནང་ལུ་ཏེ་ག་དེ་དྲག་དྲག་ཅིག་ཏེ་འདེམས་ཁོངས་ཀྱི་སྐོར་ལས་ར་ཞུ་ཚུགས་པ་ཅིན་ཟེར་དེ་སྦེ་ར་ཞུ་དོ་ཞུ་ནི། ཏེ་ད་རེས་ར་འབད་རུང་དེ་སྦེ་ར་ཨིན། ཏེ་འདི་ཞུ་ནི་གི་དོན་ལུ་གོ་སྐབས་དང་པ་འདི་ཏེ་ང་བཅས་ནཱ་འབྲུག་ཕུན་སུམ་ཚོགས་པའི་གི་ཚོགས་པའི་གི་ངོ་ཚབ་ལུ་ཨིན་པས་ཟེར་ཞུ་ནི་ལགས། ལགས། ལགས་སོ། ལགས་སོ། སྐུ་གཟུགས་བཟང་པོ། ཏེ་ད་རེས་ནཱ་ལུ་བྱོན་གནང་མི་སྐུ་མགྲོན་གཙོ་བོ་སྦེ་བྱོན་མི་དྲག་ཤོས་རྫོང་བདག་གིས་གཙོས་པའི་མི་སེར་རྣམས་དང་དེ་ལས་ལས་རིམ་འགོ་འདྲེན་འཐབ་གནང་མི་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་བཙག་འཐུ་ལྷན་ཚོགས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ན་གཞོན་ང་ར་སྐྱེས་ས་སྦོམ་ས་མཐའ་ཟུར་གྱི་གཡུས་ལུང་ནག་ནང་ཨིན་ཏེ་ག་ར་འབད་རུང་མི་དབང་མངའ་བདག་རིན་པོ་ཆེ་ཡབ་སྲས་རྣམས་ཀྱི་སྐུ་དང་གྲིབ་མ་ལས་བརྟེན་ཏེ་ཆོས་ཡོན་ཏན་རིས་མེད་སྟོང་པ་སྦེ་སྦྱང་ནི་གི་གོ་སྐབས་ཐོབ་མི་འདི་ལུ་ཁ་ཙམ་ཧིང་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་མི་དབང་ཡབ་སྲས་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་2008ལས་དམངས་གཙོ་གི་རིང་ལུགས་འདི་ང་བཅས་འབྲུག་པའི་མི་སེར་ཡོངས་ལུ་འགན་ཁུར་སྦེ་སྤྲོད་ཚར་བའི་གི་ཤུལ་ལུ་ད་རེས་2018ཀྱི་ནང་ལུ་གཡུས་མཐའ་ཟུར་ལས་ཨིན་མི་ངོ་མིང་དོན་གྲུབ་ང་ར་གིས་ལཱ་གི་ཉམས་མྱོང་མེད་དེ་ག་ར་འབད་རུང་ མི་དབང་མཆོག་གིས་གནང་མི་འགན་ཁུར་འདི་རང་གིས་འབག་སྟེ་གིས་གཙོ་བོ་སོ་ནམ་དང་ལག་ནོར་ལུ་བརྟེན་ཏེ་སྡོད་མི་མི་སེར་འདི་ཚུ་གི་དཀའ་ངལ་སེལ་ནི་གི་དོན་ལུ་ད་རེས་བཙག་འཐུ་ཐེངས་གསུམ་པའི་ནང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ན་གཞོན་རང་ལུ་ལཱ་གི་ཉམས་མྱོང་མེད་དེ་གིས་ར་འབད་རུང་ལོ་ངོ་18དེ་ཅིག་མཐའ་ཟུར་གྱི་གཡུས་ལུང་ནག་ནང་ལུ་མི་སེར་ཉམ་ཆུང་ཚུ་དང་གཅིག་ཁར་སྐྱིད་སྡུག་དང་དཀའ་ངལ་སྡུག་བསྔལ་འདི་ཚུ་གཅིག་ཁར་མྱོང་སྟེ་ཡོད་པའི་ཉམས་མྱོང་འདི་བུ་རང་ལུ་ཡོདཔ་ལས་ད་རེས་ཁོང་མི་སེར་ཉམ་ཆུང་འདི་ཚུ་གི་ངོ་ཚབ་སྦེ་གདོང་བཟང་སྟེ་གིས་དཀའ་ངལ་དང་སྐྱིད་སྡུག་འདི་ཚུ་ལའི་རྒྱབ་ཁ་ལས་ཁུར་ཆ་སྦེ་འབག། ཐིམ་ཕུག་ལུ་ཚོགས་ཁང་ཆེན་པོ་ནང་རང་གིས་ཧིང་སངས་ས་སྦེ་སེལ་ཏེ་གིས་སྦེ་ཁོང་གི་དཀའ་ངལ་འདི་སེལ་མི་ཚུགས་ག་ཟེར་བའི་གི་མནོ་བསམ་བཏང་སྟེ་གིས་ད་རེས་འདི་ནང་དམངས་གཙོ་གི་རིང་ལུགས་ནང་བཅའ་མར་གཏོགས་ཅི་ཟེར་ཞུ་ནི་ལགས། གཉིས་པ་ཟེརཝ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ཐུགས་སྨོན་རྒྱ་ཆེན་པོ་གནང་སྟེ་གིས་ང་བཅས་ལུང་ནག་ནང་ལུ་སློབ་གྲྭ་གཞི་བཙུགས་འབད་དེ་ལོ་ངོ་20དེ་ཅིག་ཡར་སོང་རུང་ར་ད་ལྟོ་ཚུན་ཚོད་ཀྱི་བར་ན་སློབ་ཕྲུག་གཅིག་གིས་ཡང་མཐར་འཁྱོལ་མ་ཚུགསཔ་ལས་བརྟེན་ཏེ་ད་རེས་དུས་ཚོད་ཨ་ནི་བཟུམ་ཅིག་ནང་ང་གིས་ཚོགས་རྒྱན་རྒྱལ་ནི་དང་ཕམ་ནི་ལུ་འཚེར་སྣང་མ་སྐྱེས་པར་འདི་ནང་བཅའ་མར་གཏོགས་ཙམ་ཅིག་གིས་ཁོང་གིས་དཔེ་ཆ་ལྷབ་ནི་ལུ་བློ་སྟོབས་བཙུགས་མི་ཚུགས་ག་ཟེར་བའི་གི་མནོ་བསམ་བཏང་སྟེ་གིས་འདི་ནང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་ན་བུ་ག་ར་གིས་མ་ཤེསཔ་དང་མ་མཁྱེནམ་ཅིག་མེད། ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ཧེ་མ་བཟུམ་སྦེ་ར་འདྲ་མཉམ་དང་དྲང་བདེན་འདི་ཕུལ་ནི་འདི་ཨིན་ཟེར་ཞུ་ནི་ལགས། དེ་ཡང་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ང་བཅས་ཀྱི་ཁས་བླངས་དམ་བཅའ་འདི་གཙོ་རིམ་གསུམ་སྦེ་བསྒྲིགས་ཏེ་ཡོད་ཟེར་ཞུ་ནི། དང་པ་རྒྱལ་ཡོངས་ཀྱི་གཙོ་རིམ། གཉིས་པ་ཁྲོམ་གྱི་གཙོ་རིམ། གསུམ་པ་གྲོང་གསེབ་ཀྱི་གཙོ་རིམ་སྦེ་འདི་ནང་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི། དེ་གིས་སྦེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་འབྲུག་མི་ཡོངས་ལུ་འདྲ་མཉམ་དང་དྲང་བདེན་ཕུལ་མ་ཚུགསཔ་མ་ཚད་ང་བཅས་ཁ་སྨད་ལུང་ནག་ནང་གི་མི་སེར་འདི་ཚུ་ལུ་ཡང་ཧིང་སངས་ས་སྦེ་ར་འདྲ་མཉམ་དང་དྲང་བདེན་ལས་རིམ་ག་ཅི་བཟུམ་ཅིག་ར་བརྩམས་ཏེ་འབད་རུང་ག་ར་གིས་བཅའ་མར་གཏོགས་ཚུགས་པའི་གི་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ག་ར་གིས་མ་ཤེསཔ་དང་མ་མཁྱེནམ་ཅིག་མེད། ད་རེས་རྒྱལ་ཡོངས་ཀྱི་ ལགས་བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་འདི་གསུང་མ་ཚར་མི་ཚུ་ལྟག་མ་དྲི་ལན་གྱི་ལས་རིམ་ནང་ལུ་གོ་སྐབས་ཐོབ་ཟེར་ཞུ་ནི་ལགས། ད་ནཱ་ལས་མར་ཞུ་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ད་རེས་ནཱ་བྱོན་མི་གི་ང་བཅས་ར་སྐུ་མགྲོན་གཙོ་བོ་སྦེ་བྱོན་མི་དྲག་ཤོས་རྫོང་བདག་དབུ་མཛད་པའི་གི་ད་ལས་ང་བཅས་ར་ནཱ་ཁ་སྨད་རྒེད་འོག་གི་མི་སེར་ག་ར་ལུ་དང་པ་ར་ང་རའི་ཁ་ཐུག་ལས་སྐུ་གཟུགས་བཟང་པོ། ད་ལས་དེ་ནང་དེ་ཉིད་ལས་ཡང་ད་རེས་རྒྱང་མཐོང་ཊི་ཝི་གཟིགས་མི་འདི་ཚུ་ཡང་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་དམིགས་བསལ་གྱིས་སྦེ་ང་བཅས་ར་དགོན་ཁ་སྨད་དང་ལུང་ནག་ནང་གི་འདེམས་ཁོངས་ནང་གི་མི་སེར་འདི་ཚུ་ལུ་ང་རའི་ཁ་ཐུག་ལས་དོ་རུང་བཅའ་མར་གཏོགས་ནི་གི་ངོ་ཚབ་སྦེ་ཀུན་མཉམ་ཚོགས་པ་གི་ཁ་ཐུག་ཀུན་མཉམ་ཚོགས་པ་གི་ངོ་ཚབ་སྦེ་འཐོན་ནི་གི་གོ་སྐབས་གནང་མི་འདི་ལུ་ཡང་ཏེ་ང་རའི་ཁ་ཐུག་ལས་ཀུན་མཉམ་ཚོགས་པ་ལུ་བཀའ་དྲིན་ཆེ། ཏེ་ད་རེས་ནཱ་བཅར་དགོ་མི་འདི་ད་ང་བཅས་ར་གི་གསལ་བཤད་འདི་ད་ང་བཅས་ར་ཀུན་མཉམ་ཚོགས་པ་གི་ངོ་ཚབ་འབད་བ་ལས་བརྟེན་ཏེ་གིས་སྦེ་ང་གིས་ང་བཅས་ཀུན་མཉམ་ཚོགས་པ་གི་ལྟ་བ་འདི་གུ་གཞི་བཞག་སྟེ་གིས་སྦེ་ཏེ་ནཱ་ཞུ་དགོ་པས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་དེ་མ་ཞུ་ཧེ་མ་དང་པ་ར་ང་བཅས་ར་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་དོན་གྲུབ་དང་དེ་ལས་མཉམ་རུབ་ཚོགས་པ་གི་ངོ་ཚབ་ཡེ་ཤེས་སྒྲོལམ་གཉིས་ལུ་ང་རའི་ཁ་ཐུག་ལས་རུང་དམངས་གཙོ་རིང་ལུགས་ནང་ལུ་ན་གཞོན་སྦེ་སྡོད་པའི་སྐབས་ལས་ར་ཏེ་ཨ་ནི་བཟུམ་སྦེ་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་མི་འདི་ལུ་ང་རའི་ཁ་ཐུག་ལས་ཡིད་ཆེས་དང་ངལ་རངས་ཡོད་ཟེར་ཞུ་ནི། ཏེ་དེ་དང་འབྲེལ་ཏེ་གིས་སྦེ་ང་བཅས་ར་ནཱ་ཧེ་མ་གི་འཐུས་མི་བགྲེསཔ་པདྨ་འབྲུག་པ་ཡང་ལོག་སྟེ་ར་བཅའ་མར་གཏོགས་ནི་གི་གོ་སྐབས་ཁོ་ར་གིས་ནཱ་མི་སེར་ལུ་ཕུལ་བ་ལས་བརྟེན་ཏེ་གིས་སྦེ་དེ་ལས་ང་རའི་ཁ་ཐུག་ལས་ཡིད་ཆེས་དང་ངལ་རངས་ཡོད། ད་ནཱ་ལས་མར་ང་རའི་ཁ་ཐུག་ལས་ང་བཅས་ཀྱི་ལྟ་བ་གསུམ་འདི་གུ་གཞི་བཞག་སྟེ་གིས་སྦེ་ང་ཞུ་བ་ཅིན་ཏེ་དང་པ་ར་ང་བཅས་ཀྱི་ལྟ་བ་འདི་ངན་ལྷད་འདི་མར་ཕབ་ཚུགས་པའི་གི་རེ་བ་ཅིག་བསྐྱེད་དེ་གིས་སྦེ་ང་བཅས་ཀྱི་ཚོགས་པ་འདི་གཞི་བཙུགས་འབདཝ་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོགས་པ་གིས་ག་དེ་དྲག་དྲག་ངན་ལྷད་མར་ཕབ་ནི་འདི་ང་བཅས་ཀྱིས་ངན་ལྷད་མར་ཕབ་ཡི་ཟེརཝ་ད་ལུ་མི་སེར་འདི་ཚུ་གིས་ད་མི་བཟུང་ཕར་ཨ་ནེམ་སྦེ་བཙུགས་ནི་གི་མེན་པར་ང་བཅས་ཁ་ཐུག་ལས་ཐབས་ཤེས་གནས་སྐབས་དེ་ལས་སྲིད་བྱུས་འབད་རུང་ལམ་ལུགས་འབད་རུང་ལམ་ལུགས་མངམ་སྦེ་ཡོདཔ་ད་ར་ཏེ་ང་བཅས་ཁ་ཐུག་ལས་མི་སེར་འདི་ཚུ་གིས་འཐུས་ཤོར་མི་འདི་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལམ་ལུགས་འདི་ཚུ་ཡང་མར་ག་དེ་དྲག་དྲག་མར་ཕབ་ཚུགསཔ་སྦེ་འབད་དེ་གིས་སྦེ་ཏེ་ངན་ལྷད་འདི་མར་ཕབ་ནི་གི་གོ་སྐབས་ཅིག་ང་བཅས་ཀྱིས་བཟོ་ནི་ཨིན་ཟེར་ཞུ་ནི། ཏེ་དེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཚོགས་པ་འདི་གིས་ལས་སྣ་ག་དེམ་ཅིག་སྦེ་གོ་སྐབས་གནང་སྟེ་གིས་སྦེ་ལས་སྣ་ག་ཅི་ར་འབད་དེ་གིས་འབད་རུང་རང་དོན་མེན་པར་ནཱ་ལས་ཕར་ལོ་ལྔ་གི་དོན་ལུ་མེན་པར་ནཱ་ལས་ཕར་ཡུན་བརྟན་གྱི་དོན་ལུ་ནཱ་ལས་ཕར་ལོ་ལྔ་ཕྱི་ཐངམ་15གི་དོན་ལུ་ཡུན་བརྟན་གྱི་དོན་ལུ་ག་དེ་དྲག་དྲག་ང་བཅས་ཀྱིས་ཕྱག་ཞུ་ནི་ཟེར་ཞུ་ནི། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱིས་ཀུན་མཉམ་ཚོགས་པ་གིས་མི་ཕུད་རྡོག་གཅིག་ཡང་བཀོ་མི་བཞག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་ང་བཅས་ར་འབྲུག་རྒྱལ་ལྔ་པ་གི་ལུང་ནག་ནང་རྒེད་འོག་འདི་མཐའ་ཟུར་གྱི་རྒེད་འོག་ཅིག་འབདཝ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ལྔ་པ་གི་ཞབས་ཏོག་སྐུ་བ་རྒེད་འོག་ལུ་མ་གཟིགས་པར་ཞབས་ཏོག་སྦེ་ཡར་བྱོན། ཏེ་མི་སེར་འདི་ཚུ་དང་ག་དང་གཅིག་ཁར་ཕྱད་སྦེ་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ འབྲུག་རྒྱལ་ལྔ་པ་གིས་ཨ་ནི་བཟུམ་སྦེ་མཛདཔ་ད་ལུ་ང་བཅས་ཀྱི་གཞི་རྩ་འདི་དེ་འབདཝ་ལས་བརྟེན་ཏེ་གིས་སྦེ་ཐུགས་ཀྱི་དགོངས་བཞེད་ཅིག་འགྲུབ་མི་ཚུགས་ག་མནོ་སྦེ་ང་བཅས་ཀྱིས་མི་ཕུད་རྡོག་ཅིག་བཀོ་མི་བཞག་ཟེར་ཞུ་ནི། ཏེ་ད་མཇུག་མཇུག་ར་ད་རེས་ད་ལྟོ་གི་ལས་རིམ་ནང་ལུ་མཇུག་འདི་ར་ད་ང་བཅས་ར་གི་འདེམས་ཁོངས་ཀྱི་ཁས་བླངས་འདི་མས། འདེམས་ཁོངས་ཀྱི་ཁས་བླངས་འདི་འབདཝ་ད་ལུ་ད་ལྟོ་ང་རའི་ཁ་ཐུག་ལས་ཕུལ་ནི་གི་གོ་སྐབས་སྦེ་གནམ་མེད་ས་མེད་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་སྤྱི་སྙོམས་འཛོམས་འདུ་རྐྱབ་འབདཝ་ད་ལུ་ང་རའི་ཁ་ཐུག་ལས་ག་དེ་དྲག་དྲག་མི་སེར་དགུན་ཁ་མེ་དང་ལུ་ན་ན་གི་རྒེད་འོག་གཉིས་ཀྱི་མི་སེར་ལུ་ཕུལ་ནི་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དེ་རྟིང་ད་དེ་སྦེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། སྐུ་གཟུགས་བཟང་པོ། ཏེ་ད་རེས་དང་པ་ར་ཏེ་ངེའི་མཉམ་རོགས་བཞི་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ཏེ་ཁ་མེ་དང་ལུ་ན་ན་གི་ཏེ་མི་སེར་ཏེ་ག་ར་ཏེ་ད་རེས་ང་བཅས་ར་གི་ཏེ་འདེམས་ཁོངས་རྩོད་བསྡུར་གྱི་ལས་རིམ་ནང་ལུ་ཏེ་གཟིགས་བཞུགས་མི་དང་ཏེ་ད་ནཱ་ལུ་བཅའ་མར་གཏོགས་མི་ཏེ་ག་ར་ལུ་ཏེ་འདེམས་ངོ་ངེའི་ཁ་ཐུག་ལས་དང་ཏེ་ང་བཅས་ར་གི་ཚོགས་པའི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ད་མི་སེར་དམངས་གཙོ་ཚོགས་པ་གིས་ཏེ་2013ལུ་ཏེ་ནཱ་བུ་གི་ཁ་མེ་དང་ལུ་ན་ན་གི་མི་སེར་གྱིས་རྒྱབ་སྐྱོར་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་ཏེ་ང་ར་འདེམས་ངོ་ཡང་ང་ར་ཏེ་བཅའ་མར་གཏོགས་ཏེ་གིས་རྒྱལ་ཁ་ཡང་ཐོབ་ཅི། ཏེ་ཡར་རྩ་འཐུས་མི་སྦེ་ཕྱག་ལོ་ངོ་ལྔ་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ལུ་ཏེ་ང་ར་ཏེ་ཁ་མེ་དང་ལུ་ན་ན་གི་མི་སེར་ལུ་ཏེ་དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་2013གྱི་བཙག་འཐུའི་སྐབས་ལུ་ཏེ་ང་བཅས་ར་གི་ཏེ་ང་ར་གི་ད་ང་ར་གི་ཚོགས་པ་གི་ཁ་ཐུག་ལས་ཏེ་ཁས་ལེན་གསལ་བསྒྲགས་མང་རབས་ཅིག་ཏེ་ཁ་མེ་དང་ལུ་ན་ན་གི་མི་སེར་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཏེ་ཁ་མེ་ཕུལ་ཡི་ཟེར་ཞུ་ནི་སྦེ་ཨིན། ཏེ་ཁས་ལེན་གསལ་བསྒྲགས་འདི་ཚུ་ཏེ་100%གྲུབ་ཅི་ཟེར་སླབ་པ་ཅིན་མི་བདེན་སྨོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་99%འདི་ཏེ་ཁ་མེ་དང་ལུ་ན་ན་གི་མི་སེར་ལུ་2013ལུ་ཁས་ལེན་གསལ་བསྒྲགས་ཕུལ་མི་འདི་ཚུ་ཏེ་གྲུབ་ཅི་ཟེར་ང་ར་ཁ་ཐུག་ལས་དེ་སྦེ་ཞུ་ནི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་ངོ་མ་འདི་ར་དབང་ཆ་ཕྱིར་སྤེལ་འདི་ཨིན་ཟེར་ཞུ་ནི་སྦེ་ཨིན། ཏེ་ང་འདི་ཡང་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལས་ལྟ་དྲངས་ཏེ་གིས་ཏེ་2013ལས་2018ཀྱི་རིང་ལུ་ཏེ་ང་བཅས་ར་གི་གཙོ་འཛིན་གྱིས་རྩ་བ་གསུམ་ལུ་ཕྱག་ཕྱིད་ག་དེ་སྦེ་ར་ཞུ་ཡི་ག་མི་སེར་བུ་གིས་མཁྱེན་ཟེར་ཞུ་ནི་སྦེ་ཨིན། དེ་ཡང་ཏེ་མི་དབང་མངའ་བདག་རིན་པོ་ཆེ་ལུ་ཕྱག་ག་དེ་སྦེ་ཞུ་ཡི་ག། དེ་ལས་ང་བཅས་ར་གི་རྒེད་འོག་25གི་མི་ལུ་ཏེ་ཁོ་ར་གིས་ཏེ་ལུ་ན་ན་ལུ་ཡང་ཞབས་ཏོག་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན། དེ་གསུམ་པ་ལུ་ལྷོདཔ་ད་ལུ་ཏེ་ཕྱིའི་རྒྱལ་ཁབ་འདི་ཚུ་དང་གཅིག་ཁར་ཡང་ཏེ་མཐུན་ལམ་ལེགས་ཤོམ་སྦེ་ར་བཟོ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཏེ་ང་བཅས་ར་གི་ཏེ་2018ཀྱི་ད་རེས་ཀྱི་བཙག་འཐུ་ཐེངས་གསུམ་པ་ནང་ལུ་དོ་རུང་ཁ་མེ་དང་ལུ་ན་ན་གི་མི་སེར་གྱིས་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ཏེ་ཁས་ལེན་གསལ་བསྒྲགས་ཅིག་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ད་ལུ་ན་ན་ལུ་འབད་བ་ཅིན་ཏེ་གློག་མེ་ཅིག་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན། གློག་མེ་བཙུགས། དེ་ལས་ང་བཅས་ར་གི་གནམ་གྲུ་དོ་རུང་གནམ་གྲུ་ཧེ་ལི་ཀོབ་ཊར་དོ་རུང་གསརཔ་ཅིག་མཁོ་སྒྲུབ་འབད་ནི། སློབ་གྲྭ་ལྟེ་བ་ཅིག་གཞི་བཙུགས་འབད་ནི། པ་ཝར་ཊི་ལར་ལུ་ན་ན་ལུ་15ཡོད། ཨ་ནཱ་ག་ར་ནང་ང་བཅས་པ་ཝར་ཊི་ལར་བཀྲམ་སྤེལ་འབད་ནི། དེ་ལས་སེ་ཕུ་ལས་རྒྱལ་མཚན་ཚུན་ཚོད་ལམ་བསལ་ནི། དེ་ལས་ང་བཅས་ཀྱིས་3Gགི་ཞབས་ཏོག་འདི་ཚུ་ཕུལ་ནི། དེ་ལས་ང་བཅས་ཀྱིས་དབང་ཆ་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་གིས་རྒེད་འོག་རེ་རེ་ལུ་ཧེ་མ་འབད་བ་ཅིན་འབུམ་20བྱིན་དོ། དེ་ཨ་ནི་ཡར་སེང་སྟེ་གིས་ད་འབུམ་50བསྐྱེད་དོ་ཟེར་ཞུ་ནི་སྦེ་ཨིན། ད་ཁ་མེ་ལུ་བགོ་བཀྲམ་འབད་བ་ཅིན་གུང་པ་རེ་རེ་ལུ་50000རེ་ཆགས་པས་ཟེར་ཞུ་ནི་སྦེ་ཨིན། དེ་གིས་མ་ཚད་པར་ཏེ་རྒེད་འོག་རེ་རེ་གི་མཐུན་རྐྱེན་རེ་རེ་སྟོན་ནིའི་དོན་ལུ་རྒེད་འོག་རེ་རེ་ལུ་200,000རེ་ང་བཅས་བཀྲམ་སྤེལ་འབད་དོ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་ཏེ་ཁ་མེ་ལུ་ཡང་ཏེ་ལཱ་གཡོག་མེད་པའི་གི་ཨ་ལུ་ཀི་ལཱསི་10ཐམ་12ཏེ་མཐོ་རིམ་ཤེས་མཐར་འཁྱོལ་མི་འདི་ཚུ་ལུ་ཏེ་GEPགི་པྲོ་གརམ་སྦེ་ཏེ་10ཐམ་ལུ་3000། 12ལུ་5500། 15ལུ་7250ང་བཅས་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱིས་ཡར་ཆོས་སྡེ་དགོན་པ་ལུ་ཡང་སྐུ་ངལ་ཏེ་གཞི་བཙུགས་འབད་ནི། དེ་ལས་དེ་གིས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ལྟེ་བ་སྤྱི་འོག་ག་ར་ནང་བཙུགས་ནི། ཏེ་མར་ཁ་གཡོག་ལུ་གི་ལམ་འདི་ང་བཅས་ཀྱིས་མི་སེར་དང་གཅིག་ཁར་གྲོས་བསྟུན་འབད་སྦེ་ང་བཅས་ལེགས་ཤོམ་སྦེ་སེལ་ནི་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ངོ་སྤྲོད་ཀྱི་གསལ་བཤད་ཕུལ་ནི་འདི་འབྲུག་མཉམ་རུབ་ཀྱི་ཏེ་ཚོགས་པའི་གི་ངོ་ཚབ་ལུ་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ད་ད་རིས་ང་བཅས་ར་ཏེ་འབྲུག་ནང་འཁོད་ཀྱི་མ་དོ་བར་ཞིན་ན་ཏེ་ཕྱི་རྒྱལ་ཁབ་ལས་ཕར་ཡང་ཏེ་ང་བཅས་ར་འབྲུག་མི་རྒྱང་མཐོང་གཟིགས་ཏེ་གིས་སྦེ་བཞུགས་མི་ཡོངས་དང་ཏེ་ལྷག་པར་ང་བཅས་ར་གི་ཏེ་རྒྱང་བསྒྲགས་ཉན་གསན་མི་རྒྱང་བསྒྲགས་རེ་ཌི་ཡོ་ཉན་གསན་མི་ཏེ་འབྲུག་མི་ཡོངས་དང་དེ་གི་ནང་དོན་ཉིད་ལས་ཏེ་ད་རིས་སྐུ་འོ་བརྒྱལ་བ་དང་ཏེ་ཐུགས་འཚེར་བ་ལུ་མ་གཟིགས་པར་ནཱ་བྱོན་གནང་མི་གི་སྐུ་མགྲོན་ཡོངས་ལུ་ཏེ་ང་ར་གི་ཁ་ཐུག་ལས་ཏེ་འབྲུག་མཉམ་རུབ་ཚོགས་པ་གི་ཁ་མེ་ལུ་ན་ན་འདེམས་ཁོངས་ཀྱི་ངོ་ཚབ་ཏེ་ཡེ་ཤེས་སྒྲོལ་མ་ང་ར་གི་ཁ་ཐུག་ལས་ཏེ་ད་རིས་ནཱ་ཁང་གསར་ཁྲ་མོ་འདི་ནང་ལུ་བྱོན་གནང་མི་འདི་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ང་ར་ཏེ་སྐྱེས་ཡུལ་ལུ་སྐྱེས་ཏེ་སྦོམ་ཡུལ་ལུ་སྦོམ། ཏེ་ང་ར་མི་ཡམ་ཆུང་གི་ཏེ་བུམོ་ཅིག་སྦེ་ཕོཝ་རྒྱགས་པའི་གི་ཤུལ་ལུ་ཏེ་ད་ལྟོ་སྐྱེས་ལོ་འབད་བ་ཅིན་ཏེ་25ཨིན་ལགས། ཨིན་དེ་འབད་ས་ཅིག་རུང་ད་ལྟོ་ང་བཅས་འབྲུག་རྒྱལ་ཁབ་ཀྱི་ནང་ལས་ཏེ་ང་བཅས་ར་རྫོང་ཁག་གི་ནང་ལས་འབད་བ་ཅིན་ཏེ་མཐའ་ཟུར་ཅིག་མགར་ས་རྫོང་ཁག་ཨིན། ཏེ་མགར་ས་རྫོང་ཁག་གི་གནས་སྟངས་འདི་ལུ་གཟིགསཔ་འདྲཝ་ཅིག་འབད་བ་ཅིན་ག་དེ་སྦེ་འདུག་ཟེར་བ་ཅིན་སྔོན་དང་ཕུ་ལས་ར་ང་བཅས་ར་གི་ཕམ་འདི་ཚུ་གིས་ཏེ་ས་ས་རྡོ་སྨུག་ འུ་ལག་དང་ཏེ་ཁྲལ་བཏབ་སྟེ་གི་སྦེ་ང་བཅས་རའི་ས་གོ་འདི་དགའ་ཏོག་ཏོ་སྦེ་བཟོ་ནུག་ཟེར་ཞུ་ནི་ཨིན་ལགས། བཟོ་བའི་གི་མཐའ་མ་ལུ་ཏེ་ད་ལྟོ་གི་གནས་སྟངས་ལུ་གཟིགསཔ་ད་ལུ་ཏེ་ང་བཅས་ར་གི་ཏེ་མགར་ས་རྫོང་ཁག་འདི་ཏེ་ལྷ་ཡི་ཞིང་ཁམས་བཟུམ་ཅིག་ལུ་འགྱུར་ཚརཝ་ད་ལུ་ཏེ་ཕྱི་ཁ་གི་མི་གིས་ཏེ་ང་བཅས་རའི་ནང་གི་འབྲས་བུ་འདི་ཚུ་ལོངས་སྤྱོད་དོ་བཟུམ་ཅིག་གོ་སྐབས་འདི་ཚུ་འབག་དོ་བཟུམ་ཅིག་སྦེ་དེ་སྦེ་མཇལ་བ་ལུ་བརྟེན་ཏེ་གི་སྦེ་ཏེ་ང་ར་ལོ་ན་ཆུང་སྟེ་གི་ར་འབད་ས་ཅིག་རུང་ད་འབདན་ངེའི་མགར་ས་རྫོང་ཁག་གི་ཏེ་མི་སེར་འདི་ཚུ་གི་ཞབས་ས་ལུ་བཅར་ཏེ་གི་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཅིག་རན་ཆི་ནུག་ཟེར་མནོ་བསམ་བཏང་སྟེ་གི་སྦེ་ཏེ་ང་ལོ་གཞོནམ་འབད་རུང་ཏེ་ཨམ་སྲུ་བུ་ཚུ་ཅིག་འབད་དེ་འབད་ས་ཅིག་རུང་ཏེ་ཚོགས་པ་ནང་ལུ་ཏེ་ཐོ་བཀོད་གྲུབ་མི་གི་ཏེ་མགར་ས་རྫོང་ཁག་ནང་ལས་ཚོགས་པ་ནང་ལུ་ཐོ་བཀོད་གྲུབ་མི་གི་ཨམ་སྲུ་འགོ་དང་པ་ཅིག་སྦེ་ཏེ་ལོ་ན་གཞོནམ་ཨིན་ཏེ་འབད་ས་ཅིག་རུང་ཏེ་ནཱ་གོམ་པ་མདུན་དུ་སྤོ་སྟེ་གི་སྦེ་ང་ར་གི་ཏེ་དགོན་གྱི་ཏེ་ད་དོ་རུང་དང་ལྟ་རྟོག་ས་འདི་ཚུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཏེ་འབྲུག་གཡམ་རོབ་ཚོགས་པ་གིས་ཏེ་དུས་ཅི་གནམ་ལོ་2018ཀྱི་རིང་འདི་ལུ་ཏེ་ཚོགས་པ་གསརཔ་ཅིག་ཨིན་ཏེ་འབད་ས་ཅིག་རུང་ཏེ་གཉིས་པ་འདི་ཏེ་དྲག་མ་ཤེས་ཏེ་མ་ཤེསཔ་སྦེ་ང་བཅས་ཀྱིས་ནཱ་ཁས་བླངས་གསལ་བསྒྲགས་ཀྱི་ཁུར་ཆ་འབག་ཌོག་ཊར་བློ་གྲོས་ཁོ་ར་ཏེ་སྲིད་འཛིན་ང་བཅས་ར་བྱང་ཆུབ་སེམས་དཔའི་གི་སྤྲུལ་པ་ཏེ་སངས་རྒྱས་དངོས་ཀྱི་གཟུགས་ལུ་ཏེ་སྤྲུལ་ཏེ་གི་སྦེ་བྱོན། སྲིད་འཛིན་གྱི་ཕྱག་འགན་བསྣམས། དེ་བཟུམ་སྦེ་ཏེ་ལེགས་པའི་གི་ཁམས་ཤིང་མེ་ཏོག་འདི་ཏེ་ང་བཅས་གཡམ་རོབ་ཚོགས་པ་གིས་ཏེ་ངོ་རྟགས་སྦེ་བཞག། དཀའཝ་སྤྱད་དེ་གི་སྦེ་ཏེ་ཕོཝ་རྒྱགས་རྒྱགས་པའི་གི་འདེམས་ངོ་འདི་ཚུ་ཏེ་ནཱ་བུ་གི་སྐུ་མདུན་ལུ་བཅར་སྦེ་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཡོདཔ་དང་མེད་པའི་གི་ཁྱད་པར་འདི་གནམ་མེད་ས་མེད་ཡར་སེང་འགྱོ་དེས་ཟེར། ཡོདཔ་དང་མེད་པའི་གི་ཁྱད་པར་འདི་ཏེ་འབྲུག་གཡམ་རོབ་ཚོགས་པ་ལུ་གོ་སྐབས་གནངམ་ད་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མར་ཕབ་ག་དེ་དྲག་དྲག་རྐྱབ་ནི་ཨིན་ཟེར་གདོང་བཟང་སྟེ་ནཱ་བུ་གི་སྐུ་མདུན་བཅར་དོ་ཟེར་ཞུ་ནི་ཨིན་ལགས། དེ་སྦེ་བཅརཝ་ད་ལུ་ད་ནཱ་བུ་ཡོངས་ཀྱིས་ཏེ་ཡོདཔ་དང་མེདཔ་ཟེརཝ་ད་ལུ་ཏེ་རྒྱུ་དཔེ་ཆ་ཡོདཔ་དང་མེད་པའི་གུ་རྐྱངམ་ཅིག་གཞི་བཞགཔ་ཨིན་པས་ལགས། ཡོདཔ་དང་མེདཔ་ཟེརཝ་ད་ལུ་ཏེ་ད་རེས་ནངས་པ་ཁ་ཡོདཔ་དང་མེདཔ། རྒྱུ་ཡོདཔ་དང་མེདཔ། ངོ་ཤེསཔ་ཡོདཔ་དང་མེདཔ། དེ་བཟུམ་སྦེ་ཡོན་ཏན་ཡོདཔ་དང་མེདཔ། ཡོདཔ་དང་མེདཔ་ག་ར་ཏེ་ང་བཅས་གཡམ་རོབ་ཚོགས་པ་གི་ཏེ་ལྟ་བ་འདི་ནང་ལུ་འདུཝ་ཨིན་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ལུ་དཔེ་བཞགཔ་འདྲཝ་ཅིག་འབད་བ་ཅིན་ཡོད་མི་འདི་ཚུ་གི་ས་གོ་སོ་སོ་ཅིག་དང་མེད་མི་འདི་ཚུ་གི་ས་གོ་སོ་སོ་ཅིག། ཨ་ནི་ས་གོ་ནང་ལས་མ་འགྱོ་ཟེར། ཨ་ནཱ་ལུ་མི་མེད་མི་འདི་ཚུ་ཨིན་ཟེར། ཁྱེད་རྐུབ་སེ་བཅར་འོང་ཟེར། མགུ་ཏོ་བྱང་འོང་ཟེར་བའི་གི་ཉེན་ཁ་ལུ་འགྱུར་ཏེ་ཡོད་ཟེར་ཞུ་ནི་ཨིན་ལགས། ཡོད་མི་གི་ས་གོ་ནང་འབད་བ་ཅིན་ཉེན་སྲུང་དང་ལྡནམ། ཁྱེད་ར་ག་དེ་སྦེ་སྡོད་རུང་ར་ཏེ་རོགས་ཀྱིས་སླབ་ནི་མེད་པའི་གི་ས་གོ་འདི་ནང་ལུ་འདུག་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་གསལ་བཤད་སྐར་མ་3གྱི་ཏེ་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི། དེ་འབདཝ་ལས་ད་ནཱ་ལས་མར་ང་བཅས་དྲི་བ་དྲིས་ལན་གྱི་དུས་ཚོད་འདི་ཨིན་ལགས། དེ་འབདཝ་ལས་ནཱ་ལས་མར་ལན་ཕུལ་མི་འདི་འབྲུག་ཕུན་སུམ་ཚོགས་པ་ཏེ་དྲི་བ་བཀོད་མི་འདི་གཞན་མི་ཚོགས་པ་གསུམ་གྱི་ངོ་ཚབ་ཀྱིས་བཀོད་ནི། ཨ་ནི་ད་འདི་གི་ནང་ལས་དང་པ་ཏེ་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་དྲི་བ་འདི་བཀོད་ནི་ཨིན་ཟེར་ཞུ་ནི་ཨིན་ལགས། ཀུན་མཉམ་གྱི་ཁ་ཐུག་ལས་ལགས། འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ང་ར་གིས་སྔོན་མ་གནམ་ལོ་2008ལུ་གོ་སྐབས་གནང་སྟེ་གི་སྦེ་ང་ཕྱག་ཞུ་ནི་གོ་སྐབས་ཅིག་ཐོབ་ཅི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་གཞུང་ལན་ཐེངས་གཉིས་སྐྱོང་ད་ནུག། ཏེ་ད་གཞི་ལམ་གཞུང་ལན་ཐེངས་ཚར་གཉིས་བཙག་འཐུ་ཚར་གཉིས་རནམ་ད་ལུ་ང་ར་ལུ་ཚ་གྱང་ག་ཅི་ཕོག་ཅི་ཟེར་བ་ཅིན་ད་ང་བཅས་ཀྱི་རྒྱལ་ཁབ་འདི་ནང་ལུ་སྲིད་དོན་ཚོགས་པ་གིས་དམངས་གཙོ་རིང་ལུགས་འགོ་བཙུགས་སྦེ་ད་འབོ་ལས་འདི་ལོ་སྔོན་མ་གནམ་ལོ་2013ལུ་འབད་བ་ཅིན་འབོ་ལས་ཡོད་པའི་གི་ལོ་རྒྱུས་ང་བཅས་ར་མི་སེར་ག་ར་གིས་མཁྱེན་ཟེར་ཞུ་ནི། དེ་བཟུམ་སྦེ་གནམ་ལོ་2018གསུམ་ལྟབ་སྦེ་ཡར་ལྷོད་སོ་ནུག། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་ད་འབོ་ལས་འདི་ནཱ་ལས་ཕར་ག་དེ་སྦེ་སངས་ན་སངས་ནི་གི་ཐབས་ཤེས་གནས་སྐབས་འདི་ཚུ་ག་དེ་སྦེ་ཡོད་ག་ཟེར་ང་རའི་ཁ་ཐུག་ལས་དྲི་བ་ཨ་ནི་ཅིག་ཞུ་ནི་ལགས། བཀའ་དྲིན་ཆེ། ལགས་སོ། ཏེ་ངེའི་མཉམ་རོགས་ཀུན་ལེགས་ཀྱིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ད་འབོ་ལས་ཀྱི་སྐོར་ལས་མ་པ་དྲག་ཤོས་ཁྱོད་ར་གིས་ད་ཆོས་དང་པ་ཉམས་སད་སྦེ་ཕྱེ་དོ་འོང་ཟེར་མནོ་ཡི། ཏེ་ཨིན་དེ་ར་འབད་རུང་ད་འབོ་ལས་འདི་ག་ཅི་ལས་བརྟེན་ཏེ་བཟོ་བཟོཝ་ཨིན་ན་འདི་ནཱ་བུ་འབྲུག་པའི་མི་སེར་ག་ར་གིས་ཤེས་ས་དང་མཐོང་ས་ཨིན་ཟེར་ཞུ་ནི་ལགས། 2008ལས་13ཚུན་ཚོད་ཀྱི་བར་ན་ང་བཅས་ཀྱིས་འབོ་ལས་ཐེར་འབུམ་96བཟོ་ནུག་ཟེར་ཞུ་ནི། ཏེ་དེ་ཡང་ག་ར་ང་བཅས་ཀྱིས་ད་ཐེར་འབུམ་54ཟེར་མི་འདི་ང་བཅས་གློག་མེ་ལས་འགུལ་འཕྲུལ་ཁང་སྦོམ་འདི་ཚུ་གཞི་བཙུགས་འབད་དེ་གིས་དེ་ནང་བཏང་ནུག་ཟེར་ཞུ་ནི་ལགས། ཏེ་དེ་མེན་པའི་འབོ་ལས་འདི་ང་བཅས་46དེ་ཅིག་བཟོ་ནུག་ཟེར་ཞུ་ནི། ཏེ་ཨ་ནི་འདི་ཚུ་ག་དེ་སྦེ་ང་བཅས་ཀྱིས་ད་བཏབ་ཚུགས་ག་ཟེར་བ་ཅིན་ད་2018ཀྱི་ནང་ལུ་ང་བཅས་ཀྱིས་ལས་རིམ་འདྲ་མིན་སྣ་ཚོགས་བཟོ་སྟེ་ཡོད་ལགས། ཏེ་བཏབ་ནི་གི་དོན་ལུ་མ་པ་དང་པ་ར་ང་བཅས་ཀྱིས་ཧེ་མ་2008ལས་13ཚུན་ཚོད་འཕྲོ་འབད་དེ་འཆར་གཞི་བརྩམས་ཡོད་མི་གི་འཆར་གཞི་འདི་ཚུ་མ་འབད་བར་ཡོད་མི་འདི་ཚུ་ང་བཅས་ཀྱིས་འཕྲོ་མཐུད་འབད་ནི་ལགས། དེ་ཡང་གློག་མེ་ལས་འགུལ་སྦོམ་གསུམ་དེ་ཅིག་གཞི་བཙུགས་འབད་ནི་གི་ཧེ་མ་ལས་རིམ་བརྩམས་ཡོད་མི་འདི་འབད་མ་ཚུགས་ལགས། ཨ་ནི་ང་བཅས་ཀྱིས་གཞི་བཙུགས་འབད་འབད་དེ་ནང་ལས་ད་ང་བཅས་ཀྱིས་འབོ་ལས་འདི་བཏབ་ཚུགས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ང་བཅས་ཀྱིས་ད་ལྟ་བཤལ་གྱི་ལས་རིམ་དང་དེ་ལས་ང་བཅས་ར་ནང་དོན་ལས་ཐོན་མི་གི་སོ་ནམ་གྱི་ལས་རིམ་འདི་ཚུ་ལས་བརྟེན་ཏེ་ཕྱི་འབྲེལ་ལས་ཚོང་འབྲེལ་འཐབ་སྟེ་གིས་སྦེ་ང་བཅས་ཀྱིས་འབོ་ལས་འདི་བཏབ་ཚུགས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ད་འབོ་ལས་འདི་ང་བཅས་ཀྱིས་ བཏབ་མི་ཚུགས་ཟེར་བའི་གི་ཐུགས་ཚ་གྱང་འདི་བཞེངས་ར་མི་དགོ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་མ་གཞི་2013ལས་18ཚུན་ཚོད་འདི་ཐེར་འབུམ་80དེ་ཅིག་ཡར་འཕར་ཡར་སོང་ནུག་ལགས། ཨིན་དེ་ར་འབད་རུང་ང་བཅས་ཀྱིས་ད་ལས་རིམ་འདྲ་མིན་སྣ་ཚོགས་བརྩམས་ཏེ་གིས་སྦེ་དེ་བཏབ་ཚུགསཔ་སྦེ་ར་བལྟ་འོང་ཟེར་ཞུ་ནི་ལགས། དེ་ལུ་ཐུགས་ཀྱི་ཚ་གྱང་བཞེངས་ར་མི་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དྲི་བ་བཀོད་མི་འདི་ལགས་མི་སེར་དམངས་གཙོ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་འབྲུག་ཕུན་སུམ་ཚོགས་པ་གི་མཉམ་རུབ་ལུ་མཉམ་རོགས་ལུ་ཏེ་ངེའི་ཁ་ཐུག་ལས་དྲི་བ་འདི་ད་འབྲུག་ཕུན་སུམ་ཚོགས་པ་གི་ཏེ་ལྟ་བ་དང་གཞི་རྩ་གི་སྐོར་ལས་ཏེ་མདོར་བསྡུས་ཅིག་སྦེ་གསུང་གནང་བ་ཅིན་ཏེ་ང་བཅས་ར་གི་ནཱ་བྱོན་མི་མི་སེར་ག་ར་ལུ་ཏེ་ཕན་རླབས་ཆེ་ནི་མས་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ཏེ་ང་ལུ་ངེའི་ཚོགས་པ་གི་སྐོར་ལས་གཞི་རྩ་དང་ལྟ་བ་གི་བཤད་པ་དུམ་གྲ་ཅིག་རྐྱབ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ང་བཅས་ཀྱི་ད་ལྟ་བ་འདི་ངོ་མ་ར་འདྲ་མཉམ་དང་དྲང་བདེན་གྱི་ཐོག་ལས་མི་དབང་མངའ་བདག་རྒྱལཔོ་གི་ཐུགས་ཀྱི་དགོངས་བཞེད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་སྒྲུབ་ནི་འདི་ཨིན་ཟེར་ཞུ་ནི་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེརཝ་ད་ང་བཅས་ཀྱི་ཕྱི་ལུས་ཀྱི་བདེ་བ་དང་ནང་སེམས་ཀྱི་བདེ་བ་ཟེར་གཉིས་སྦེ་སྒྲུབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་དེ་ཡང་ང་བཅས་ཀྱིས་ག་ཅི་གི་ཐོག་ལས་སྒྲུབ་ནི་སྨོ་ཟེར་བ་ཅིན་ད་མི་སེར་འདི་ཚུ་ལུ་ང་བཅས་གཙོ་རིམ་བདུན་སྦེ་སྒྲིག་སྟེ་ཡོད་ལགས། ད་ང་བཅས་མི་ནི་མམ་སེ་བེན་གོལ་ཟེར་ཨ་ནི་གི་ཐོག་ལས་སྦེ་སྒྲིག་ནི་ཟེར་ཞུ་ནི། དང་པ་ར་ད་སེམས་ཕྱི་ལུས་ཀྱི་བདེ་བ་འདི་ང་བཅས་ར་དཔེ་འབད་བ་ཅིན་ད་ག་རི་སྣུམ་འཁོར་གྱི་ལམ་མེད་ས་ལས་ཕར་སྣུམ་འཁོར་གྱི་ལམ་བཙུགས། རང་རྐང་སྟོང་འགྱོ་མ་དགོ་པར་འདྲ་མཉམ་དང་དྲང་བདེན་མི་སེར་མཐའ་ཟུར་གྱི་གཡུས་ཁ་གི་མི་སེར་འདི་ཚུ་ལུ་ཕུལ་ནི་འདི་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ང་བཅས་ཀྱིས་ད་མཐའ་ཟུར་གྱི་གཡུས་ཁ་ལས་ཕར་ད་བརྒྱུད་འཕྲིན་མོ་བཱའིལ་བཙུགས་ཏེ་གིས་སྦེ་མི་སེར་ག་ར་ལུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྐྱོང་ནི་གི་དོན་ལུ་ལས་རིམ་ཧེ་མ་ལས་གཞི་བཙུགས་འབད་དེ་ཡོད། ཏེ་ནཱ་ལས་ཕར་འབད་རུང་ང་བཅས་ཀྱིས་བརྡ་བརྒྱུད་ཀྱི་ལས་རིམ་དང་དེ་ལས་ལས་རིམ་འདྲ་མིན་སྣ་ཚོགས་ང་བཅས་ཀྱིས་བརྩམ་ནི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ཀྱིས་གཞི་རྩ་ངོ་མ་ར་ད་རེས་ནངས་པ་རྒྱལ་ཁབ་ནང་ལུ་ལཱ་གཡོག་མ་ཐོབ་པའི་དཀའ་ངལ་འདི་རྒྱ་ཆེ་བ་འགྱོ་སྟེ་ཡོད་པ་ལས་བརྟེན་ཏེ་གིས་ང་བཅས་ཀྱིས་ལཱ་གཡོག་སེལ་ནི་གི་དོན་ལུ་ལས་རིམ་འདྲ་མིན་བརྩམས་ཏེ་ཡོད། དཔེ་འབད་བ་ཅིན་ང་བཅས་ཀྱིས་ད་2018གལ་སྲིད་ཀྱི་ང་བཅས་བཙག་འཐུ་གྲུབ་ཡར་སོང་པ་ཅིན་ང་བཅས་ཀྱི་ན་གཞོན་འདི་ཚུ་ལུ་ལཱ་གཡོག་100000གི་ལཱ་གཡོག་གནང་ནི་གི་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཁས་བླངས་འདི་ཚུ་མི་སེར་ལུ་ཕན་ང་བཅས་ལོ་ངོ་ལྔའི་ནང་འཁོད་ལུ་སྒྲུབ་ཚུགས་པའི་གི་ཁས་བླངས་ཙང་ཙང་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ཁ་འདི་གུ་ལྕེ་བཀལ་ཏེ་གིས་མར་དཀར་པོའི་གུ་གནགཔོ་བྲི་རྒྱུ་ཡོད་ར་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་ཁས་བླངས་འདི་ཚུ་གིས་མི་སེར་ཡོངས་ལུ་འདྲ་མཉམ་དང་དྲང་བདེན་འདི་ཕུལ་ཚུགས་ར་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས། ད་དྲི་བ་བཀོད་མི་མཇུག་ར་འབྲུག་མཉམ་རུབ་ཚོགས་པའི་གི་ཚོགས་པའི་གི་ངོ་ཚབ་ལགས། ལགས་སོ་ལགས། ད་མཉམ་རུབ་དོན་གྲུབ་ང་ར་དོན་གྲུབ་དང་ཏེ་ང་ར་འདི་ཏེ་སྔོན་ཧེ་མ་ལས་ར་ཏེ་དཔེ་ཆ་གཅིག་ཁར་ད་ད་རིས་འདི་ནང་ལུ་ཏེ་སློབ་གྲྭ་འདི་ནང་ལས་ར་རྩ་སྦེ་འབདཝ་ད་ད་རིས་འདི་ནང་ལུ་ལོག་སྟེ་ཕྱདཔ་ད་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ད་ཅི་ཏེ་དོན་གྲུབ་ཀྱིས་གསུངམ་ཨིན་པས་ལགས། ཏེ་ལུང་ནག་ནང་ལུ་ཏེ་མང་ཤོས་ཅིག་སློབ་ཕྲུག་མང་ཤོས་ཅིག་ཏེ་མཐོ་རིམ་ཤེས་ཚད་ཀྱི་ཕར་བཞག་སྟེ་སློབ་རིམ་10པ་ཡང་མཐར་འཁྱོལ་མ་ཚུགས་པར་ཏེ་དེ་སྦེ་ཐོན་སྡོད་མི་གི་གནས་སྟངས་འདི་ཡར་འགྱོ་སྟེ་ཡོད་ཟེར། ཏེ་དེ་ནང་ལུ་རོགས་མཐོ་རིམ་ཤེས་ཚད་འགོ་དང་པ་ལྷབ་མི་ཁོ་ར་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ག་ཅི་སྦེ་སློབ་ཕྲུག་ཨ་ལུ་འདི་ཚུ་ཏེ་ཆོས་མཐར་མ་འཁྱོལཝ་ལས་ཐོན་སྡོད་མི་གི་དོན་དག་འདི་ཏེ་ག་ཅི་ཨིན་ན། ལུང་ནག་ནང་གི་གནས་སྟངས་འདི་སེལ་ནི་གི་དོན་ལུ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འཆར་གཞི་དང་ཏེ་ལས་སྣ་འདི་ཚུ་ག་ཅི་ར་བརྩམས་ཏེ་ཡོད་ག་ཟེར་བའི་གི་དྲི་བ་ཅིག་ཏེ་ངེའི་མཉམ་རོགས་ལུ་ཞུ་གེ་ཟེར་ཞུ་ནི་ཨིན་ལགས། ལགས་སོ། ཏེ་ནཱ་གིས་ངེ་གི་གཡུས་ཀྱི་འབྲེལ་བ་དང་ཡོད་པའི་དྲི་བ་ཅིག་བཀོད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ཡར་གྱི་སློབ་གྲྭ་འདི་གཞི་བཙུགས་འབད་དེ་ལོ་ངོ་18ལྷགཔ་ཅིག་འགྱོ་རུང་ར་གཅིག་གིས་མཐར་འཁྱོལ་མ་ཚུགས་པའི་དམིགས་ཡུལ་ངོ་མ་འདི་ར་ད་ལཱ་ག་ཅི་ར་འབད་རུང་ང་བཅས་ཀྱིས་ད་དཔེ་ལྟ་ས་ཅིག་དགོ་པས་ཟེར་ཞུ་ནི་ལགས། ཏེ་མཐའ་ཟུར་གྱི་གཡུས་ཁ་ཅིག་འབད་སྦེ་ཧེ་མ་རྒྱང་མཐོང་ཊེ་ལི་བི་ཞཱན་ལོ་ཟེར་མི་འདི་ཚུ་ག་ཅི་ཡང་མེད་པའི་སྐབས་སུ་ལུ་ད་ང་བཅས་ཀྱིས་མི་དང་མི་ལུ་དཔེ་ལྟ་སྟེ་གིས་སྦེ་རང་རང་མགོ་རང་འདྲོངས་དེ་ལས་བརྟེན་ཏེ་བཟོ་དགོ་པས་ཟེར་ཞུ་ནི་ལགས། ཏེ་ཧེ་མ་གི་རིང་ལུ་ང་བཅས་ཀྱིས་ཡར་སོ་སོ་གི་གནས་ཨ་ནི་བཟུམ་ད་ཊི་བི་ལོ་མོ་བཱའིལ་ལོ་ཟེར་མི་འདི་ཚུ་མེད་པ་ལས་བརྟེན་ཏེ་ཁོང་ལུ་དཔེ་ཆ་ལྟ་ནི་གི་བློ་སྟོབས་ཅིག་བཙུགས་མ་ཚུགས་པས་ཞུ་ནི་ལགས། ཏེ་ད་རེས་ང་གིས་འབྲུག་ཕུན་སུམ་ཚོགས་པ་གི་ངོ་ཚབ་སྦེ་ཐོན་ཏེ་གིས་སྦེ་གལ་སྲིད་ག་དེམ་ཅིག་སྦེ་ང་གིས་བཙག་འཐུ་གྲུབ་པ་ཅིན་ཁོང་ལུ་དཔེ་ཆ་ལྟ་ནི་གི་ད་བློ་སྟོབས་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་དང་པ་ར་ང་བཅས་ཀྱིས་ད་ཁོང་ལུ་ཁག་ཆེ་བ་འདི་བསླབ་བྱ་ཨིན་ལགས། བསླབ་བྱ་ལེགས་ཤོམ་སྦེ་བྱིན། གཉིས་པ་ཟེརཝ་ད་ཁོང་ར་ད་ལས་རིམ་འདྲ་མིན་སྣ་ཚོགས་བརྩམས་ཏེ་གིས་སྦེ་ཡར་ལས་མར་ད་ངལ་གསོ་གི་ནམ་རྒྱུན་ངལ་གསོ་གི་སྐབས་ལུ་ནཱ་ཁྲོམ་ཁར་སྡོད་མི་གི་སློབ་ཕྲུག་ཚུ་དང་གཅིག་ཁར་ཨ་ཙི་ཁོང་རང་གི་བསམ་འཆར་བརྗེ་ཚུགསཔ་སྦེ་དེ་ལས་ག་ཅི་ར་འབད་རུང་ཁོང་དང་གཅིག་ཁར་ཨ་ཙི་ཅིག་ད་དུས་ཡུན་མངམ་སྦེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ཁོང་གི་ ཨ་ཙི་ཅིག་དཔེ་ཆ་ལྟ་ནི་ལུ་བརྩོན་ཤུགས་བསྐྱེད་ཚུགས་ཟེར་ཞུ་ནི་ལགས། དེ་གིས་མ་དོ་བར་ད་སོ་སོ་ལས་མི་ལས་རིམ་འདྲ་མིན་སྣ་ཚོགས་ནང་བཅའ་མར་གཏོགས་ཏེ་གིས་གཏོགས་བཅུག་ནི་གི་དོན་ལུ་ཐབས་ཤེས་སྒྲིག་སྟེ་གིས་ཁོང་ལུ་དཔེ་ཆ་ལྟ་ནི་གི་བློ་སྟོབས་དེ་སྦེ་བཙུགས་ནི་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་འབྲུག་ཕུན་སུམ་ཚོགས་པ་རྒྱལ་ཁ་ཐོབ་སྟེ་སྦེ་ཡར་སོང་པ་ཅིན་ང་བཅས་ཀྱི་ལུང་ནང་ནང་ལུ་ང་བཅས་ཀྱིས་ད་ང་བཅས་རའི་ཁྱད་ཆོས་ཡོད་པའི་གི་སློབ་ཕྲུག་ད་སློབ་རིམ་10པ་ཡན་ཆད་དེ་ཚུ་ངལ་གསོ་གི་སྐབས་ལུ་ཡར་འཁྱིད་དེ་གིས་སྦེ་ཁོང་གི་བསམ་འཆར་དང་དེ་ལས་ཁོང་གིས་མི་སེར་དེ་ཚུ་ལུ་ཧེ་མ་སློབ་གྲྭ་ནང་སྡོད་པའི་སྐབས་སུ་ག་དེ་སྦེ་དཀའཝ་སྤྱད་ཅི་ག་ཨ་ནི་ཚུ་ཤེས་ཏེ་གིས་སྦེ་ཁོང་ལུ་དཔེ་ཆ་ལྷབ་ནི་གི་བློ་སྟོབས་བཙུགས་ནི་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ལན་ཕུལ་མི་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན། ཏེ་དྲི་བ་བཀོད་མི་དང་པ་ར་ཏེ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་འབྲུག་ཀུན་མཉམ་ཚོགས་པ་གི་ལྟ་བ་དང་ཏེ་གཞི་རྩ་གི་སྐོར་ལས་ཏེ་གསུང་གནང་པ་ཅིན་ཏེ་ང་བཅས་ར་གི་ནཱ་ཏེ་ཁང་མིག་དང་ལུང་ནག་ནང་གི་མི་སེར་ལུ་ཏེ་ཕན་རླབས་ཆེ་ནི་མས། ཏེ་དྲི་བ་འདི་ཨ་ནི་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ལྟ་བ་ཟེར་སླབ་སྟེ་འབད་རུང་ང་བཅས་ཀུན་མཉམ་ཚོགས་པ་གི་ལྟ་བ་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་རང་མགོ་རང་འདྲོངས། ང་བཅས་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་རྒྱལ་ཁབ་རང་མགོ་རང་འདྲོངས་ནཱ་ལས་ཕར་རང་རང་སོའི་ཚ་གྱང་རང་རང་སོ་གི་འགན་ཁུར་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ལྟ་བ་འདི་ཨ་ནི་ཨིན་ཟེར་ཞུ་དོ། ཏེ་དེ་གུ་ང་བཅས་ཀྱིས་ག་དེ་སྦེ་གཙོ་བོ་བཏོན་ནི་སྨོ་ཟེར་བ་ཅིན་དང་པ་ར་ང་བཅས་ར་གི་རང་མགོ་རང་འདྲོངས་འདི་ཐབས་ཤེས་ཐབས་ལམ་ལྗགས་རྩིས་སྟོན་དགོ་པས་ལགས། ང་བཅས་ར་གི་སྒེར་སྡེ་འདི་ཚུ་གོང་འཕེལ་བཏང་སྟེ་དེ་ནང་དེ་ཉིད་ལས་གཙོ་རིམ་དང་པ་འདི་ང་བཅས་ཀྱིས་ག་ཅི་མནོ་བསམ་བཏང་དོ་ཟེར་བ་ཅིན་ང་བཅས་ར་ན་གཞོན་འདི་ཚུ་ད་རེས་ནངས་པ་གཞུང་ལས་ཐེངས་གཉིས་སོང་ད་འདི་གིས་འབད་རུང་གོ་སྐབས་ཅིག་ཨ་ལུ་འདི་ཚུ་ན་གཞོན་འདི་ཚུ་མང་ཤོས་ཅིག་ར་ཁྲོམ་ཁ་ལས་ཕར་མེདཔ་ཐལ་ཏེ་གིས་སྡོད་ནུག་ལགས། མེདཔ་ཐལ་ཡི་ཟེརཝ་ད་ལུ་ཁོང་མི་སེམས་གོ་མ་ཆོད་པ་མེན་མས། ཕམ་གྱིས་འབད་གེ་ཟེར་ཕམ་གྱིས་བསླབ་བྱ་བྱིན་ནི་གོ་སྐབས་མེད། ཏེ་དེ་ནང་དེ་ཉིད་ལས་ཁོང་ལུ་ལྕོགས་གྲུབ་ག་དེ་སྦེ་ར་ཡོད་དེ་གིས་འབད་རུང་གཞུང་གི་ཁ་ཐུག་ལས་གོ་སྐབས་མ་འདྲཝ་ཅིག་གསརཔ་ཐབས་ཤེས་གནས་སྐབས་གསརཔ་བཏོན་ཞིནམ་ལས་ཨ་ནི་གོ་སྐབས་ཅིག་ང་བཅས་ཀྱིས་བཟོ་ནི་འབད་དོ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ན་གཞོན་འདི་ཚུ་ལོག་ཤུལ་ལས་ང་བཅས་ར་ཕམ་གྱི་འགན་ཁུར་འབག་ཚུགས་པའི་གི་བར་ན་ལུ་ན་གཞོན་འདི་ཚུ་བདག་མེད་སྦེ་བཞག་པ་ཅིན་ང་བཅས་ར་གི་ན་གཞོན་འདི་ཚུ་ང་བཅས་ར་གི་ནངས་པ་གནངས་ཚེ་འགན་ཁུར་ཁོང་འབག་དགོ་ལགས། འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཁོང་ཕམ་གྱི་འགན་ཁུར་མ་རེག་པའི་སྔོན་མ་ལས་ར་གཟུགས་འདི་ཚུ་མེདཔ་མ་བཏངམ་སྒྲིང་སྒྲིང་སྦེ་ཁོང་ལུ་གོ་སྐབས་ཐབས་ཤེས་གནས་སྐབས་གསརཔ་གཞན་འདི་ཕར་བཞག་ན་ང་བཅས་ར་ན་གཞོན་ལ་ལུ་ཅིག་དཔེ་ཆ་མ་ཤེས་ཟེར་བལྟ་ཞིནམ་ལས་གཡུས་ཁ་ལས་ཕར་བཞུགས་མི་འདུག། འདི་ཚུ་གིས་ཁོང་ར་གནས་སྐབས་གསརཔ་བཏོན་ཞིནམ་ལས་ཁོང་གི་སོ་ནམ་གྱི་ལཱ་འདི་ཚུ་ལས་སྣ་འདི་ཚུ་ཡོད་པ་ཅིན་ང་བཅས་ར་གི་ཚོགས་པ་གི་ཁ་ཐུག་ལས་ག་དེ་དྲག་དྲག་དངུལ་གྱི་རྒྱབ་སྐྱོར་ཏེ་ད་ཕར་ད་ཁོང་གིས་འགན་ཁུར་འབག་ཞིནམ་ལས་ཁོང་གིས་ད་ལཱ་ཅིག་འབད་དགོ་པས་ཟེར་ཕར་དངུལ་ཁང་ནང་འགྱོ་བ་ཅིན་རྡོ་ཐོ་སྟོན་ནི་མེད། རྡོ་ཐོ་སྟོན་ནི་མེད་པ་ལས་ཁོང་ལཱ་འབད་ནི་གོ་སྐབས་ར་མིན་ནུག། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ན་གཞོན་འདི་ཚུ་ང་བཅས་ཀྱི་ཚབ་ཆེན་ངོ་མ་ཅིག་སྦེ་ང་བཅས་ར་ཀུན་མཉམ་ཚོགས་པ་གི་ཁ་ཐུག་ལས་བརྩི་དོ་ཟེར་ཞུ་དོ་ཨིན། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཀྱི་ངོ་ཚབ་མས་ཟེར་ཞུ་ནི་ལགས། ད་ད་རུང་དྲག་ཤོས་སྒྲིབ་ཀྱི་ལས་དོན་ཅིག་ཁོ་ར་ཏེ་ལོ་གཅིག་ལོ་གཅིག་ར་སྲིད་ཚོགས་ནང་ལུ་ཏེ་སེམས་པ་མ་ཞུམ་པར་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་གཞོནམ་འདི་ཚུ་གི་ཁ་ཐུག་ལས་ཏེ་རྗེས་སུ་ཡི་རང་ཡོད་ཟེར་ཞུ་ནི་ཨིན་ལགས། ད་ནཱ་ང་བཅས་ཀུན་མཉམ་ཚོགས་པ་གི་ཏེ་ལྟ་བ་ངོ་མ་འདི་རོགས་ངན་ལྷད་རྩ་མེད་བཏང་ནི་ཟེརཝ་ད་ལུ་ཏེ་ང་གིས་འབད་བ་ཅིན་ཏེ་ད་སྲིད་བྱུས་ཀྱི་ཅིག་ཏེ་བསྒྱུར་བཅོས་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་འདི་རྩ་མེད་བཏང་མ་ལཱ་ཁག་ཙམ་ཅིག་སྦེ་མཐོང་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ཀུན་མཉམ་ཚོགས་པ་བཙག་འཐུ་གྲུབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་དང་འབྲེལ་བའི་གི་ཏེ་སྲིད་བྱུས་འདི་ཚུ་ག་ཅི་ར་སོར་དགོཔ་འདུག་ག། བསྐྱར་ཞིབ་ག་ཅི་ར་འབད་དགོཔ་འདུག་ག། ལེགས་བཅོས་ག་ཅི་འབད་དགོཔ་འདུག་ག། ཏེ་དེ་གི་སྐོར་ལས་མདོར་བསྡུས་ཤིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ཏེ་ད་ང་བཅས་ཚོགས་པ་གི་ཁ་ཐུག་ལས་ངན་ལྷད་རྩ་མེད་བཏང་ནི་ཟེར་ང་བཅས་ཀྱིས་ཞུ་ཞུཝ་ཡང་མེད། དེ་འབདཝ་ང་བཅས་ཀྱི་ཁ་ཐུག་ལས་ད་ངན་ལྷད་འདི་མར་ག་དེ་དྲག་དྲག་ཕབ་ཚུགས་པ་ཅིན་ང་བཅས་ཀྱི་སྲིད་འཛིན་དྲག་ཤོས་གནས་བརྟན་བཟངམོ་མོ་ར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཁྲི་འཛིན་སྦེ་བཞུགས་འབདཝ་ལས་བརྟེན་ཏེ་གིས་སྦེ་ངན་ལྷད་ཟེར་མི་ག་ཅི་ལས་བྱུངམ་ཨིན་ན་མོ་དེ་ནང་ལུ་ཞིབ་འཚོལ་འབད་དེ་གིས་སྦེ་མོ་ལུ་ཉམས་མྱོང་ལོ་མང་ཧེང་སྦེ་ཡོདཔ་ལས་བརྟེན་ཏེ་གིས་སྦེ་ངན་ལྷད་འདི་མོ་གིས་ཞིབ་འཚོལ་འབདཝ་ཡོདཔ་ལས་བརྟེན་ཏེ་གིས་སྦེ་མོ་གིས་ཐབས་ཤེས་གནས་སྐབས་གསརཔ་འདི་ཚུ་ག་དེ་སྦེ་སྟོན་ནི་སྨོ་ཟེར་བ་ཅིན་ད་ང་བཅས་ར་གི་ངན་ལྷད་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ངན་ལྷད་འདི་མི་གཅིག་དང་གཅིག་ལུ་ཏི་རུ་སྤྲོད་མི་འདི་ངན་ལྷད་མེན་མས་ལགས། སྲིད་བྱུས་ཀྱི་ངན་ལྷད། སྲིད་བྱུས་ད་ང་བཅས་ལམ་ལུགས་མངམ་ད་འབདཝ་ད་ར་ངན་ལྷད་ཐོནམ་མས། ཏེ་ལམ་ལུགས་མངམ་ཟེརཝ་ད་ད་ང་བཅས་དཔེར་ན་ཤིང་གི་ཆོག་ཐམ་ཅིག་བཏོག་དགོ་པ་ཅིན་ཕར་རྐྱབ་ཚུར་རྐྱབ་དེ་ནང་དེ་ཉིད་ལས་ང་བཅས་ཆོག་ཐམ་ག་ཅི་ར་བཏོག་དགོ་དེ་གིས་འབད་རུང་ཕར་ཡོད་ས་ཅིག་ནང་ལས་ཕར་རྒྱུག་ཕར་ལས་ནཱ་རྒྱུག་འབདཝ་ལས་བརྟེན་ཏེ་ཅིག་ལས་ཤོརཊ་ཀཊ་འདི་ང་བཅས་ར་ནི་ལམ་འཕྲང་ལམ་འདི་འཚོལ་མ་པ་ཏེ་འཚོལ་བ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་འདི་ད་ཨ་ནི་སྦེ་མི་ངོ་ཤེསཔ་ཡོད་ག་ག་ཡོད་ག་གུ་ཡོད་ག་ལམ་ལུགས་འདི་མ་བཟོ་བ་ཅིན་ཨ་ནི་ངན་ལྷད་འདི་ལམ་ལུགས་ཨ་ནི་བཟུམ་གུ་གཞི་བཞག་ཞིནམ་ལས་མར་ཕབ་ནི་གི་དོན་ལུ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་གཙོ་རིམ་དང་པ་སྦེ་ར་གཙོ་རིམ་གཙོ་ཆེ་ཤོས་ཅིག་སྦེ་ར་ང་བཅས་ཀྱིས་ཨ་ནི་སྦེ་བརྩི་དོ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་དྲི་བ་བཀོད་མི་ལགས་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ཏེ་དྲི་བ་བཀོད་ནི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ང་གི་དྲི་བ་འདི་ད་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་སྒེར་སྡེ་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་ཤེས་ས་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ནཱ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་སྒེར་སྡེ་གི་ནང་ལུ་སྲིད་བྱུས་དང་ལས་རིམ་ག་ཅི་ར་བཟོ་སྟེ་ཡོད་ག་དེའི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་སྒེར་སྡེ་འདི་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་འདི་ག་ལས་ཐོབ་སྨོ་ཟེར་བ་ཅིན་སྒེར་སྡེ་ལས་ཐོབ་ཨིན་ལགས། སྒེར་སྡེ་ལུ་ཐོབ་ད་ལུ་སྒེར་སྡེ་ལུ་ག་དེ་དྲག་དྲག་གཞུང་གི་ཁ་ཐུག་ལས་ག་ཅི་རྒྱབ་སྐྱོར་བྱིན་དགོཔ་སྨོ་ཟེར་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ད་ངན་ལྷད་འདི་མར་ཕབ་རྐྱབ་ཚུགས་པ་ཅིན་ལམ་ལུགས་འདི་ལེགས་ཤོམ་སྦེ་བཟོ་ཚུགས་པ་ཅིན་ང་བཅས་ར་སྒེར་སྡེ་གིས་ལཱ་ཅིག་འབད་ནི་སྦེ་ཆོག་ཐམ་ཅིག་ལེན་ནི་འབད་བ་ཅིན་དེ་ནང་ལུ་ག་དེ་དྲག་ཨ་ནི་སྦེ་ལམ་ལུགས་གནམ་མེད་ས་མེད་མེདཔ་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ངན་ལྷད་འདི་གི་གཞི་བཞག་ཞིནམ་ལས་ཏེ་དེ་ནང་ལུ་ང་བཅས་ཀྱིས་ཆོག་ཐམ་ཐོབ་པ་འཇམ་པ་ལུ་ག་ཅི་འབད་རུང་འཇམ་ཏོང་ཏོ་སྦེ་ང་བཅས་ཀྱིས་ཨ་ནི་བཟུམ་གྱི་གོ་སྐབས་སྦེ་བཟོ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྒེར་སྡེ་གོང་འཕེལ་འདི་ག་དེ་དྲག་དྲག་བཏང་ནི་གི་གོ་སྐབས་ང་བཅས་ཁ་ཐུག་ལས་ཡོད། དེ་ནང་དེ་གཉིས་ལས་ཡང་ང་བཅས་ར་སྒེར་སྡེ་ཟེརཝ་ད་ལུ་ཁྲོམ་ཁ་སྦེ་ར་བཙུགས་མས་པ། ཏེ་ང་བཅས་ར་ད་ན་གཞོན་ག་དེམ་ཅིག་འདུག་གཡུས་ཁ་ལས་ཕར་སྡོད་མི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ག་དེམ་ཅིག་སྦེ་གོ་སྐབས་གནང་པ་ཅིན་ཏེ་ན་གཞོན་འདི་ཚུ་གིས་གནས་སྐབས་གསརཔ་རིག་པ་གསརཔ་བཏོན་ཞིནམ་ལས་ང་བཅས་ར་གི་ཕཱརམ་འདི་ཚུ་བཙུགས་ཞིནམ་ལས་ཕཱརམ་འདི་ཚུ་བཙུགས་ཏེ་ང་བཅས་ར་གཡུས་ཁ་ལས་ཕར་གྱི་སྒེར་སྡེ་གི་གོང་འཕེལ་བཏང་ནི་གི་གོ་སྐབས་ཅིག་ང་བཅས་ཀྱིས་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ཁ་ཐུག་ལས་ཡིད་བྱིན་གེ་ལོ་མི་བྱིན་གེ་ལོ་ཟེར་ད་ང་བཅས་ཀྱི་ཁས་བླངས་ཡང་གནམ་མེད་ས་མེད་མེད། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་ག་དེ་དྲག་དྲག་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ང་བཅས་ཁས་བླངས་གསལ་བསྒྲགས་ཀྱི་ཀི་དེབ་དེ་ཨ་ནི་ཨིན། ཏེ་ཨ་ནཱ་ལུ་གཟིགས་ཚུགས་ཟེར་ཞུ་ནི། ཏེ་ད་ང་བཅས་ར་གཡུས་ཁ་ལས་ཕར་སྡོད་མི་གི་འདི་ཚུ་འདི་ང་ར་གིས་ག་དེ་དྲག་དྲག་ང་ར་གི་སྤྱི་སྙོམས་འཛོམས་འདུ་ནང་ལུ་ག་དེ་དྲག་དྲག་ཞུ་ཡི། ཏེ་ནཱ་ལས་ཕར་འབད་དེ་གིས་སྦེ་ར་སྤྱི་སྙོམས་འཛོམས་འདུ་ནང་ང་ར་གིས་ག་དེ་དྲག་དྲག་སེལ་ཏེ་གིས་སྦེ་ང་བཅས་ར་གཡུས་ཁ་གི་ཕཱརམ་འདི་ཚུ་ལུ་ང་ར་གིས་ཞུ་འོང་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་ནཱ་ལས་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཡང་ཏེ་ནཱ་ལས་ལན་ཕུལ་ནི་གི་ཏེ་དུས་ཚོད་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་མི་སེར་དམངས་གཙོ་ཚོགས་པ་ཏེ་དྲི་བ་བཀོད་མི་འདི་དང་པ་ར་ཏེ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ད་གནམ་ལོ་2013ལས་ཏེ་18ཀྱི་རིང་ལུ་ཏེ་ང་བཅས་ར་དྲག་ཤོས་འབྲུག་ཏེ་པདྨ་འབྲུག་པ་གིས་ཏེ་ང་བཅས་ཁང་སྨད་ལུང་ནག་ནང་གི་ཏེ་འདེམས་ཁོངས་ཀྱི་ཁ་ཐུག་ལས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ང་བཅས་མི་སེར་ལུ་ཕྱག་ཞུ་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ད་ཅི་ཏེ་ནཱ་གི་ཏེ་རོགས་ཁས་བླངས་གསལ་བསྒྲགས་ཀྱི་སྐབས་འདི་ལུ་ཏེ་ང་བཅས་ན་གཞོན་དང་འབྲེལ་བའི་གི་ཏེ་འཆར་གཞི་ལེ་ཤ་ར་ཡོད་ཟེར་གསུངས་ཏེ་ལགས། ཏེ་དེ་ལུ་ང་ར་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ཏེ་ང་ར་ཏེ་ན་གཞོན་ལཱ་གཡོག་མེད་པར་དཀའཝ་སྤྱད་དེ་གིས་སྦེ་སྦོམ་སྦོམ་མི་ཨ་ལུ་ཅིག་འབད་ནི་དེ་གིས་ད་ནཱ་ལས་ཕར་ཏེ་ལོག་སྟེ་ར་གཞུང་འདི་དམངས་གཙོ་ཚོགས་པ་གིས་ཐོབ་འགྱོ་ཅིག་འབད་བ་ཅིན་ན་གཞོན་དང་འདྲ་བའི་གི་ཏེ་ལས་སྣ་འཆར་གཞི་ཏེ་ན་གཞོན་འདི་ཚུ་ལུ་གོ་སྐབས་ལཱ་གཡོག་གསརཔ་བཟོ་ནི་གི་དོན་ལུ་ཏེ་འཆར་གཞི་ག་ཅི་བཟུམ་ཅིག་བརྩམ་དོ་ག་ཟེར་བའི་གི་དྲི་བ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་མ་པ་དྲི་བ་འདི་ཏེ་ད་ཅི་ལས་ར་རེ་ཆུ་བཀལ་ཏེ་སྡོད་ཟེར་ཞུ་ནི་ཨིན། ད་ང་ར་གིས་ཏེ་ལོ་ངོ་ལྔ་གི་རིང་ལུ་ཏེ་ཕྱག་ཞུ་བའི་སྐབས་ལུ་ཏེ་ལཱ་ཡང་མེད་པའི་གི་དཀའ་ངལ་ཏེ་ང་བཅས་ར་ནཱ་ཁང་སྨད་དང་ལུང་ནག་ནང་གི་ཏེ་ཕམ་འདི་ཚུ་གིས་ཤེས་ར་ཤེས་ཟེར་ཞུ་ནི་ཨིན། ང་ར་ཁ་ཐུག་ལས་གནམ་མེད་ས་མེད་རྩ་འགེངས་ཟེར་ཞུ་ནི་ཨིན། ད་འབདཝ་ད་ལུ་ད་ང་བཅས་ར་གི་2018ཀྱི་བཙག་འཐུ་ནང་ལུ་ནཱ་བུ་གིས་ཏེ་ང་བཅས་ལུ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ན་གཞོན་གྱི་ལཱ་གཡོག་མེད་པའི་དཀའ་ངལ་འདི་ད་གཡུས་ཁ་ལུ་ཏེ་ཁོང་ར་ཕམ་ཅིག་ཏེ་གཅིག་ཁར་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཧེ་མ་ལས་ར་ང་བཅས་ར་གཞུང་གི་ཁ་ཐུག་ལས་ཏེ་ལས་རིམ་རྣམ་པ་སྣ་ཚོགས་འཛག་ས་ར་ཡོད་ཟེར་ཞུ་ནི་ཨིན། ད་ཨ་ནི་འདི་ཏེ་གཡུས་ཁ་ལུ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཀི་ལཱསི་10པ་10ཐམ་བཏང་མི་ལུ་ང་བཅས་ར་གཞུང་གི་ཁ་ཐུག་ལས་ཏེ་3250ཕུལ་ནི། 12བཏང་མི་ལུ་5250ཕུལ་ནི། ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ལུ་7500ཏེ་ང་བཅས་ར་གི་གཞུང་གི་ཁ་ཐུག་ལས་ཕུལ་ནི་ཟེར་ཞུ་ནི་ཨིན། ཏེ་འདི་གིས་ང་བཅས་ར་གི་ཏེ་གྲོང་གསེབ་ནང་ལས་གཡུས་ཁ་ལས་ཏེ་ཕར་གྲོང་གསེབ་ནང་ལས་ཏེ་ང་བཅས་ཁྲོམ་ནང་གནས་སྤོ་འགྱོ་མི་གནས་སྤོ་འདི་གིས་ཏེ་འགྱོ་མི་འདི་ཏེ་འདི་ཏེ་ཨ་ཙི་ཉུངམ་འགྱོ་འོང་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ཏེ་གཞུང་སྐྱོང་ནི་གི་གོ་སྐབས་འདི་ཏེ་ང་བཅས་ར་གི་ཁང་སྨད་དང་ལུང་ནག་ནང་གི་ཏེ་མི་སེར་གྱིས་ཏེ་ང་བཅས་ལུ་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁ་ཐུག་ལས་ཏེ་ན་གཞོན་གྱི་དཀའ་ངལ་འདི་ཏེ་ང་ར་གིས་ཤེས་ཟེར་ཞུ་ནི་ཨིན། ལཱ་ཡང་མ་ཐོབ་ད་དཀའ་ངལ་ག་དེ་སྦེ་ཡོདཔ་ཨིན་ན། ཨ་ནི་ང་ར་གིས་ལེགས་ཤོམ་སྦེ་ར་ཧ་གོ། ཏེ་ནཱ་ཁང་སྨད་ཀྱི་མི་སེར་གྱིས་ཏེ་ང་གིས་ཏེ་ལོ་ལྔ་གི་རིང་ལུ་ཏེ་ག་དེ་སྦེ་ར་ཕྱག་ལཱ་འདི་ཚུ་ག་དེ་སྦེ་ར་ཏེ་ང་གིས་འབད་ཡི་ག། ཏེ་ཨ་ནི་ཚུ་ག་ར་གིས་མཁྱེན། ཏེ་ང་ར་གིས་གནམ་མེད་ས་མེད་ཁུངས་སྐྱེལ་དགོཔ་ཅིག་མིན་འདུག། ཏེ་ག་ཅི་འབད་བ་ཅིན་ང་བཅས་ར་ནཱ་ཁང་སྨད་ཀྱི་མི་གིས་ལེགས་ཤོམ་སྦེ་ར་མཁྱེན། ཏེ་ན་གཞོན་གྱི་ལཱ་གཡོག་མེད་པའི་དཀའ་ངལ་འདི་ཏེ་ང་ར་གིས་ག་དེ་སྦེ་ར་ཏེ་སེལ་ཡི་ག། ཏེ་ནཱ་ཁང་སྨད་ཀྱི་དང་ལུང་ནག་ནང་གི་མི་སེར་གྱིས་ཏེ་ལེགས་ཤོམ་སྦེ་ར་ཏེ་མཁྱེན་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པ་ཨིན་མས་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ། ཏེ་ དྲག་ཤོས་ཀྱི་ཧེ་མ་2013ལས་18ཚུན་ཚོད་ཀྱི་བར་ན་ལུ་ད་ཁས་བླངས་གསལ་བསྒྲགས་ཀྱི་ནང་ལས་གཅིག་འདི་ང་བཅས་སྤྱི་འོག་རེ་རེ་ནང་ལུ་ད་པའུ་ཊི་ལར་གནང་ནི་འདི་ཨིན་མས། ཏེ་དེ་སྤྱི་འོག་ནང་ལུ་གནང་མ་ཚུགས་ཏེ་ར་འབད་རུང་རྒེད་འོག་རེ་རེ་ནང་ག་ར་ཁྱབ་སྟེ་འདུག་ཟེར་ཞུ་ནི། དེ་གིས་མི་སེར་ག་ར་ལུ་ཕན་ཐོགས་ཏེ་འདུག། ཨིནམ་ད་ལུ་ད་དེ་མི་སེར་དེ་ཚུ་གིས་ལོངས་སྤྱོད་པའི་སྐབས་སུ་ལུ་ད་ལག་ལེན་འཐབ་ད་ལུ་ད་གླ་ཆ་འདི་ག་འདྲ་ལས་ག་འདྲ་སྦེ་རྩིས་རྐྱབ་ཨིན་མས། ཏེ་ཨིནམ་ད་ད་མི་སེར་དཔེ་འབད་བ་ཅིན་མར་ཁ་གཡུ་ལོགས་ལུ་ཐག་རིང་ས་སྡོད་མི་འདི་ཚུ་དང་ནཱ་རྒེད་འོག་ཡིག་ཚང་གི་ད་ཉེ་འདབས་ལུ་སྡོད་མི་འདི་ཚུ་གི་བར་ན་ཨ་ཙི་ཅིག་ལག་ལེན་འཐབ་པའི་སྐབས་ལུ་འདྲ་མཉམ་མེདཔ་བཟུམ་ཅིག་སྦེ་མཇལཝ་མས། ཏེ་ཨ་ནི་གི་གཞི་ལྟར་དེ་གིས་ནཱ་གིས་ད་འདྲ་མཉམ་བཟོ་ནི་གི་དོན་ལུ་དམིགས་ཡུལ་ག་བཟུམ་ཅིག་ར་ཡོདཔ་ཨིན་ན་དེའི་སྐོར་ལས་མདོར་བསྡུས་ཅིག་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ཏེ་དྲི་བ་འདི་ཏེ་གནམ་མེད་ས་མེད་ཏེ་ད་ཅི་ལས་ར་ང་ར་གིས་ཏེ་ཡ་ཏེ་ང་ར་གིས་ཏེ་ད་ཅི་ལས་ར་ཏེ་རེ་བ་བསྐྱེད་ཡི་ཟེར་ཞུ་ནི་མས། ད་ང་བཅས་ར་གི་ཏེ་2018ཀྱི་ཏེ་བཙག་འཐུ་གི་སྐབས་ལུ་ཏེ་ང་བཅས་ར་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཏེ་ཨ་ནི་པའུ་ཊི་ལར་གྱི་ཏེ་གྷན་ཊ་རེ་རེ་ལུ་ཏེ་ཨ་ཙི་ཙི་འདྲ་མཉམ་མིན་འདུག་ཟེར་མས། ཏེ་འདི་ཚུ་ཡང་ང་བཅས་ཀྱིས་ཏེ་ལམ་ལུགས་དང་སྲིད་བྱུས་འདི་ཚུ་ང་བཅས་ཀྱིས་བསྒྱུར་བཅོས་འབད་དེ་མི་སེར་དང་གཅིག་ཁར་བསྟུན་གྲོས་འབད་དེ་ག་དེ་སྦེ་འབདཝ་དྲག་པས་ག། ཏེ་ཨ་ནི་སྦེ་ང་ལས་ང་བཅས་ཀྱིས་ཏེ་ཨ་ནི་དཀའ་ངལ་འདི་ག་ནི་ཡང་མེད་མས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་གནམ་གྲུ་ནོར་སུབ་དང་ཏེ་ཨ་ནི་པའུ་ཊི་ལར་འཆམ་འཆམ་གྱི་ཏེ་ང་བཅས་ཀྱིས་དེ་འདི་ང་བཅས་ར་སེལ་ཚུགས་ར་ཚུགས་ཟེར་ཞུ་ནི་མས། བཀའ་དྲིན་ཆེ། ལགས་སོ། ད་དྲི་བ་བཀོད་མི་མཇུག་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་ཁ་ཐུག་ལས་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་ང་བཅས་ར་ཨིང་སྐད་ནང་སྦེ་ཞུ་བ་ཅིན་Beyond 5 years, Beyond Self ཟེར་ཡོད་པས་ལགས། ཏེ་ལས་སྣ་ང་བཅས་ཀྱིས་གོ་སྐབས་ག་ཅི་ར་འབད་དེ་གིས་འབད་རུང་ལཱ་འདི་ནཱ་ལས་ཕར་ཡུན་བརྟན་གྱི་དོན་ལུ་ག་ལམ་ཅིག་ར་བཏོན་རུང་ཡུན་བརྟན་གྱི་དོན་ལུ་སྦེ་ང་བཅས་ཀྱིས་ལེགས་ཤོམ་སྦེ་ང་བཅས་ཀྱིས་ཁས་བླངས་འབད་དེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་དམངས་གཙོ་ཚོགས་པ་གི་ཁས་བླངས་ང་གིས་མཇལ་ཏེ་སྦེ་བལྟཝ་ད་ལུ་མང་ཧེང་ཟེར་འདུག་ལགས། ཏེ་མང་ཧེང་ཟེར་འབདཝ་ད་ལུ་ད་ནཱ་ལས་ཕར་ཡུན་བརྟན་གྱི་དོན་ལུ་ལས་སྣ་ནཱ་ལས་ཕར་ཁས་བླངས་ག་ཅི་ར་ཡོད་ག་ཏེ་ནཱ་གིས་གསལ་ཞུ་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། བཀའ་དྲིན་ཆེ། ཏེ་ང་བཅས་ར་གི་ཡུན་བརྟན་གྱི་ཏེ་ཁས་བླངས་འདི་ཏེ་ང་བཅས་ར་གི་ཏེ་རྒེད་འོག་གནང་སྦྱིན་མ་དངུལ་འབུམ་20 འདི་ཏེ་ང་བཅས་ཀྱིས་འབུམ་50 གུ་སེང་དོ་ཟེར་ཞུ་ནི་མས། དེ་ལས་རྒེད་འོག་རེ་རེ་ལས་ང་བཅས་ར་གིས་མཐུན་རྐྱེན་རེ་རེ་བཏོན་ནི་གི་དོན་ལུ་འབུམ་200 སྤྲོད་དོ་ཟེར་ཞུ་ནི་མས། ཏེ་ཧེ་མ་འབདཝ་ད་ལུ་རྫོང་ཁག་རེ་རེ་ལུ་ང་བཅས་ཀྱིས་ཏེ་འབུམ་70 རེ་ས་ཡ་བདུན་རེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་རྫོང་ཁག་རེ་རེ་ལུ་ཕུལ་ཡི་ཟེར་ཞུ་ནི་མས། ཏེ་འདི་གིས་ཏེ་ང་བཅས་ར་གི་ད་ལྟོ་ནཱ་མགར་ས་རྫོང་ཁག་ནང་འབད་བ་ཅིན་ཏེ་ཆུ་གི་འཕྲུལ་ཅིག་ཏེ་ཡར་ལུ་གཞི་བཙུགས་འབད་ཡི་ཟེར་ཞུ་ནི་མས། ཏེ་འདི་ཡང་ཏེ་ཡུན་བརྟན་ར་ཨིན། ཏེ་འདི་གིས་སྦེ་ད་ལྟོ་ཏེ་ལཱ་ཡང་མེད་པའི་དཀའ་ངལ་ལས་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཉིས་དེ་ཅིག་ཏེ་ང་བཅས་ར་གི་མགར་ས་རྫོང་ཁག་གི་མི་སེར་ཏེ་འདི་ཚུ་གི་ཏེ་ལཱ་ཡང་མེད་པའི་དཀའ་ངལ་ཏེ་བརྒྱ་ཆ་གཉིས་དེ་ཅིག་ཏེ་ལེགས་ཤོམ་སྦེ་ར་ཏེ་སེལ་ཚུགསཔ་ཅིག་ཟེར་ཞུ་ནི་མས། ཏེ་ཨ་ནི་འདི་ཚུ་ག་ར་ང་བཅས་ར་གི་ཏེ་འབུམ་200 གི་ད་ལས་འགུལ་སྦོམ་ཅིག་རྐྱབ་པ་ཅིན་ཏེ་ང་བཅས་ར་ནཱ་ལུ་འོས་འབབ་ག་ཅི་འདུག་ག། ཨ་ནི་མི་སེར་གྱིས་བལྟ་དགོ་ལགས། འོས་འབབ་ག་ཅི་འདུག་ག། ཏེ་མ་དངུལ་འདི་ང་བཅས་གཞུང་གིས་ཏེ་ཕུལ་དོ། ཏེ་ངོ་མ་འདི་ར་ཏེ་ལས་འགུལ་འདི་ཚུ་ཏེ་ག་དེ་འབད་བ་ཅིན་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་བཏོན་ཚུགས་ག། ཡུན་བརྟན་སྦེ་མི་སེར་ལུ་ག་གིས་ཕན་ཐོགས་ག་ག་ཅི་གིས་ཕན་ཐོགས་ག། ཏེ་ཨ་ནི་འདི་ང་བཅས་ར་གི་ཏེ་དབང་ཆ་ཕྱིར་སྤེལ་གྱི་ལྟ་བ་ལུ་དམིགས་ཏེ་གིས་ཏེ་ང་བཅས་ཀྱིས་འགན་ཁུར་འདི་ཏེ་མི་སེར་ལུ་སྤྲོད་དོ་ཟེར་ཞུ་ནི་མས། དེ་འབདཝ་ད་ལུ་2018 ཀྱི་བཙག་འཐུ་གི་སྐབས་ལུ་རྒྱབ་སྐྱོར་འདི་མི་སེར་དམངས་གཙོ་ཚོགས་པ་ལུ་ཏེ་གནང་གནང་ཟེར་ཞུ་ནི་མས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་མཇུག་ར་ནཱ་ལས་ད་ལན་ཕུལ་མི་འདི་འབྲུག་མཉམ་རུབ་ཚོགས་པ་ལུ་ཨིན་མས་ཟེར་ཞུ་ནི། དེ་འབདཝ་ལས་ཏེ་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་དྲི་བ་འདི་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ཏེ་ད་འབྲུག་མཉམ་རུབ་ཚོགས་པ་གིས་ང་བཅས་ཚོགས་པ་གསུམ་ལས་གསུམ་དང་ཕྱདཔ་ད་ལུ་ད་ཁས་བླངས་གསལ་བསྒྲགས་ནང་ལུ་ང་བཅས་ཚོགས་པ་གསུམ་དང་མེད་པའི་གི་ཁས་བླངས་གསལ་བསྒྲགས་མི་སེར་ལུ་མང་ཆེ་ཤོས་ད་མཐའ་ཟུར་གྱི་གཡུས་ཁ་ལས་ཕར་ཕན་ཐོགས་པའི་གི་ད་ཁས་བླངས་ག་བཟུམ་ཅིག་ར་བརྩམས་ཏེ་ཡོདཔ་ཨིན་ན། ཏེ་དེ་ཚུ་ག་དེ་སྦེ་སྒྲུབ་ནི་ཨིན་ན་གི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་ནི། ད་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས་ཡམ་རོ་ལུ། ཏེ་མ་གཞི་ཏེ་གསེར་དངུལ་ཟེར་བའི་ཏེ་མཇུག་མཐའ་འདི་ལྕགས་ར་ཨིན་ཟེར་ཞུ་ནི། ཏེ་ད་ལྟཝ་ད་ལུ་འདི་ཏེ་ཁས་བླངས་གསལ་བསྒྲགས་ལས་འབད་དེ་འབད་ས་ཅི་རུང་འདྲ། ལྟ་བ་དང་གཞི་རྩ་ལས་འབད་དེ་འབད་ས་ཅི་རུང་འདྲ། ཏེ་ཚོགས་པ་བཞི་ཆ་ར་ཏེ་ཨའི་འབད་བ་ཅིན་ཨ་ལུ་ཨ་ལུ་འབད་བ་ཅིན་ཏེ་ཨའི་ཅིག་ལས་སྐྱེ་སྐྱེཝ་བཟུམ་སྦེ་འདུག་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅི་རུང་ཏེ་ང་ར་གི་ད་ལྟོ་ཚུན་ཚོད་ཀྱི་རྒྱང་མཐོང་ནང་ལུ་ཏེ་ནཱ་བུ་གི་ཏེ་ངོ་ཚབ་འདི་ཚུ་གིས་ཏེ་རྩོད་བསྡུར་འདི་བལྟ་སྦེ་འབདཝ་ད་ལུ་ཏེ་མ་འདྲཝ་ཅིག་མཉམ་རུབ་ཚོགས་པ་འདི་དུས་ཅི་ག་ཅི་འབད་ནི་བཟུམ་ཅིག་འདུག་ཟེར་བ་ཅིན་ཏེ་གོ་སྐབས་འདི་མི་སེར་གྱིས་མཉམ་རུབ་ཚོགས་པ་ལུ་གནང་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་བརྒྱུད་འཕྲིན་གྱི་ནང་ལས་གསུང་བྱོན་ཟེར་བའི་གི་ཏེ་ཨེཔ་ཅིག་ཡོད་ཟེར་ཞུ་ནི་ལགས། དེ་གིས་ཏེ་ད་ལྟོ་ང་བཅས་ཀྱི་ཏེ་ཝི་ཅེཊ་ཟེར་ཡུསི་ལག་ལེན་འཐབ་དོ་བཟུམ་སྦེ་ར་ ཏེ་ང་བཅས་ཀྱིས་གསུང་བྱོན་ཟེར་བའི་འདི་གཞི་བཙུགས་འབད། ཏེ་གསུང་བྱོན་ཟེར་བའི་གི་ཨེཔ་འདི་གི་ཐོག་ལུ་ཏེ་བི་བི་ཨེསི་བལྟ་དགོ་རུང་ཡུ་ཊུབ་བལྟ་དགོ་རུང་ཏེ་དེ་བཟུམ་སྦེ་ཏེ་ནཱ་བུ་གིས་གཞན་ཁར་ལུ་བརྒྱུད་འཕྲིན་བཏང་དགོ་རུང་ཏེ་བི་ཌི་ཡོ་ཀོལ་འབད་དགོ་རུང་ཏེ་ག་ར་ང་བཅས་ཀྱི་ཁ་ཐུག་ལས་ཞབས་ཏོག་འདི་ཏེ་སྟོངམ་སྦེ་ཕུལ་དོ་ཟེར་ཞུ་ནི་ལགས། རིན་མེད་སྟོངམ་སྦེ་ཕུལ་དོ། དེ་བཟུམ་སྦེ་ར་ཏེ་ང་བཅས་ཀྱིས་ད་ཝའི་ཕའི་ཟེར་སླབ་མས་ལགས། ཏེ་ང་བཅས་ར་གི་ཏེ་ས་གནས་མཐའ་ཡས་མེད་པ་ལུ་ཏེ་ཉིནམ་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་གཞུང་སྐྱོང་སྟེ་གིས་སྦེ་ཉིནམ་120གི་ནང་ལུ་ཏེ་ང་བཅས་ཀྱི་ཝའི་ཕའི་གི་ཞབས་ཏོག་འདི་ཏེ་འབྲུག་རྒྱལ་ཁབ་མཐའ་ཡས་མེད་པ་ལུ་ཏེ་གངས་གུ་འཛེགས་མི་ཟེར་མེད། ཆུ་ནང་འཛུལ་མི་ཟེར་མེད། གཤོང་ནང་སྡོད་མི་ཟེར་མེད་པར་ག་ར་གིས་ཏེ་འདྲ་མཉམ་སྦེ་ང་བཅས་ཀྱི་ཝའི་ཕའི་འདི་ཞབས་ཏོག་འདི་ཐོབ་ཚུགསཔ་སྦེ་བཟོ་ནི་ཟེར་ཞུ་ནི་ལགས། དེ་སྒང་ལས་ཏེ་ངེའི་ཁ་མེད་ལུང་ནག་ནང་འདེམས་ཁོངས་ཀྱི་ཏེ་མི་སེར་རྒྱབ་སྐྱོར་པ་ད་དོ་རུང་ག་ར་ཏེ་ནོར་འཚོ་སྟེ་གིས་སྡོད་དེ་འབད་ས་ཅིག་རུང་དེ་སྒང་ཏེ་ནཱ་བུ་གིས་ཨེཔ་འདི་གི་ཐོག་ལུ་སྦེ་རྒྱང་མཐོང་བི་བི་ཨེསི་འདི་ཏེ་རིན་མེད་སྟོངམ་སྦེ་གཟིགས་ཚུགས་པའི་གི་གོ་སྐབས་ཤར་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་ང་བཅས་ར་ཀུན་མཉམ་ཚོགས་པ་ནང་འབད་བ་ཅིན་ད་ཨམ་སྲུ་ལུ་གོ་སྐབས་འདི་ང་བཅས་ཀྱི་ཀུན་མཉམ་ཚོགས་པ་ནང་འདེམས་ངོ་སྦེ་འབད་བ་ཅིན་ཨམ་སྲུ་བུ་ཚུ་དྲུག་ཡོད་ཟེར་ཞུ་ནི། ཏེ་ད་ནཱ་མཉམ་རུབ་ཚོགས་པ་ནང་ལུ་ནཱ་གི་ད་ཨམ་སྲུ་བུ་ཚུ་ཅིག་སྦེ་ཏེ་ན་གཞོན་ཅིག་སྦེ་ནཱ་ད་རེས་འདེམས་ངོ་སྦེ་ནཱ་ཐོནམ་ད་ལུ་ནཱ་ལུ་དཀའ་ངལ་ག་དེམ་ཅིག་ཡོད་ག། དཀའ་སྡུག་ག་དེམ་ཅིག་ཕོགཔ་མས་ག། ཏེ་ནཱ་གིས་ཨ་ནི་སྦེ་གསལ་ཏེ་གིས་གསུང་ཚུགས་པ་ཅིན་ཏེ་ང་བཅས་ར་ཨམ་སྲུ་ལུ་གོ་སྐབས་ག་དེ་སྦེ་ཨམ་སྲུ་བུ་ཚུ་ལུ་གོ་སྐབས་ག་དེ་སྦེ་ཡོདཔ་ཨིན་ན། ཨམ་སྲུ་ལུ་རྒྱབ་སྐྱོར་ག་དེ་སྦེ་ཡོདཔ་ཨིན་ན། ཏེ་མཉམ་རུབ་ཚོགས་པ་གི་ཁ་ཐུག་ལས་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ད་ལྟོ་ནཱ་དྲག་ཤོས་ཀྱི་ལས་ཀྱི་ཏེ་རྣོ་རྣོ་བའི་ཤིང་གུ་བསམ་བསམ་ཡོདཔ་ཆ་ཅིག་ཁོ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་ར་གི་ཉམས་མྱོང་བརྗེ་སོར་འབད་ནི་གི་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཐུགས་བདེན་ལགས། ད་ང་མཉམ་རུབ་ཚོགས་པ་ནང་ལུ་ཏེ་གནམ་ལོ་2015ལུ་ང་ར་གི་ཏེ་མཐོ་རིམ་ཤེས་ཚད་འདི་མཇུག་བསྡུ་སྦེ་ཏེ་ང་ལཱ་གཡོག་མ་ཐོབ་པར་ཏེ་ལོ་གཅིག་དེ་ཅིག་སྡོད་ཅི་ཟེར་ཞུ་ནི་ལགས། མ་གཞི་གིས་འདི་ཏེ་ང་ར་མཐོ་རིམ་ཤེས་ཚད་ལྷབ་སྟེ་སྡོད་པའི་གི་སྒང་ལས་ར་ཏེ་ད་ཞན་ཟེར་བ་ཅིན་ཞན་མ་ཞནམ་ཅིག་དྲག་ཟེར་བ་ཅིན་དྲག་མ་དྲག་པའི་གི་གྲངས་སུ་སྦེ་ར་ཏེ་དཔེ་ཆ་བལྟ་སྟེ་གིས་སྦེ་འོངམ་ཅིག་ཨིན། ཨིན་རུང་ད་གནམ་ལོ་2013ལུ་ཏེ་དམངས་གཙོ་ཚོགས་པ་གཞུང་དབུ་བརྙེས་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ན་གཞོན་ག་ར་ལུ་ཏེ་ལཱ་གཡོག་བརྒྱ་ཆ་ལས་བརྒྱ་ཆ་སྤྲོད་ནི་ཨིན་ཟེརཝ་ད་ལུ་ད་འབདན་ང་ཡང་ཏེ་གནམ་ལོ་2018ཀྱི་ཏེ་མཐོ་རིམ་ཤེས་ཚད་འདི་མཇུག་བསྡུ་ཚརཝ་ད་ལཱ་གཡོག་གི་གོ་སྐབས་ཅིག་འཇམ་ཏོང་ཏོ་སྦེ་ཐོབ་ནི་འདྲས་ཟེར་བའི་གི་རེ་ཆེ་སྦོམ་སྦེ་ར་བསྐྱེད། ཨིན་ཏེ་འབད་ས་ཅིག་རུང་ཏེ་ངལ་བ་ངལ་ལོ་མེད་བཟའ་བ་བཟའ་ལོ་མེད་པའི་གི་དཀའ་སྡུག་ཅིག་ཏེ་མཐོ་རིམ་ཤེས་ཚད་མཇུག་བསྡུ་ཚརཝ་ད་ལུ་ཏེ་མྱོང་ཡི་ཟེར་ཞུ་ནི་ཨིན་ལགས། ཏེ་ད་བཟོ་བ་འདི་ཏེ་ག་ལས་ཨིན་ན་ང་གིས་ཞུ་ནི་མེད། ད་སློབ་ཕྲུག་ཅིག་སྦེ་ན་གཞོན་ཅིག་སྦེ་སྲིད་ཚོགས་ནང་འོངམ་ད་ལུ་ཏེ་གདོང་ལེན་འདི་དང་པ་ར་ད་རང་གི་གཡུས་ཁར་གོམས་འདྲིས་ལྟ་སྐོར་ཅིག་འགྱོ་སྟེ་འབད་ས་ཅིག་རུང་ཏེ་ནཱ་བུ་རོགས་ཉམས་མྱོང་ཡོད་མི་ཚུ་བཟུམ་སྔོན་མ་ལས་ཏེ་ཞི་གཡོགཔ་ནང་སྡོད་མི་ཚུ་བཟུམ་སྦེ་སྣུམ་འཁོར་མེད་པའི་གི་དཀའ་ངལ་ཨིན་ལགས་སྦོམ་ཤོས་འདི་ར། ཨིན་ཏེ་འབད་ས་ཅིག་རུང་ཏེ་ང་ར་གི་ཏེ་ངེའི་ཁ་མེད་ལུང་ནག་ནང་འདེམས་ཁོངས་ཀྱི་མི་སེར་འདི་ཚུ་གི་སྐུ་མདུན་ལུ་ཏེ་ང་ར་གིས་རྐང་སྟོང་སྦེ་འུ་སྡུག་པ་ལུ་མ་བལྟ་འོ་བརྒྱལ་བ་ལུ་མ་བལྟ་བར་ཚར་བཞི་དེ་ཅིག་ཏེ་ནཱ་བུ་གི་སྐུ་མདུན་བཅར་མི་འདི་ནཱ་བུ་གིས་ད་ལྟོ་མ་བརྗེད་པར་ཏེ་གསལ་རི་རི་སྦེ་ར་སེམས་ཁ་ལུ་དྲན་དོ་འོང་ཟེར་བའི་གི་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། ཨམ་སྲུ་བུ་ཚུ་ཅིག་སྦེ་འབདཝ་ད་ལུ་དང་པ་ཟེརཝ་ད་ལུ་གཡུས་བཤལ་ཏེ་འགྱོཝ་ད་ལུ་ཆ་རོགས་མེད་པའི་གི་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ཆ་རོགས་མེདཔ་ཟེརཝ་ད་ལུ་ཏེ་རང་གིས་འབད་མ་ཚུགསཔ་བཅའ་མ་ཚུགས་པ་མེན་པས་ལགས། ཉེན་སྲུང་དང་ལྡན་པའི་མིན་འདུག་ལགས། ང་བཅས་ར་སྲིད་ནང་བཅའ་མར་གཏོགསཔ་ཟེརཝ་ད་ལུ་འདྲོག་བྱེལ་གྱི་ཁ་ཐུག་ལུ་འཇིགས་སྣང་གི་ཁ་ཐུག་ལུ་འཇིགས་སྐྲག་གི་ཁ་ཐུག་ལུ་སྦེ་ཏེ་ད་ལྟོ་ང་བཅས་རྒྱལ་ཁབ་འདི་ནང་ལུ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་རང་ཡང་ཨམ་སྲུ་བུ་ཚུ་ཅིག་སྦེ་དགྲ་ལུ་ལུ་བལྟ་མི་ཅིག་སྦེ་འབདཝ་ད་ལུ་ཏེ་ཕར་འགྱོ་གོམ་གང་ལས་འདུག་ཚུར་འོང་པ་ཅིན་ཏེ་ཚུར་ཉེན་སྲུང་མེད་པའི་འབདཝ་ད་ལུ་དཀའ་ངལ་འདི་སྦོམ་སྦེ་ར་འདུག། ཨིན་ཏེ་འབད་ས་ཅིག་རུང་ཏེ་ནཱ་བུ་གིས་ཏེ་ང་ཨམ་སྲུ་བུ་ཚུ་ཅིག་སྦེ་འགོ་དང་པ་ནཱ་བུ་གི་སྐུ་མདུན་བཅརཝ་ད་ལུ་ཏེ་འབྲུག་མཉམ་རུབ་ཚོགས་པ་གི་དོན་ལུ་ཐུགས་བཞེད་ཅིག་གནང་དོ་འོང་ཟེར་བའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས། ད་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་པའི་ངོ་ཚབ་ཁ་ཐུག་ལས་ལགས། ད་ཏེ་ནུམོ་ཡེ་ཤེས་ལུ་ཏེ་དྲི་བ་ལེགས་ཤོམ་ཅིག་ཨ་ཅོ་གིས་ཏེ་བཀོད་གེ་ཟེར་ཞུ་ནི་སྦེ་ཨིན། ད་འདི་ག་ཅི་སྦེ་ཟེར་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་ཏེ་Guaranteed Employment Program ཟེར་ཏེ་ང་བཅས་ར་གི་ཡུན་བརྟན་གནས་སྐབས་ཀྱི་ལཱ་གཡོག་སྤྲོད་ནི་གི་ཏེ་ང་བཅས་ར་གིས་ཏེ་ཨ་ནི་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ཨིན། 2013ལས་2018ཀྱི་རིང་ལུ་ཏེ་ཨ་ནི་གི་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ལུ་7,250ཏེ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་ཏེ་ན་གཞོན་འདི་ཚུ་ལུ་ཏེ་ཨ་ནི་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན། ཨ་ནི་གི་ཏེ་ནཱ་ལུ་ཁེ་ཕན་ག་དེ་སྦེ་ར་བྱུང་ཡི་ག་ཨ་ནི་ལན་ཅིག་གསུང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ་ལགས། ད་Guaranteed Employed Job གི་སྐོར་ལས་འདི་ཞུ་དོ་ཅིག་འབད་བ་ཅིན་ཏེ་ཐུགས་བདེན་ཟེར་ཞུ་ནི་ལགས། གསོལ་རས་ཞུ་ཡི་ཟེར་ཞུ་ནི་ལགས། ཏེ་ད་ང་ར་ཏེ་ལོ་ངོ་གཅིག་ཏེ་ཡིག་ཚང་ག་ཏེ་བཤལ་ཏེ་འབད་ས་ཅིག་རུང་ཏེ་ལཱ་གཡོག་མེད་པར་སྡོད་པའི་གི་རིང་ལུ་གནམ་ལོ་2016ལུ་ཏེ་འབྲུག་མཉམ་རུབ་ཚོགས་པ་གི་ཡིག་ཚང་ནང་ལས་ཏེ་ང་ལུ་གོ་སྐབས་ཅིག་གནང་ཡི་ཟེར་ཞུ་ནི་ལགས། དེ་གི་སྐབས་ལུ་ཏེ་འདེམས་ངོ་སྦེ་མེན་ལགས། ངོ་ཚབ་སྦེ་མེན་ལགས། ཡིག་ཚང་ནང་ལུ་ཏེ་ལཱ་འབད་མི་གི་གོ་སྐབས་ཅིག་ང་གིས་ཐོབ་ཅི་ཟེར་ཞུ་ནི་ལགས། དེ་གི་སྐབས་འདི་ལུ་ཏེ་ང་གིས་ཞུ་ཡི་ཟེར་ཞུ་ནི། ཟླ་ངོ་དྲུག་གི་རིང་ལུ་7500འདི་ཞུ་ཡི་ཟེར་ཞུ་ནི་ལགས། དེ་གིས་ཏེ་ད་ཕན་ཐོགས་ཅི་ཟེར་བ་ཅིན་མ་ཐོགས་བཟུམ་ཅིག་མ་ཐོགས་ཟེར་བ་ཅིན་ཐོགས་ཅི་ཐོགས་ཐོགསཔ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ར་མེད་པའི་གི་ཤིང་འདི་ཏེ་ག་དེ་སྦེ་ཡར་ལོང་སྡོད་བཏུབ་ག་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ལགས། དེ་བཟུམ་སྦེ་ཏེ་ཡིག་ཚང་ཅིག་ནང་ལུ་རང་གིས་སྒུག་སྡོད་དེ་གིས་སྦེ་འཛུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་7500འདི་ཐིམ་ཕུག་ཁྲོམ་ཁ་ལུ་ལཱ་གཡོག་འཚོལ་བའི་གི་སྐབས་ལུ་མི་ཐོབ་པས་ལགས། དཔེ་དེ་བཟུམ་སྦེ་ད་7500འདི་ཏེ་ཐིམ་ཕུག་ཁྲོམ་ཁ་ལུ་སློབ་ཕྲུག་འདི་ཚུ་ལཱ་གཡོག་འཚོལ་བའི་གི་ནམ་དུས་ནང་ལུ་ཏེ་གནང་གནངམ་འདྲཝ་ཅིག་འབད་བ་ཅིན་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ང་རའི་གི་ཁ་ཐུག་ལས་གསོལ་འདེབས་འདི་ཨིན་ཟེར་ཞུ་ནི་ལགས། ཡིག་ཚང་ནང་ལས་ཕར་ལྷོད་ཚར་བའི་སྒང་ལས་འདི་ཏེ་ང་གིས་འབད་བ་ཅིན་འདི་དགོཔ་མིན་འདུག་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ཡིག་ཚང་གི་ཁ་ཐུག་ལས་ཏེ་འཐུས་མ་བཏུབ་བཏུབ་སྦེ་གནང་དངུལ་ཕོགས་མ་བཏུབ་བཏུབ་སྦེ་སྤྲོད་སྦེ་འབདཝ་ད་ལུ་ཏེ་དེ་གིས་རོགས་འཐུསཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་ར་གི་མཉམ་རོགས་ཏེ་ན་གཞོན་རྒྱང་མཐོང་གཟིགས་མི་འདི་ཚུ་ལུ་ཞུ་དགོ་པས་ལགས། ག་དེམ་ཅིག་སྦེ་ཏེ་ནཱ་བུ་གིས་འབྲུག་མཉམ་རུབ་ཚོགས་པ་ལུ་གནམ་ལོ་2018ཀྱི་རིང་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ནཱ་བུ་དང་འབྲེལ་བ་ཡོད་པའི་གི་ཏེ་ནཱ་བུ་ལུ་དཀའ་ངལ་ཡོང་མི་འདི་ང་བཅས་ངང་དོ་དོ་དང་འབྲེལ་ཡོདཔ་འབད་ནི་དེ་གིས་ཏེ་ནཱ་བུ་གི་དོན་ལུ་ང་བཅས་ཀྱིས་སྲིད་བྱུས་ག་དེ་དྲག་དྲག་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཡོད། ཏེ་ནཱ་བུ་ཐུགས་དོགས་པ་བཞེས་ར་མི་དགོ། ད་ལྟོ་རྒྱབ་སྐྱོར་འདི་མཉམ་རུབ་ཚོགས་པ་ལུ་གནང་ཟེར་དེ་སྦེ་གསོལཝ་བཏབ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ད་ལྟོའི་འདི་ནང་ལུ་ང་བཅས་སྐོར་ཐེངས་དང་པ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་སྐོར་ཐེངས་དང་པ་གི་ནང་ལུ་ཏེ་ང་བཅས་ཀྱི་དོན་ཚན་གཙོ་བོ་ར་ཁོང་ར་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ཕུལ། འདི་གུ་དྲི་བ་དྲིས་ལན་འབད་དེ་གིས་སྦེ་ཏེ་ང་བཅས་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་ཕུལ་གནང་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཨིན་ལགས། ད་འདི་ད་ཅི་དོན་ཚན་འདི་ང་ད་ཅི་ལས་ཞུ་ཡི་ལགས། ལགས། དོན་ཚན་འདི་ང་བཅས་དཔལ་འབྱོར་གུ་ཨིན་མས་ཟེར་ཞུ་ནི་ལགས། ད་རེས་ཀྱི་དོན་ཚན་འདི་ཏེ་དཔལ་འབྱོར་གུ་འབདཝ་ད་ལུ་ད་ཨ་ནི་གུ་འོག་ལས་ཏེ་ང་བཅས་རྩ་བའི་གི་དོན་ཚན་གཅིག་དང་དེ་ལས་ཡན་ལག་གི་དོན་ཚན་བཞི་ཡོད་ཟེར་ཞུ་ནི། ཏེ་འདི་དོན་ཚན་འདི་གུ་ལུ་ཏེ་ཁོང་ར་གིས་གསལ་བཤད་འདི་སྐར་མ་3ཕུལ་དགོ། ཏེ་སྐར་མ་3གྱི་གསལ་བཤད་འདི་ཕུལ་ཚརཝ་ཅིག་ཏེ་ནཱ་ལས་མར་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི། ནཱ་གི་དོན་ཚན་གྱི་ཨང་གྲངས་གསུང་གནང་ཤིག་ལགས་ང་ལུ། ཨང་གྲངས་གསུམ་ལགས། ཨང་གྲངས་གསུམ་པ་འདི་ཨིན་མས་ལགས། ཨང་གྲངས་གསུམ་པ་འདི་ལགས། དཔལ་འབྱོར་གོང་འཕེལ་གྱི་དོན་ལུ་ཐབས་ལམ་གཞན་ཟེར་ཨིན་མས་ལགས། ད་རུང་ང་ཚར་གཅིག་ཞུ་གེ། ད་འདི་ཚུ་ཏེ་གཞན་མི་ཚུ་གིས་དྲི་བ་བཀོད་དགོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་ཟེར་ཞུ་ནི། དཔལ་འབྱོར་གོང་འཕེལ་གྱི་དོན་ལུ་ཐབས་ལམ་གཞན་ཟེར། འདི་གུ་འབྲུག་ཕུན་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་གསལ་བཤད་ལགས། ལགས་སོ། ཏེ་ང་གི་དྲི་བ་འདི་འབད་བ་ཅིན་དཔལ་འབྱོར་གོང་འཕེལ་གྱི་དོན་ལུ་ཐབས་ལམ་གཞན་ཟེར་མས་ལགས། ཏེ་ང་བཅས་ར་དཔལ་འབྱོར་གོང་འཕེལ་འདི་དཔལ་འབྱོར་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་དཔལ་འབྱོར་འདི་གནམ་མེད་ས་མེད་རྒྱ་ཆེ་བ་སྦེ་ཡར་རྒྱས་འགྱོ་མ་འགྱོ་ཨིནམ་ང་བཅས་ག་ར་གིས་གཟིགས་ས་དང་གཟིགས་ས་ཨིན་ཟེར་ཞུ་ནི། ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་ད་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ལས་རིམ་འདྲ་མིན་བརྩམས་ཏེ་ཡོད་ཟེར་ཞུ་ནི་ལགས། དང་པ་ར་ང་བཅས་ཀྱིས་ད་བཟོ་གྲྭ་འཕྲུལ་ཁང་སྦོམ་འདི་ཚུ་རྐྱབ་འབད་བའི་སྒང་ལས་དེ་གིས་ང་བཅས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་སྤྲོད་ཚུགས་ཟེར་ཞུ་ནི་ལགས། གཡོག་གི་གོ་སྐབས་ལས་བརྟེན་ཏེ་ང་བཅས་ར་ན་གཞོན་འདི་ཚུ་ལུ་འོང་འབབ་བཟོ་ཚུགས། དེ་གིས་ང་བཅས་ར་འོང་འབབ་འདི་གིས་སྦེ་ང་བཅས་འབྲུག་རྒྱལ་ཁབ་ནང་གི་ད་ཚོང་ལཱ་ཚོང་རྐྱབ་སྡོད་མི་འདི་ཚུ་གིས་ཚོང་འདི་ཚུ་བཙོང་སྦེ་ང་བཅས་ཀྱི་འོང་འབབ་འདི་དེ་ལས་བརྟེན་ཏེ་ཅིག་དེ་ལས་བརྟེན་ཏེ་བཟོ་ཚུགས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ང་བཅས་ཀྱི་ད་གློག་མེ་འཕྲུལ་ཁང་འདི་ཚུ་གི་གློག་མེ་འཕྲུལ་ཁང་སྦོམ་འདི་ཚུ་གཞི་བཙུགས་འབད་བའི་གི་སྐབས་ལུ་ང་བཅས་ཀྱི་ད་འོང་འབབ་འདི་རྒྱ་ཆེ་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཟེར་ཞུ་ནི་ལགས། ཏེ་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱི་ད་ད་ལྟོ་ང་བཅས་ཀྱི་ད་རོགས་ཞིབ་འཚོལ་པ་ཚུ་གིས་འབད་བ་ཅིན་ད་ང་བཅས་སྤུ་ན་གཙང་ཆུ་དང་པ་གཉིས་པ་དེ་ལས་མང་སྡེ་ཆུ་གི་ད་ཨ་ནི་གི་འོང་འབབ་ང་བཅས་འབྲུག་རྒྱལ་ཁབ་ནང་ད་མ་དངུལ་ག་དེམ་ཅིག་བཟོ་ནི་སྨོ་ཟེར་བརྒྱ་ཆ་ལས་ང་བཅས་ཀྱིས་ད་ལྟོ་དེ་ནང་ལས་ལོངས་སྤྱོད་པའི་སྐབས་སུ་ལུ་བརྒྱ་ཆ་5.5ལས་བརྒལ་ལོངས་སྤྱོད་མ་ཚུགས་པས་ཞུ་ནི་ལགས། ཏེ་དེ་ནང་ལས་ད་ད་རུང་ང་བཅས་ཀྱིས་ད་གློག་མེ་འཕྲུལ་ཁང་སྦོམ་གསུམ་དང་བཞི་དེ་ཅིག་གཞི་བཙུགས་འབད་འབད་བའི་སྒང་ལས་དེ་གིས་ང་བཅས་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཟེར་ཞུ་ནི་ལགས། ཏེ་དེ་གིས་སྦེ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་དེ་ཡང་དེ་ལས་བརྟེན་ཏེ་བཏང་ཚུགས་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་ད་གཡུས་ཁ་ལུ་ཨིན་མས་ལགས། ང་བཅས་སོ་ནམ་པ་གི་ལཱ་འབད་སྡོད་མི་འདི་ཚུ་ལུ་ད་སོ་ནམ་གྱི་ལཱ་འབད་མི་འདི་ཚུ་ལུ་ད་པ་ཝར་ཊི་ལར་དང་བོ་ལེ་རོ་གཡུས་ཁ་ལུ་སྤྲོད་མ་ཚུགས་ཏེ་ར་འབད་རུང་ང་བཅས་ཀྱིས་ཁོང་ལུ་ད་ཨ་ནི་ཉོ་ནི་གི་དང་འདོད་ཡོད་མི་འདི་ཚུ་ལུ་ཟད་འགྲོ་མར་ཕབ་ཀྱི་ཐོག་ལས་སྤྲོད་ནི་དང་དེ་ལས་གཉིས་པ་ཟེརཝ་ད་ཁོང་སྐྱིན་འགྲུལ་ལེན་པར་འོང་པའི་སྐབས་སུ་ལུ་སྐྱིན་འགྲུལ་གྱི་ཨ་ཙི་མར་ཕབ་ཀྱི་ཐོག་ལས་སྤྲོད་དེ་གིས་ཁོང་སོ་ནམ་གྱི་ལཱ་འབད་ནི་ལུ་བློ་སྟོབས་བཙུགས་པ་ཅིན་དེ་ལས་བརྟེན་ཏེ་ཁོང་སོ་ནམ་པ་འདི་ཚུ་འོང་འབབ་ཡར་དྲག་བཟོ་ཚུགས། དེ་ལས་ཨ་ནི་གིས་ང་བཅས་དཔལ་འབྱོར་གོང་འཕེལ་བཏང་ནི་ལུ་ཕན་ཐོགས་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་གི་ཐོག་ལུ་ལགས། དོན་ཚན་འདི་འབད་བ་ཅིན་དཔལ་འབྱོར་གོང་འཕེལ་གྱི་དོན་ལུ་ཐབས་ལམ་གཞན་ཟེར་མི་འདི་གི་ཐོག་ལུ་ད་དྲི་ལན་གྱི་ལས་རིམ་ཨིན་ཞུ་ནི། དྲི་བ་བཀོད་མི་འདི་དང་པ་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་མས་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་དཔལ་འབྱོར་གོང་འཕེལ་གྱི་དོན་ལུ་ཐབས་ལམ་གཞན་ཟེར་མི་འདི་ད་དཔལ་འབྱོར་གོང་འཕེལ་གྱི་དོན་ལུ་ད་ང་བཅས་ར་གློག་མེ་འདུག། ཏེ་ལྟ་བཤལ་འདུག། ཏེ་ད་ལྟོ་ག་ར་འདུག་སྨོ་ལགས། ད་ལན་ཏེ་ང་བཅས་ར་མའི་ནིང་འདུག། ཏེ་ད་ནཱ་ང་རའི་ཁ་ཐུག་ལས་ནཱ་མཉམ་རུབ་ལུ་ག་ཅི་ གསལ་ཏེ་ཞུ་གནང་ཟེར་སླབ་མི་འདི་ད་ང་རའི་ཁ་ཐུག་ལས་འབད་བ་ཅིན་ན་གཞོན་འདི་ཚུ་ལུ་དཔལ་འབྱོར་གྱི་གོང་འཕེལ་གྱི་དོན་ལུ་ན་གཞོན་འདི་ཚུ་ལུ་ནཱ་བུ་གི་ཁས་བླངས་ནང་ལུ་ཡོད་ག་ཡང་མི་ཤེས། ད་ང་བཅས་ཀྱིས་བཟུམ་ཅིག་འབད་བ་ཅིན་ན་གཞོན་འདི་ཚུ་ལུ་ག་དེ་དྲག་དྲག་རྒྱབ་སྐྱོར་འབད་ཞིནམ་ལས་གོ་སྐབས་བྱིན་ཞིནམ་ལས་དཔལ་འབྱོར་འདི་མ་འོངས་པ་ཡུན་བརྟན་གྱི་དོན་ལུ་ང་བཅས་ན་གཞོན་འདི་ཚུ་གི་འགན་ཁུར་ཅིག་བཀལ་ཞིནམ་ལས་ཨ་ནི་གི་ཐབས་ལམ་ཅིག་ག་དེ་སྦེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ཏེ་ད་ན་གཞོན་ཟེར་བའི་སྒང་ལས་ང་བཅས་ར་ད་ན་གཞོན་ག་ར་གི་དམིགས་གཏད་ངོ་མ་འདི་ད་ལཱ་གཞུང་གཡོག་ནང་འཛུལ་ཏེ་གིས་ཏེ་ལཱ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ད་ལཱ་གི་གོ་སྐབས་འདི་འབོར་རྒྱ་ཆེ་དྲགས་སྦེ་གནང་ནི་གི་གོ་སྐབས་འདི་ང་བཅས་ཀྱིས་བརྩམས་དོ་ཟེར་ཞུ་ནི་ལགས། འཆར་གཞི་འདྲ་མིན་བརྩམས་ཏེ་ཡོད་ཟེར་ཞུ་ནི། ཏེ་གཉིས་པ་ང་བཅས་ན་གཞོན་གཡུས་ཁ་ལས་ཕར་སྡོད་མི་འདི་ཚུ་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་ད་ང་བཅས་ཀྱིས་ཁོང་གི་དཔལ་འབྱོར་གྱི་གནས་སྟངས་འདི་ཡར་རྒྱས་གཏང་ནི་གི་དོན་ལུ་དང་པ་ར་ང་བཅས་ཀྱིས་ཁོང་ལུ་བསླབ་བྱ་ལེགས་ཤོམ་བྱིན། དེ་ལས་གཉིས་པ་ཟེརཝ་ད་ང་བཅས་ཀྱིས་ཁོང་སོ་ནམ་གྱི་ལཱ་འབད་ནི་གི་དོན་ལུ་ད་BOIC ཟེར་ང་བཅས་ལོན་འབད་རུང་འདྲ་ང་བཅས་ཀྱིས་སྐྱིན་འགྲུལ་འདི་ཚུ་མར་ཕབ་ཀྱི་ཐོག་ལས་ཁོང་ལུ་སྐྱིན་འགྲུལ་སྐྱེད་མར་ཕབ་ཀྱི་ཐོག་ལུ་སྐྱིན་འགྲུལ་བྱིན། དེ་ལས་ཁོང་ལུ་རོགས་རྒྱལ་ཁབ་སོ་སོ་གི་ད་སོ་ནམ་གྱི་ལཱ་འབད་མི་མི་མཁས་མཆོག་འདི་ཚུ་གཅིག་ཁར་མཐུན་ལམ་འབད་དེ་མི་སེར་ད་ན་གཞོན་འདི་ཚུ་སོ་ནམ་གྱི་ལཱ་འབད་ནི་ལུ་བརྩོན་ཤུགས་བསྐྱེད་བཅུག་ནི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ད་ལཱ་གཡོག་མ་ཐོབ་པར་ཁྲོམ་ཁར་སྡོད་མི་འདི་ཚུ་ཁྲོམ་ཁ་ལུ་རྐྱངམ་ཅིག་སྡོད་མ་བཅུག་པར་ང་བཅས་ཀྱིས་ད་ལས་རིམ་འདྲ་མིན་སྣ་ཚོགས་བརྩམས་ཏེ་གིས་སྦེ་དཔེ་འབད་བ་ཅིན་ད་ཁོང་ར་གིས་ད་སྤྲོ་བ་ཡོད་མི་དཔེ་ཞབས་ཁྲ་འཐེན་ནི་ལུ་སྤྲོ་བ་ཡོད་མི་འབད་བ་ཅིན་ཁོང་ར་གིས་ཨ་ནི་ནང་སྦྱོང་བརྡར་ལེགས་ཤོམ་སྦེ་འབད་བཅུག་ནི་གི་དོན་ལུ་ང་བཅས་ཀྱིས་ད་སོ་སོ་ཅིག་ར་གཞི་བཙུགས་འབད་དེ་ཨ་ནཱ་ལུ་ཁོང་སྦྱོང་བརྡར་འབད་བཅུག། དེ་ལས་ཨ་ནི་ལུ་བརྟེན་ཏེ་ཁོང་ར་གི་ལྕོགས་གྲུབ་ལུ་བརྟེན་ཏེ་གིས་འོང་འབབ་བཟོ་སྟེ་གིས་ང་བཅས་དཔལ་འབྱོར་ཡར་དྲག་གཏང་ནི་གི་ལས་རིམ་འདི་ཚུ་ཡང་བརྩམས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་མས་ལགས། འབྲུག་ཕུན་སུམ་ཚོགས་པ་གིས་ཏེ་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཐབས་ཤེས་ཏེ་འདྲ་མ་འདྲཝ་ག་ཅི་ར་ཡོདཔ་ཨིན་ན་ཨ་ནི་སྐོར་ལས་མདོར་བསྡུས་ཅིག་སྦེ་ཞུ་གནང་ཟེར་ཞུ་ནི་ཨིན། ལགས་སོ། ཏེ་ད་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ང་བཅས་ཀྱི་འཆར་གཞི་ནང་ཡོད་མི་འདི་མ་པ་ད་ཅི་ལས་ཞུ་ཚར་དོ་བཟུམ་ཅིག་སྦེ་ཨིན་ལགས། ཏེ་ཨིན་རུང་ད་ཁག་ཆེ་བའི་གཏམ་ཡང་བསྐྱར་ཟེར་དོ་བཟུམ་སྦེ་ད་ང་བཅས་ད་ལས་རིམ་འདྲ་མིན་སྣ་ཚོགས་ཡོད་པའི་གི་གྲས་ལས་ཁག་ཆེ་ཤོས་ཆེ་ཤོས་ང་བཅས་དཔལ་འབྱོར་གོང་འཕེལ་གཏང་ནི་ལུ་ཕན་ཐོགས་མི་འཕྲུལ་ཁང་སྦོམ་ཤོས་འདི་ར་ད་ང་བཅས་གློག་མེ་ལས་འཛིན་འདི་ཨིན་ལགས། ཨ་ནི་འདི་ད་དཔེ་འབད་བ་ཅིན་མི་སེར་དམངས་གཙོ་ཚོགས་པ་གིས་འབད་རུང་ར་ད་བུ་ལོན་འདི་ག་ཅི་ལས་བརྟེན་སེལ་ནི་སྨོ་ཟེརཝ་ད་ང་བཅས་ལན་འདི་ད་གློག་མེ་ལས་འགུལ་འདི་བརྟེན་ཏེ་སེལ་ནི་ཟེརཝ་མ་གཏོགས་གཞན་ག་ཡང་མེད་ལགས། ཨ་ནི་བཟུམ་སྦེ་ང་བཅས་ཀྱིས་ཡང་ད་དཔལ་འབྱོར་གོང་འཕེལ་གཏང་ནི་གི་དོན་ལུ་འོང་འབབ་ཀྱི་ཐོན་ས་ཆོག་ཤེས་ཤོས་སྦེ་ཐོན་ས་འདི་ད་གློག་མེ་ལས་འཛིན་འདི་ར་ཨིན་ཟེར་ཞུ་ནི་ལགས། ཨ་ནི་འཕྲུལ་ཁང་འདི་ལས་བརྟེན་ཏེ་ང་བཅས་ཀྱིས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བྱིན། དེ་ལས་སོ་ནམ་པ་འདི་ཚུ་གིས་ད་རང་གི་ཞིང་ནང་ལས་ཕར་ཐོན་ཁུངས་འབད་དེ་གྲུབ་ཡོད་པའི་གི་སོ་ནམ་གྱི་ཅ་ཆས་འདི་ཚུ་ཁོང་ད་གློག་མེ་ལས་འཛིན་ནང་ཡོད་མི་མི་འདི་ཚུ་གིས་ཉོ་སྦེ་ཁོང་གི་འོང་འབབ་ཡར་རྒྱས་བཟོ་ཚུགས་པ་ལས་བརྟེན་ཏེ་ང་བཅས་དཔལ་འབྱོར་ཡང་གོང་འཕེལ་གཏང་ནི་གི་ལས་འགུལ་སྦོམ་ཤོས་འདི་ད་གློག་མེ་ལས་འཛིན་འདི་ར་ཨིན། གློག་མེ་འཕྲུལ་ཁང་འདི་ར་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ར་ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་མས་ཞུ་ནི་ལགས། ད་ང་བཅས་ར་གི་མཉམ་རོགས་ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་རོགས་གློག་མེ་ལས་འཛིན་གུ་གཙོ་བོ་བཏོན་སོང་ས་ཅིག་སྦེ་གསུངས་ཏེ་ལགས། ཏེ་ང་ར་གིས་འབད་བ་ཅིན་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ནང་འབད་བ་ཅིན་ཏེ་གློག་མེ་ལས་འཛིན་གྱིས་མ་དོ་བ་ཞིན་ན་ཏེ་གཞན་སྒེར་གྱི་ཡིག་ཚང་ལེ་ཤ་ར་བཙུགས་ནི་གི་ཏེ་ང་བཅས་ཀྱི་ཁ་ཐུག་ལས་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ང་བཅས་ར་གི་དཔལ་འབྱོར་ཡར་རྒྱས་གཏང་ནི་གི་དོན་ལུ་ཏེ་སྒེར་གྱི་ཡིག་ཚང་དང་འདྲ་བའི་གི་ཏེ་ལས་སྡེ་ག་ཅི་ར་བཙུགས་ནི་གི་འཆར་གཞི་ཡོདཔ་ཨིན་ན་ཏེ་དེའི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་སྒེར་གྱི་ང་བཅས་ར་སྒེར་སྡེ་གི་ལཱ་འབད་མི་ད་སྒེར་སྡེ་གི་ཁག་འབག་འདི་ཚུ་དང་ཏེ་ཁག་འབག་འདི་ཚུ་དང་དེ་ལས་ང་བཅས་ར་ན་གཞོན་གྱི་ལཱ་གི་གོ་སྐབས་གནང་མི་ལྟ་བཤལ་པ་གི་ལས་འཛིན་འདི་ཚུ་ང་བཅས་ཀྱིས་ད་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ཏེ་སྒེར་སྡེ་འདི་ཚུ་ལུ་ང་བཅས་ཀྱིས་ད་གོ་སྐབས་འདྲ་མིན་སྣ་ཚོགས་བརྩམས་ཏེ་གི་སྦེ་ད་ལྟོ་ཡོད་པའི་སྲིད་བྱུས་འདི་ཚུ་ཞིབ་འཚོལ་ཨ་ནི་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་བཟོ། དེ་རྗེས་འདི་གི་སྦེ་ཏེ་ཁོང་གིས་ད་སྒེར་སྡེ་གི་ལཱ་འབད་མི་མང་སུ་བརྩོན་ཤུགས་བསྐྱེད་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདྲ་མིན་སྣ་ཚོགས་བཏོན་ཏེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལྟ་བཤལ་པ་གི་ཐོག་ལས་ང་བཅས་ཀྱིས་ད་སྒེར་དཔལ་འབྱོར་གོང་འཕེལ་དེ་གཏང་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་དཔལ་འབྱོར་གོང་ད་ལྟ་བཤལ་པ་གི་ནང་སྤྲོ་བ་ཡོད་མི་གི་མི་ངོམ་འདི་ཚུ་ང་བཅས་ཀྱིས་སྦྱོང་བརྡར་ལེགས་ཤོམ་སྦེ་འབད། དེ་ལས་ང་བཅས་ར་འབྲུག་གི་སྐོར་འབྲུག་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ཞིབ་འཚོལ་འབད་བཅུག་སྟེ་གི་སྦེ་ཏེ་ཁོང་གིས་ད་ཕྱིའི་མགྱོནམ་འདི་ཚུ་འོང་པའི་སྐབས་སུ་ལུ་ཁོང་ལུ་ད་ཁོང་ར་གིས་ད་ཨིང་སྐད་ནང་འབད་བ་ཅིན་སེ་ཊིས་ཕེག་ཤཱན་ཟེར་མི་ཨ་ནི་འདི་བྱིན་ཚུགསཔ་སྦེ་ར་འབད་དེ་གི་སྦེ་ཏེ་ལྟ་བཤལ་པ་འདི་ཚུ་ང་བཅས་ནང་འོང་ནི་གི་དོན་ལུ་བློ་སྟོབས་བཙུགས་བཅུག་ནི་ཟེར་ཞུ་ནི། ཨ་ནི་ལས་བརྟེན་ཏེ་ང་བཅས་འོང་འབབ་བཟོ་ཚུགས་པས། དེ་གིས་དཔལ་འབྱོར་ལུ་ཕན་ཐོགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ནཱ་ལས་མར་དོན་ཚན་གྱི་གསལ་བཤད་ཕུལ་ཚར་ཏེ་གི་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཡང་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་ནཱ་ལས་མར་ཏེ་དོན་ཚན་འཐུས་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ད་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས། ལགས། དོན་ཚན་གྱི་ཨང་གྲངས་གསུང་གནང་ཤིག་ལགས། ཨང་གྲངས་གཉིས་པ་ལགས། ལགས། ད་ཨང་གྲངས་གཉིས་པ་འདི་མས་ཞུ་ནི། ཨང་གྲངས་གཉིས་པ་འདི་ཚོང་འབྲེལ་གྱི་རྩིས་ཆད་ཟེར་སྨོ་ལགས། ད་འདི་ང་བཅས་ཁ་ཐུག་ལས་ལོག་ཞུ་དགོ་པས། ད་ང་བཅས་ད་རེས་རྫོང་ཁ་ནང་ལུ་དེ་སྦེ་ལྷག་སྟེ་ཕུལ་འབདཝ་ད་ལུ་ཏེ་རྫོང་ཁ་ནང་ལུ་ལ་ལུ་ཅིག་ཚིག་དམ་སེ་ཅིག་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་ནང་ལུ་ཡོད་ཟེར་ཞུ་ནི་ལགས། ད་འདི་ད་ལྟོ་གི་དོན་ཚན་འདི་འབད་བ་ཅིན་ཚོང་འབྲེལ་གྱི་རྩིས་ཆད་ཟེར། ཆད་ཟེརཝ་ད་ཆད་འགྱོ་ནི་འདི་མས་ལགས། ཆ་དང་ཆད་ཟེར་མི་འདི། ད་འདི་ཚུ་ཨ་ཙི་ཁ་གསལ་སྦེ་ཧ་གོ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་ཨ་ནི་ང་བཅས་ང་གི་འཐུས་མི་གིས་འདི་ད་འདི་ནང་ལུ་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་ག་བཟུམ་སྦེ་ཡོད་ཟེར་བ་ཅིན་མ་ཧེ་ཟེབ་གཞུང་གིས་མི་སེར་ལུ་ད་དཔེར་ན་ད་ལྟོ་བཟུམ་ཅིག་འབད་བ་ཅིན་ཁས་བླངས་ཕུལཝ་ད་ལུ་མང་ཤོས་ཅིག་གིས་ཕུལཝ་མས། ཕུལཝ་ད་ལུ་འདི་ནང་ལུ་ཏི་རུ་ནང་ཏི་རུ་ཕར་ཕྱི་ཁ་ལས་འོང་མི་གི་ཏི་རུ་འདི་ནཱ་གཡོག་གིས་ར་འདི་འབྲེལ་བ་རྐྱབ་ནི་གི་ཨིནམ་འབད་བ་ཅིན་ད་ཨ་ནཱ་ལུ་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་ཕར་ཕྱི་རྒྱལ་ཁབ་ལུ་ཕྱི་ཚོང་འཐབ་ནི་གི་དོན་ལུ་ཐབས་ཤེས་གནས་སྐབས་གསརཔ་དེ་ནང་དེ་ཉིད་ལས་ང་བཅས་ར་གི་གཡུས་ཁ་ལས་ཕར་སྡོད་མི་གི་མི་སེར་འདི་ཚུ་ལུ་ཀི་ཝ་གི་ཨོག་ཤཱན་ལུ་ཨ་ནི་ཚུ་རྐྱབ་པར་འགྱོཝ་ད་ལུ་ཕུན་ཚོགས་གླིང་འབག་རྐྱབ་མ་དགོཔ་སྦེ་ང་བཅས་ར་ནཱ་རྒེད་འོག་ལྟེ་བ་ནང་ར་རྒེད་འོག་ལྟེ་བ་འདི་ད་ང་བཅས་ཀྱིས་དྲག་དྲག་སྦེ་ད་ལུང་ཕྱོགས་ལུང་ཕྱོགས་སྦེ་ཏེ་མར་འབག་མ་དགོཔ་སྦེ་དེ་བཟུམ་གྱི་གོ་སྐབས་སྦེ་ང་བཅས་ཁ་ཐུག་ལས་འབད་དོ་ཟེར་ཞུ་ནི། ཏེ་དེ་ནང་ལུ་ང་བཅས་ཁ་ཐུག་ལས་ག་དེ་དྲག་དྲག་བརྩོན་ཤུགས་འདི་ག་ཅི་བཏོན་དགོ་ཟེར་བ་ཅིན་རང་མགོ་རང་འདྲོངས་ལུ་བརྩོན་ཤུགས་བཏོན་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྒེར་སྡེ་གོང་འཕེལ་དང་ད་ལས་དེ་ནང་དེ་ཉིད་ལས་ནཱ་ལས་ཕར་ད་ཕྱི་རྒྱལ་ཁབ་ལུ་ཚོང་སྒྱུར་ཕར་ལས་ནང་འདྲེན་འབད་དེ་ར་མ་སྡོད་པ་ལུ་ཏེ་ནང་འདྲེན་འབད་དེ་ར་སྡོད་པ་ཅིན་ང་བཅས་ནམ་ལོག་ནི་ལགས། ང་བཅས་ར་ག་ར་ང་བཅས་ར་ད་ལྟོ་ནཱ་བྱོན་མི་ཚུ་ག་ར་ན་གཞོན་ང་བཅས་ར་གི་ཨ་ལུ་འདི་ཚུ་གི་དོན་ལུ་ཚ་གྱང་ཐུགས་ཀྱི་ཚ་གྱང་འབག་དོ་འོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་དེ་གིས་འབད་རུང་མ་འོངས་པ་གི་དོན་ལུ་ང་བཅས་ར་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ཀྱི་དོན་ལུ་བི་ཞཱན་2020ཟེར་མི་འདི་ད་ནཱ་གདོང་ཁར་དཔའ་ཤིང་དེ་འབདཝ་ལས་བརྟེན་ཏེ་གིས་སྦེ་ཚ་གྱང་གནམ་མེད་ས་མེད་འབག་ནི་འདི་གིས་ཏེ་ང་བཅས་ཀྱིས་ག་དེ་དྲག་དྲག་ང་བཅས་ནང་འཁོད་ནང་ལས་ཐོན་ཚུགས་པའི་གི་རིགས་རྣམས་འདི་ཚུ་ག་ར་ནཱ་ལས་ཐོན་སྦེ་ཏེ་ཕྱི་རྒྱལ་ཁབ་ལུ་ཚོང་འབྲེལ་འཐབ་ནི་གི་དོན་ལུ་ང་བཅས་ཀྱིས་ཐབས་ལམ་གསརཔ་ད་ང་བཅས་ར་གློག་མེ་དང་ཊུ་རི་ཛམ་གྱི་མེན་པའི་གི་ཐབས་ལམ་གསརཔ་འདི་ཚུ་ལེ་ཤ་ཅིག་ར་ང་བཅས་ར་གི་ཁས་བླངས་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་གུ་དྲི་བ་བཀོད་མི་འདི་མི་སེར་དམངས་ཚོགས་པའི་གི་ངོ་ཚབ་མས། ད་དོན་ཚན་འདི་ད་རུང་ཚར་གཅིག་ལྷག་ཕུལ་གེ་ལགས། ཚོང་འབྲེལ་རྩིས་ཆད་ཟེར་སྨོ་ལགས། ཚོང་འབྲེལ་རྩིས་ཆད་ཟེར། ཚོང་འབྲེལ་གྱི་རྩིས་ཆད་འདི་ཏེ་ང་བཅས་ར་གི་ཏེ་འཆར་གཞི་10པ་ནང་ལུ་ཏེ་ང་བཅས་ར་གི་མ་དངུལ་འདི་ཐེར་འབུམ་147འདུག་ཟེར་ཞུ་ནི་མས། ཏེ་འཆར་གཞི་11ནང་ལྷོདཔ་ད་ལུ་མ་དངུལ་འདི་ཐེར་འབུམ་241ཨིན་མས་ཟེར་ཞུ་ནི་མས། ད་ང་བཅས་ར་གི་ཐེར་འབུམ་ད་ང་བཅས་ར་གི་འཆར་གཞི་12ནང་ལུ་འབད་བ་ཅིན་ཏེ་ང་བཅས་ར་གི་མ་དངུལ་འདི་ཐེར་འབུམ་336འདུག་ཟེར་ཞུ་ནི་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་འབྲུག་ཀུན་མཉམ་ཚོགས་པ་གིས་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་འགྱོཝ་ཅིག་འབད་བ་ཅིན་ཏེ་ཨ་ནི་ཐེར་འབུམ་336འདི་ཏེ་ནཱ་བུ་གིས་ཏེ་མཁོ་སྒྲུབ་འབད་ཚུགས་ག་ཟེར་ཨ་ནི་ཅིག་ངེའི་ཁ་ཐུག་ལས་དྲི་བ་ཨ་ནི་ཟེར་ཞུ་ནི་མས། ད་ང་ར་གིས་ནཱ་དྲི་བ་འདི་མཇལ་ཏེ་བལྟཝ་ད་ལུ་མ་དངུལ་འདི་མཁོ་སྒྲུབ་འབད་ནི་ནང་ང་གིས་ཧ་མ་གོ་ལགས། དེ་འབད་དེ་གིས་འབད་རུང་ང་གིས་ནཱ་ལན་འདི་གསལ་རི་རི་སྦེ་ཞུ་ནི་གི་གོ་སྐབས་ཅིག་ང་ལེན་གེ། ད་ཐེར་འབུམ་ཏི་རུ་ག་དེམ་ཅིག་ང་བཅས་ཀྱིས་ལེན་ན་ཟེར་མི་འདི་ད་ང་བཅས་ར་ད་ལྟོ་ཚུན་ཚོད་གཞུང་ག་གིས་སྐྱོང་སྟེ་གིས་འབད་རུང་མི་སེར་ལུ་ཐོབ་མི་འདི་ག་ར་ང་བཅས་ར་མི་སེར་གྱི་ཏི་རུ་ཨིན་ཟེར་ཞུ་ནི་ལགས། མི་སེར་ལས་ཁྲལ་བསྡུ་བསྡུ་གི་ཏི་རུ། ང་བཅས་ར་འཆར་གཞི་ནང་ཡོད་མི་གི་ལས་སྣ་ག་ར་འབད་རུང་ང་བཅས་ར་མི་སེར་ར་གི་ཏི་རུ་ཨིན། དེ་ནང་མི་གཅིག་དང་གཉིས་ཀྱི་ཏི་རུ་མེན་ཟེར་ཞུ་དོ་ལགས། ད་ཕར་ལས་ཕྱི་རྒྱལ་ཁབ་ལས་མ་དངུལ་གྲོགས་རམ་འདི་ཚུ་གནང་སྟེ་གིས་འབད་རུང་གྲོགས་རམ་གནང་སྟེ་གིས་འབད་རུང་ང་བཅས་ར་མ་དངུལ་སྐྱིན་འགྲུལ་སྐྱེད་མ་ཕབ་པར་ཕར་ལས་ཕྱི་རྒྱལ་ཁབ་ལས་གནང་སྟེ་གིས་འབད་རུང་ང་བཅས་ར་འབྲུག་པའི་མི་སེར་རྩ་བ་གསུམ་གྱི་རྩ་བ་ང་བཅས་ར་འབྲུག་རྩ་བ་གསུམ་གྱི་ལུ་གཟིགས་ཏེ་གིས་སྦེ་ཕར་ལས་གནངམ་མ་གཏོགས་ཅིག་ང་བཅས་མི་གཅིག་དང་གཉིས་ཀྱིས་སྦེ་ལེནམ་མེན་ཟེར་ཞུ་ནི། ཏེ་ད་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ང་བཅས་ཀྱིས་ལས་རིམ་རྣམ་པ་སྣ་ཚོགས་བརྩམས་ཏེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་དེ་དྲག་དྲག་ནཱ་ལས་ཕར་ཕྱི་ཁ་ལུ་ཕར་ལས་ཚུར་ཕྱི་རྒྱལ་ཁབ་ལས་ར་ཉོ་སྡོད་ནི་མེན་པར་ད་ལྟོ་ཨིན་ཏེ་ང་བཅས་ནཱ་རྫོང་ཁ་ནང་འབད་དེ་གིས་འབད་རུང་Good to Great མགར་ས་ཟེར་མ་གཞི་བཙུགས་འབད་དེ་ང་བཅས་ར་དྲག་ཤོས་རྫོང་བདག་དབུ་གཙོས་པའི་གི་ཏེ་མ་འདྲཝ་ལས་སྣ་མ་འདྲཝ་ཧ་ལམ་བརྩམས་ཏེ་གིས་འབདཝ་ད་ལུ་ང་བཅས་ཀྱིས་ནཱ་ལས་ཐོན་སྐྱེད་ཡོད་མི་ཚུ་ག་ར་ཕྱི་ཁར་བཙོང་འབདཝ་ད་ལུ་ཏེ་ང་བཅས་ནཱ་གི་ཏི་རུ་འདི་འོང་འབབ་ཡར་འགྱོ་ནི་གི་མས་པ་ལགས། ད་ཨ་ནི་བཟུམ་སྦེ་མཐའ་དབུས་མེད་པར་རྒྱལ་ཁབ་ག་ཏེ་ར་འབད་རུང་སྦེ་ང་བཅས་ཀྱི་ཁ་ཐུག་ལས་འཆར་གཞི་ལས་སྣ་མ་ཧེ་ཟེབ་འདི་ང་བཅས་ཀྱིས་ཁས་བླངས་འབད་དེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཀྱི་ཁ་ཐུག་ལས་མས་ཟེར་ཞུ་ནི་ལགས། ད་ང་བཅས་ཏེ་ད་ལྟོ་གི་ཏེ་དཔལ་འབྱོར་གནས་སྟངས་ཀྱི་སྐོར་ལས་འབད་འབདཝ་ད་ལུ་ཏེ་ཚོང་འབྲེལ་དང་འབྲེལ་བ་ཡོད་པའི་གི་རྩིས་དང་འབྲེལ་བ་ཡོད་པའི་གི་འབད་འབདཝ་ད་ལུ་ཏེ་རོགས་ཀུན་མཉམ་ཚོགས་པ་ངན་ལྷད་དང་ཏེ་འབྲེལ་བ་མེད་པའི་གི་ཏེ་སྲིད་དོན་ཚོགས་པ་ཅིག་ཨིན་ཟེར་ཁོང་ར་གིས་ཡང་ལས་ཡང་དུ་ར་ཞུ་དེས་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ཚོང་འབྲེལ་གྱི་ཏེ་ཐད་ཁར་ལྷོདཔ་ད་ལུ་ཏེ་ང་གི་ཁ་ཐུག་ལས་ཏེ་ཀུན་མཉམ་ཚོགས་པ་ལུ་དྲི་བ་མེད་ཟེར་ཞུ་ནི་ཨིན་ལགས། ལགས། ད་འདི་གུ་ཀུན་མཉམ་ཁྱོད་རའི་ཁ་ཐུག་ལས་སྐར་མ་2་ཀྱི་དུས་ཚོད་ཡོད། འདི་གུ་བསམ་འཆར་བཀོད་ནི་ཡོད་པ་ཅིན་ལགས། ལགས་སོ། ད་ཨ་ནི་ད་ལྟོ་ཨིན་ནི་འདི་ང་ཡར་ལས་ཡར་ཞུ་ཡི། ཏེ་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་ང་བཅས་ར་གི་རང་མགོ་རང་འདྲོངས་འདི་ར་ང་བཅས་ཀྱི་ཚ་གྱང་མཐོ་ཤོས་འདི་ར་རང་མགོ་རང་འདྲོངས་འདི་ལགས། རང་གིས་རང་འདྲོངས་མ་ཚུགས་པ་ཅིན་གནམ་མེད་ས་མེད་འདི་ང་བཅས་ལྟ་མ་ཕ་སྡོད་ས་བུ་སྡོད་ནི་མེད་པའི་གི་ཚ་གྱང་ང་བཅས་འབག་དོ་ལགས། ད་གཞུང་གཅིག་འོང་སྟེ་འབད་རུང་གཉིས་འོང་སྟེ་འབད་རུང་བུ་ལོན་ར་ལེན་བུ་ལོན་ར་ལེན། ཏེ་མ་མི་སེར་ལུ་ཡུན་བརྟན་གྱི་དོན་ལུ་ལས་སྣ་ག་ཅི་བརྩམས་ཏེ་གི་འབད་དེ་གི་འབད་རུང་ཡུན་བརྟན་གྱི་དོན་ལུ་ང་གིས་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། བདེ་བ་སྐྱོང་ནི་གི་མ་དངུལ་སྐྱིན་འགྲུལ་ལེན་པ་ཅིན་ང་བཅས་ར་བཟའ་ཚང་དཔེ་བཟའ་ཚང་གུ་བཞག་དགོ་ལགས། ད་དཔེ་བཟའ་ཚང་ལུ་བཞག་པ་ཅིན་བཟའ་ཚང་ལུ་བཟའ་ཚང་གི་ཕར་ལས་ཕྱི་ང་བཅས་ར་སྐྱིན་འགྲུལ་འདི་ཚུ་ལེན། ཏེ་ནཱ་ག་རི་ཉོ་ཕར་ཚུར་ཨ་ནི་སྦེ་བདེ་བ་སྐྱོང་སྡོད་པ་ཅིན་ཏེ་དེ་ནམ་ཅིག་གི་ཚེ་རང་གི་ཕ་སྡོད་ས་བུ་སྡོད་ནི་མེད་པའི་གི་ཚ་གྱང་ཅིག་ང་བཅས་ཀྱིས་འབག་དོ། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ག་དེ་དྲག་དྲག་ང་བཅས་ར་གི་ཀུན་མཉམ་ཚོགས་པ་གི་ཁ་ཐུག་ལས་ནང་འཁོད་ནང་མི་སེར་འདི་ཚུ་ལུ་རྒྱབ་སྐྱོར་བྱིན་ཞིནམ་ལས་ང་བཅས་ར་ན་གཞོན་འདི་ཚུ་གཡུས་ཁ་ལས་ཕར་སྡོད་མི་གི་ཡོན་ཏན་ཡོད་མི་ཚ་གྱང་ཡོད་མི་ལྕོགས་གྲུབ་ཡོད་མི་གི་ན་གཞོན་འདི་ཚུ་ལུ་ཕམ་གྱི་གོ་སྐབས་བྱིན་ཏེ་གི་སྦེ་ར་གཞུང་གི་ཁ་ཐུག་ལས་གོ་སྐབས་མེད་པ་ལས་བརྟེན་ཏེ་གི་སྦེ་ན་གཞོན་འདི་ཚུ་གིས་འགན་ཁུར་འབག་མ་ཚུགས་པས་ལགས། འགན་ཁུར་འབག་མ་ཚུགས་མི་འདི་འགན་ཁུར་འབག་མ་ཚུགསཔ་མེན་མས། གོ་སྐབས་མེད་པ་ལས་བརྟེན་ཏེ་གི་སྦེ་ན་གཞོན་འདི་ཚུ་ཏེ་ད་ཨ་ནི་སྦེ་ལུསཔ་མས་ཟེར་ཞུ་ནི། དཔེ་མ་ཤེས་པ་ཅིན་ཧེ་མ་ང་ར་མཐོ་རིམ་ཤེས་ཚད་འདི་རྫོགས་སྦེ་འབདཝ་ད་ལུ་ང་ར་གིས་ལས་འགུལ་ཅིག་བརྩམས་སྦེ་ཏེ་ང་གིས་ཚོང་ཅིག་རྐྱབ་ནི་སྦེ་ང་འགྱོཝ་ད་ལུ་ཏེ་ད་ཕར་ལས་སྐྱིན་འགྲུལ་དངུལ་ཁང་གི་ཁ་ཐུག་ལས་ཏེ་རྡོ་ཏི་འབག་ཤོག་ལོ། ཏེ་རྡོ་ཏི་འབད་བ་ཏེ་ད་ལོ་ཆུང་ཀུ་སྦེ་ཏེ་རང་ཕམ་གྱི་ཁ་ཐུག་ལས་ད་བློ་གཏད་མ་ཚུགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་མེད་འབདཝ་ད་ལུ་ང་གིས་ཨ་ནི་སྦེ་གཡོག་ནང་ཡང་མ་འཛུལ་ཟེར་ཞུ་ནི་ལགས། ཏེ་ཨ་ནི་ང་ར་གི་བརྟག་ཞིབ་ལས་རིམ་བརྟག་ཞིབ་ལས་སྡེ་ནང་ལུ་བརྟག་ཞིབ་ལམ་སྟོན་པ་སྦེ་ང་ཕྱག་ཞུ་ཡི། ལགས་སོ། བཀའ་དྲིན་ཆེ། ལགས། ད་དྲི་བ་མཇུག་ར་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ཏེ་ལགས་སོ། ང་བཅས་ར་རྩིས་ཁྲ་མར་ཕབ་འགྱོ་དགོ་པའི་གནད་དོན་གཙོ་བོ་འདི་ར་ང་བཅས་ཀྱི་ནང་འགྲུལ་འབད་ཡོད་པའི་གི་ཅ་ཆས་ཀྱི་རིགས་འདི་ཚུ་ཡར་སེང་འགྱོ་བ་ལས་བརྟེན་ཏེ་ཨིནམ་ག་ར་གིས་ཤེས། ཏེ་ཨ་ནི་འབད་བ་ལས་བརྟེན་ཏེ་གི་ད་ནཱ་བུ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཕྱིར་ཚོང་འཐབ་ནི་གི་དོན་ལུ་ད་ཕྱིར་ཚོང་ཡར་འཕར་བཏང་ནི་གི་དོན་ལུ་ལས་རིམ་ག་བཟུམ་ཅིག་ར་བརྩམས་ཏེ་ཡོད་ག་ཨ་ཙི་ཁ་གསལ་སྦེ་བཀོད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ། ཨིན་ཏེ་ད་ཁ་གསལ་ཟེརཝ་ད་ལུ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཁས་བླངས་གསལ་བསྒྲགས་ཀྱི་ཀི་དེབ་ཅིག་ཡོད་པས་ལགས། ཨ་ནཱ་ལུ་མ་བཏུབ་བཏུབ་སྦེ་ཡོད། ཏེ་ཨིན་ཏེ་གི་འབད་རུང་ང་བཅས་ར་ཚོགས་པ་ནང་ལུ་ཧེ་མ་དངུལ་རྩིས་ལྷན་ཁག་གི་དྲུང་ཆེ་བགྲེསཔ་དྲག་ཤོས་བླམ་རྡོ་རྗེ་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཁོ་གིས་མ་བཏུབ་བཏུབ་སྦེ་བརྩམས་ཏེ་གི་ཁོ་ར་ཉམས་མྱོང་ཡོད་པ་ལས་བརྟེན་ཏེ་གི་སྦེ་ཁོ་གིས་ག་དེ་དྲག་དྲག་ཁོ་གིས་ནཱ་ལུ་མ་བཏུབ་བཏུབ་སྦེ་ནཱ་ལུ་བཙུགས་ཏེ་ཡོད་ལགས། ཏེ་ཨིན་ཏེ་གི་འབད་རུང་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་སླབ་པ་ཅིན་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ར་ཨིན། ང་བཅས་ཀྱི་གཙོ་རིམ་འདི་དང་པ་ར་མི་སྡེ་ནང་ལུ་ང་བཅས་ར་གི་ཨིན་ཌསི་ཊི་རི་ཆུང་ཀུ་རེ་བཙུགས་ཚུགས་པ་ཅིན་དེ་གིས་གོ་སྐབས་ཨིན་ལགས། ཏེ་ད་མ་ལ་མ་ང་བཅས་ར་གི་མའི་ནིང་འབད་དེ་གི་འབད་རུང་མའི་ནིང་དང་ཨ་ནི་ཚུ་གི་འབད་དེ་གི་འབད་རུང་ང་བཅས་ཀྱི་གོ་སྐབས་མི་སེར་གྱི་འདྲ་མཉམ་སྦེ་ཕུལ་ནི་གི་མི་གཅིག་དང་གཉིས་ཀྱི་ལག་པ་ལུ་མེན་པར་ལགས། འདྲ་མཉམ་སྦེ་ཕུལ་དགོ་མི་འདི་ད་ང་བཅས་ཀྱི་ཨིང་སྐད་ནང་སྦེ་ཌའི་ཝར་སི་ཕའི་སླབ་མས་པ་ལགས། ཏེ་ཨ་ནཱ་ལུ་ཤེར་འདི་ཚུ་ཡང་ཨ་ནེམ་སྦེ་སྦེ་ཏེ་ང་བཅས་ཀྱིས་འདྲ་མཉམ་སྦེ་མི་སེར་ལུ་ཕུལ་ཞིནམ་ལས་ཅེཀ་ཨེན་བེ་ལེནསི་རྩིས་མཉམ་དང་ཐོབ་ནི་གི་དོན་ལུ་ཏེ་ད་ང་བཅས་ཁ་ཐུག་ལས་ག་དེ་དྲག་དྲག་ཏེ་ང་བཅས་ར་ཝུཌ་ང་བཅས་ར་ནགས་ཚལ་ལས་ཐོན་མི་གི་རིགས་རྣམས་འདི་ཚུ་ཡང་ཏེ་ང་བཅས་ཀྱིས་ག་དེ་དྲག་དྲག་ཨ་ནི་འབད་ནི་གི་ཏེ་ཨིན་ནི་འདི་ད་ང་བཅས་ར་ནཱ་དྲག་ཤོས་རྫོང་བདག་ཡང་ཏེ་ནཱ་ཧེ་མ་གནམ་མེད་ས་མེད་མཁས་མཆོག་ང་བཅས་ར་གི་སོ་ནམ་གྱི་མཁས་མཆོག་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ང་བཅས་ར་གུཌ་ཊུ་གྲེཊ་མགར་ས་གི་པྲོ་ཇེཀཊ་འདི་ང་རའི་ཁ་ཐུག་ལས་འབད་དེ་གི་འབད་རུང་གནམ་མེད་ས་མེད་ངལ་རངས་དང་ཡིད་ཆེས་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་མགར་ས་རྫོང་དང་མགར་ས་རྫོང་ཁག་ལུ་ཏེ་ད་འདྲ་མིན་སྣ་ཚོགས་པྲོ་ཇེཀཊ་མ་འདྲཝ་བཙུགས་སྦེ་འབདཝ་ད་ལུ་ང་རའི་ཁ་ཐུག་ལས་ཡིད་ཆེས་དང་ངལ་རངས་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ཞུ་ནི། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཡང་ཏེ་ནཱ་ལས་མར་དོན་ཚན་གྱི་གསལ་བཤད་འདི་ཚུ་ཕུལ། འདི་གུ་དྲི་བ་དྲིས་ལན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཕུལ་ཚར་ཡི་ཟེར་ཞུ་ནི། ད་དེ་བཟུམ་སྦེ་ར་ཏེ་ནཱ་ལས་དོན་ཚན་ཐོབ་མི་འདི་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་ཏེ་དོན་ཚན་འདི་ག་ཅི་ཐོབ་སྟེ་ཡོད་ག། དོན་ཚན་གྱི་ཨང་གྲངས་ཅིག་གསུང་གནང་ཤིག་ལགས། དང་པ་ཨིན་མས་ལགས། ལགས། ད་དོན་ཚན་ཨང་དང་པ་འདི་ལགས། རང་མགོ་རང་འདྲོངས་གསུངམ་ལགས། ད་རུང་ཚར་ཅིག་ལྷག་ཕུལ་གེ། རང་མགོ་རང་འདྲོངས་ལགས། ད་ཨ་ནི་དོན་ཚན་འདི་གི་ཐོག་ལུ་ཏེ་སྐར་མ་3་གྱི་གསལ་བཤད་ལགས། ད་ང་ར་གི་ཏེ་དོན་ཚན་འདི་ཏེ་རང་མགོ་རང་འདྲོངས་ཟེར་མས། ཏེ་ཨ་ནི་འདི་ག་ར་གིས་མ་ཤེསཔ་དང་མ་མཁྱེནམ་ཏེ་མི་འོང་ཟེར་ཞུ་ནི་ཨིན། ད་ང་བཅས་ར་གི་ཏེ་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་མདོར་བསྡུས་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་འཆར་གཞི་10པའི་ནང་ལུ་ཏེ་ང་བཅས་ར་གི་མ་དངུལ་འདི་ཐེར་འབུམ་141འདུག་ཟེར་ཞུ་ནི་ཨིན། ཏེ་འཆར་གཞི་11པ་ནང་ལུ་ལྷོདཔ་ད་ལུ་མ་དངུལ་འདི་ཏེ་ཐེར་འབུམ་ཏེ་241འདུག་ཟེར་ཞུ་ནི་ཨིན། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་52ཏེ་ཡར་སེང་ཡར་སོ་ནུག་ཟེར་ཞུ་ནི་ཨིན། ཏེ་དེ་རང་མགོ་རང་འདྲོངས་ཨིན་ཟེར་ཞུ་ནི་ཨིན། ཏེ་དེ་གིས་མ་ཚད་པར་ང་བཅས་ར་གི་ནང་འཁོད་ཐོན་ཁུངས་ཡོང་འབབ་འདི་ཡང་ཏེ་ང་བཅས་ར་གི་ཧེ་མ་2013གྱི་སྐབས་ལུ་འབད་བ་ཅིན་ཐེར་འབུམ་100ཨིན་མས། ཏེ་ད་རིས་འབད་ཡང་ལས་ཏེ་ང་བཅས་ར་གི་ཐེར་འབུམ་180ཡར་སེང་ཡར་སོ་ནུག་ཟེར་ཞུ་ནི་ཨིན། ཏེ་དེ་གིས་མ་ཚད་པར་ཏེ་ང་བཅས་ར་གི་ཏེ་མང་སྡེ་ཆུ་གློག་མེ་ལས་འཛིན་འདི་ཏེ་ཚར་གཅིག་གྲུབ་ཚར་ཡང་ལས་ཏེ་ཨ་ནི་ང་བཅས་ར་གི་མ་དངུལ་འདི་འབོར་ཆེ་ཏོག་ཏོ་སྦེ་འབྲུག་རྒྱལ་ཁབ་ལུ་ཐོབ་ཚུགས་ཟེར་ཞུ་ནི་ཨིན། ཏེ་ཨ་ནི་གིས་ཏེ་རང་མགོ་རང་འདྲོངས་ཨིན་ཟེར་ཞུ་ནི་ཨིན། ཏེ་གསུམ་པ་ལུ་ལྷོདཔ་ད་ལུ་ང་བཅས་ར་གི་རྒྱ་གར་གྱི་རུ་པི་འདི་ཨིན་མས། ཏེ་ཧེ་མ་འབད་བ་ཅིན་2013ལུ་འབད་བ་ཅིན་ཐེར་འབུམ་གཅིག་དང་ཚག་ལྔ་འདུག་ཟེར་ཞུ་ནི་ཨིན། ད་རིས་འབད་ཡང་ལས་ང་བཅས་ར་གི་2018ལུ་ལྷོདཔ་ད་ལས་ཏེ་ང་བཅས་ར་གི་རྒྱ་གར་གྱི་རུ་པི་འདི་ཐེར་འབུམ་18 དང་ཚག་དྲུག་གུ་བཀལ་ད་ནུག་ཟེར་ཞུ་ནི་ཨིན། ད་དེ་ལས་ད་ད་ཅི་ཏེ་བུ་ལོན་སྐོར་ལས་ཛག་སེ་ར་ཐོན་དེས་ཟེར་ཞུ་ནི་ཨིན། ད་ང་བཅས་ར་གི་བུ་ལོན་འདི་གནམ་མེད་ས་མེད་ད་ཕར་དེད་ས་འབུ་དེད་ནི་མེད་ཟེར། ཏེ་ང་བཅས་ར་གི་བུ་ལོན་སྐོར་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་གློག་མེ་དང་གློག་མེ་མེན་མི་གི་བུ་ལོན་ཡོད་ཟེར་ཞུ་ནི་ཨིན། དེ་སྒང་ང་བཅས་ར་གི་ཆུ་ཁ་གློག་མེ་ལས་འཛིན་འགོ་བཙུགས་པའི་སྒང་དེ་ནང་བུ་ལོན་ལེན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་ཡང་ལས་གློག་མེ་གི་བུ་ལོན་འདི་ཐེར་འབུམ་54ལས་ཐེར་འབུམ་134 གུ་ཡར་སེང་ཡར་སོ་ནུག། དེ་འབདཝ་ད་གློག་མེ་གི་འདི་གློག་མེ་གིས་ར་སྤྲོད་འོང་ཟེར་ཞུ་ནི་ཨིན། ད་ལྟོ་ཆུ་ཁ་གི་གློག་མེ་ལས་འཛིན་གྱི་བུ་ལོན་འདི་ང་བཅས་ཀྱིས་ག་ར་བཏབ་ཚར་ཡི་ཟེར་ཞུ་ནི་ཨིན། ཚ་གྱང་འདི་ར་ང་བཅས་ཀྱིས་གློག་མེ་མེན་མི་གི་བུ་ལོན་ལུ་ལང་དགོ་ཟེར་ཞུ་ནི་ཨིན། དེ་སྒང་གློག་མེ་མེན་མི་གི་བུ་ལོན་འདི་ཏེ་བུ་ལོན་འདི་ལེན་འབད་ཡང་ལས་ད་ཅི་ཏེ་ག་དེ་སྦེ་ལོག་བཏབ་ནི་ལགས། ཏེ་ཨ་ནི་གློག་མེ་མེན་མི་བུ་ལོན་འདི་ཧེ་མ་འབད་བ་ཅིན་ཏེ་ཐེར་འབུམ་41འདུག་ཟེར་ཞུ་ནི་ཨིན། ད་རིས་ང་བཅས་ཀྱི་སྐབས་ལུ་འདི་མར་ཕབ་རྐྱབ་སྟེ་ཐེར་འབུམ་37གུ་མར་ཕབ་རྐྱབ་ཅི་ཟེར་ཞུ་ནི་ཨིན། ཏེ་ཨ་ནི་འདི་རང་མགོ་རང་འདྲོངས་ཨིན་ཟེར་ཞུ་ནི་ཨིན། ཏེ་ཨ་ནི་གིས་མ་ཚད་པར་ཏེ་ང་བཅས་ར་གི་ཁྲལ་འདི་ཚུ་བསྡུཝ་ད་ལུ་ཏེ་འཆར་གཞི་10པ་ནང་འབད་བ་ཅིན་ཁྲལ་ང་བཅས་ཀྱིས་ཐེར་འབུམ་58ང་བཅས་ཀྱིས་བསྡུ་ལེན་འབད་ཡི་ཟེར་ཞུ་ནི་ཨིན། ཨེམ་ཅིག་འདུག་ཟེར་ཞུ་ནི་ཨིན། འཆར་གཞི་11ནང་ལྷོདཔ་ད་ལས་ང་བཅས་ཀྱིས་ཏེ་ཐེར་འབུམ་102ཏེ་མཁོ་སྒྲུབ་འབད་ཡི་ཟེར་ཞུ་ནི་ཨིན་ལགས། ཏེ་ལ་ལུ་གིས་སླབ་མི་བའུ་ཅར་གྱི་ཁྲལ་བརྒྱ་ཆ་5འདི་ཏེ་ང་བཅས་ར་གིས་ཏེ་དགོངས་ཡངས་བཏང་ནི་ཟེར། ཏེ་མི་སྦོམ་འདི་ཚུ་གིས་སྟོང་ཕྲག་10 སྟོང་ཕྲག་20སྦེ་བཙུགས་ལགས་བའུ་ཅར། ཏེ་མི་ཉམ་ཆུང་འདི་ཚུ་གིས་ཏེ་སྟོང་ཕྲག་ཏི་རུ་ལྔ་ཟེར་སླབ་མི་འདི་ག་ནི་ཡང་མེད་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་ཏེ་རང་མགོ་རང་འདྲོངས་ཐོན་དགོ་པ་ཅིན་ཏེ་ང་བཅས་ར་གི་མི་སེར་ལུ་ཁྲལ་འདི་བཀལ་དགོ་ཟེར་ཞུ་ནི་ཨིན། ཏེ་ཁྲལ་བཀལཝ་ད་ལུ་ཏེ་སྦོམ་ལུ་སྦོམ་ར་བཀལ་དགོ་ལགས། ཏེ་ཆུང་ཀུ་ལུ་ཆུང་ཀུ་ར་བཀལ་དགོ། ཏེ་ང་བཅས་ར་གིས་ཏེ་ཏི་རུ་ཕར་བཏབ་ནི་མེད་ཤིང་འདི་ག་ལུ་ཡང་མེད་ལགས། ཏེ་ཨ་ནི་འབད་ཡང་ལས་ཏེ་ཁྲལ་འདི་བཀལ་དགོ། ཁྲལ་ཏེ་མི་ཉམ་ཆུང་ལུ་ཁྲལ་ཆུང་ཀུ་སྦེ་ཏེ་མི་སྦོམ་འདི་ཚུ་ལུ་ཁྲལ་སྦོམ་སྦེ་བཀལ་བ་ཅིན་ཏེ་རང་མགོ་རང་འདྲོངས་འདི་ཏེ་མ་པ་ལས་ར་ཐོན་འོང་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་ལགས། ལགས་ད་འདི་གུ་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི། ཏེ་དོན་ཚན་འདི་རང་མགོ་རང་འདྲོངས་ཨིན་ཟེར་ཞུ་ནི་ལགས། ད་ང་བཅས་ར་ཏེ་རང་མགོ་རང་འདྲོངས་ཟེར་བ་ཅིན་ག་ར་གིས་ཏེ་རྒྱལ་ཡོངས་ཀྱི་རང་མགོ་རང་འདྲོངས་འདི་ལུ་འབད་འགྱོཝ་མས་ཟེར་ཞུ་ནི་ཨིན་ལགས། ཨིན་ཏེ་འབད་ས་ཅིག་རུང་ཏེ་ང་བཅས་ར་ཕར་གཡུས་ཁ་ལས་ཕར་གྱི་གནས་སྟངས་བལྟ་བ་ཅིན་ཏེ་མི་ལ་ལུ་ཅིག་ད་རིས་ཕྱི་རུ་གི་ལྟོ་ཟ་ད་པ་ཅིན་ནངས་པ་དྲོ་པ་གི་ཏེ་བཞེས་སྒོ་འདི་ག་ཏེ་ལས་ཐོབ་ག་ཟེར་བའི་གི་ཚ་གྱང་འབག་སྡོད་མི་ཏེ་བསམ་དང་རྒྱལ་གྱིས་མ་ཁྱབ་པ་ཡོདཔ་སྦེ་མཇལ་ཡི་ཟེར་ཞུ་ནི། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་རང་མགོ་རང་འདྲོངས་བཞག་ནི་གི་དོན་ལུ་ཏེ་ཤེས་རིག་ནང་ལུ་ཏེ་དེ་ར་གཙོ་བོ་བཏོན་ཏེ་གི་སྦེ་ཡོད། གསོ་བ་ནང་ལུ་ཏེ་དེ་ར་ཡོད། སོ་ནམ་ནང་ལུ་ཏེ་དེ་ར་ཡོད་ལགས། ཏེ་ཞི་གཡོགཔ་གི་ཐད་ལུ་འབད་ས་ཅིག་རུང་ཏེ་དེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་དུས་ཅི་གནམ་ལོ་2013ལས་18ཀྱི་རིང་ལུ་ཏེ་དམངས་གཙོ་ཚོགས་པ་གིས་གཞུང་སྐྱོང་མི་གི་སྐབས་འདི་ལུ་ཏེ་ཞི་གཡོགཔ་གི་དངུལ་ཕོགས་ཡར་སེང་མ་འབདཝ་སྦེ་ང་ར་གིས་མཇལ་ཡི། ཞི་གཡོགཔ་གི་དངུལ་ཕོགས་ཡར་སེང་འདི་ཏེ་འབད་དཔ་འདྲཝ་ཅིག་འབད་བ་ཅིན་རང་མགོ་རང་འདྲོངས་འགྱོ་ནི་གི་ཐབས་ལམ་ཅིག་འདི་ཏེ་འདི་ཨིནམ་སྦེ་མཇལ་ཡི། ཏེ་ག་ཅི་སྦེ་ཞི་གཡོགཔ་གི་འདི་ཏེ་ལོ་ལྔ་ཡར་སོང་རུང་དངུལ་ཕོགས་ཡར་སེང་འབད་མ་ཚུགས་པའི་གི་ཏེ་དཀའ་ངལ་འདི་ག་ཅི་ལས་བརྟེན་ཏེ་གི་སྦེ་བྱུང་དཔ་ཨིན་ན་ཏེ་དོགས་སེལ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཏེ་གཞུང་གཡོགཔ་གི་ཏེ་དངུལ་ཕོགས་འདི་ཡར་སེང་འབད་ཡི་ཟེར་ཞུ་ནི་སྦེ་ཨིན། ཏེ་འདི་སྒང་ལུ་འབད་བ་ཅིན་ཁོང་གིས་ཏེ་ཨེ་ལའུནསི་ཟེར་བརྒྱ་ཆ་15ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨེ་ལའུནསི་འདི་ང་བཅས་ཀྱི་བེ་སིཀ་གུ་བལྟབ་ཅི་ཟེར་ཞུ་ནི་སྦེ་ཨིན། དེ་ལས་འདི་གུ་བརྒྱ་ཆ་5ཡར་སེང་འབད་ཡི་ཟེར་ཞུ་ནི་སྦེ་ཨིན། དེ་ལས་ཁྱིམ་གྱི་ང་བཅས་ཀྱིས་བརྒྱ་ཆ་20ཏེ་གཞུང་གཡོག་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན། ཏེ་འདི་གིས་ཏེ་ང་བཅས་ཀྱི་ཏོ་ལོབ་འདི་ཡར་སེང་འབད་ཡི་ཟེར་ཞུ་ནི་སྦེ་ཨིན། དོ་རུང་2018ནང་ཏེ་གཞུང་གཡོགཔ་འདི་ཚུ་ཏེ་ཏོ་ལོབ་ཡར་སེང་དགོཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་འདི་མི་སེར་དམངས་གཙོ་ཚོགས་པ་ལུ་གནང་གནང་ཟེར་ཞུ་ནི་སྦེ་ཨིན། ད་ང་བཅས་ཁ་ཐུག་ལས་ཏེ་མ་དངུལ་ལས་འབོར་ཆེ་ཏོག་ཏོ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་འབད་ཡང་ལས་ང་བཅས་གཞུང་གཡོགཔ་གི་དངུལ་ཕོགས་འདི་ཡར་སེང་འབད་ནི་གི་དོན་ལུ་ཏེ་མ་དངུལ་འདི་ཐེར་འབུམ་70ཡོད་ཟེར་ཞུ་ནི་སྦེ་ཨིན། ཐེར་འབུམ་70ནང་ལས་ཏེ་ང་བཅས་ར་གི་ཏེ་གཞུང་གཡོགཔ་འདི་ཚུ་ལུ་ཏེ་དངུལ་ཕོགས་ཡར་སེང་གི་ཏེ་ཐེར་འབུམ་21འདི་ཏེ་གཞུང་གཡོགཔ་འདི་ཚུ་ལུ་ཏེ་དངུལ་ཕོགས་ཡར་སེང་གི་ཏེ་ མ་དངུལ་འདི་ཚུ་ཡང་ང་བཅས་མཁོ་སྒྲུབ་འབད་དེ་ཡོད། དེ་འབདཝ་ད་ལུ་མི་སེར་དམངས་གཙོ་ཚོགས་པ་ལུ་ཏེ་གཞུང་གཡོགཔ་འདི་ཚུ་གིས་ཏེ་རྒྱབ་སྐྱོར་མཛད་གནང་། ཏེ་ནཱ་བུ་གིས་རྒྱབ་སྐྱོར་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནཱ་བུ་གི་ཨིན་ཕོ་ག་དེ་སྦེ་སེལ་ནི་ལགས། ཨ་ནི་འབདཝ་ད་ལུ་ཐེར་འབུམ་འདི་71ཡོད། ཏེ་དངུལ་ཕོགས་ཡར་སེང་འབད་ནི་གི་ཐེར་འབུམ་21ང་བཅས་མཁོ་སྒྲུབ་འབད་དེ་ཡོད། ཨ་ནི་འབད་ནི་འཆར་གཞི་12ནང་ལུ་མ་དངུལ་ཐེར་འབུམ་336ཡོད་ཟེར་ཞུ་ནི་མས། ཨ་ནི་འབདཝ་ད་ལུ་རྒྱབ་སྐྱོར་འདི་མི་སེར་དམངས་གཙོ་ཚོགས་པ་ལུ་གནངམ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ག་དེ་དྲག་དྲག་གཞུང་གཡོགཔ་མ་ཚད་སྒེར་སྡེ་ཏེ་ལས་སྡེ་འདི་ཚུ་གིས་ཏེ་ང་བཅས་ཀྱི་ཐབས་དང་གནས་སྐབས་ཏེ་ཁྲིམས་ལུགས་འདི་ཚུ་བསྒྱུར་བཅོས་འབད་སྦེ་ཏེ་དངུལ་ཕོགས་འདི་ང་བཅས་ཀྱིས་ཡར་སེང་འབད་ར་འབད་འོང་ཟེར་ཞུ་ནི་མས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། ཏེ་ནཱ་གིས་གསུངས་མི་འདི་བདེན་ཟེར་ཞུ་ནི་ལགས། ང་བཅས་ཧེ་མ་འབྲུག་ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་སུ་ལུ་ད་གློག་མེ་མ་ཡིན་གྱི་བུ་ལོན་41བཟོ་ནུག་ཟེར་ཞུ་ནི། ཏེ་དེ་ཡང་ང་བཅས་ཧེ་མ་ད་གཞུང་འགོ་དང་པ་གཞི་བཙུགས་འབད་བའི་སྒང་འབད་ནི་འདི་གིས་ད་མི་སེར་ལུ་མཁོ་ཆེ་བའི་གི་ཅ་ཆས་འདྲ་མིན་སྣ་ཚོགས་ཀྱི་མཐུན་རྐྱེན་བྱིན་དགོཔ་ཐོན་ནུག་ཟེར་ཞུ་ནི། དཔེ་འབད་བ་ཅིན་ད་ག་རི་སྣུམ་འཁོར་གྱི་ལམ་མེད་སར་སྣུམ་འཁོར་གྱི་ལམ་བཏོན། གློག་མེ་མེད་སར་གློག་མེ་བཙུགས། དེ་ལས་བརྒྱུད་འཕྲིན་གྱི་ལའིན་བཏོན། ཨ་ནི་ཚུ་འབད་བ་ལས་བརྟེན་ཏེ་གིས་ད་གློག་མེ་མ་ཡིན་པའི་བུ་ལོན་འདི་དེ་ལས་བརྟེན་ཏེ་ཡར་སོ་ནུག་ཟེར་ཞུ་ནི། ཏེ་ཨིན་དེ་ར་འབད་རུང་ད་རེས་དམངས་གཙོ་ཚོགས་པ་གིས་ད་2018ལུ་གཞུང་དགོངསམ་ཞུཝ་ད་ལུ་བུ་ལོན་འདི་གློག་མེ་མ་ཡིན་པའི་བུ་ལོན་འདི་37མས། དེ་གཉིས་ཀྱི་བར་ན་ལུ་བུ་ལོན་ཐེར་འབུམ་4ལས་མིན་ནུག། ཏེ་ཨ་ནི་འདི་མང་ཆེ་ཤོས་ཅིག་ད་ང་བཅས་མི་སེར་ལུ་ཕན་ཐོགས་པའི་གི་ལས་རིམ་གློག་མེ་མ་ཡིན་པའི་བུ་ལོན་ག་ཅི་ནང་ར་ལག་ལེན་འཐབ་ཅི་ག་ཨ་ཙི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་མས། ཏེ་ང་བཅས་ར་གི་གློག་མེ་མེན་མི་གི་ཏེ་བུ་ལོན་འདི་ཏེ་མར་ཕབ་སྟེ་ཧེ་མ་ཁོང་གིས་47བཟོ་མི་འདི་ཏེ་ང་བཅས་ཀྱིས་37གུ་ཕབ་ཅི་ཟེར་ཞུ་ནི་མས། ཏེ་དེ་ང་བཅས་ཀྱིས་ཏེ་མར་ཕབ་ཅི། ཏེ་དེ་ང་བཅས་ཀྱི་སློབ་གྲྭ་ལྟེ་བ་ཨ་ལུ་ཚུ་ལུ་ཏེ་ཕྱི་ཁ་ལས་གྲོགས་རམ་ཏེ་ང་བཅས་རའི་ནང་འཁོད་ནང་གི་ཏེ་མ་དངུལ་འདི་ཚུ་མཁོ་སྒྲུབ་འབད་ཏེ་ཨ་ནཱ་མར་ཏེ་ང་བཅས་ཀྱིས་བཟོ་འགྲོ་བཏང་ཡི་ཟེར་ཞུ་ནི་མས། ཏེ་ཨ་ནི་འབདཝ་ད་ལུ་ཧེ་མ་འབྲུག་ཕུན་ཚོགས་པ་གི་སྐབས་ལུ་ཏེ་བུ་ལོན་འདི་བུ་ལོན་ར་ཨིན་ཟེར་ཞུ་ནི་མས། ཏེ་ཨ་ནི་གློག་མེ་མེན་མི་གི་བུ་ལོན་འདི་ཉེན་ཁ་ཡོད་ཟེར་ཞུ་ནི་མས། ཏེ་ཨ་ནི་འདི་ང་བཅས་ཀྱིས་ཐེར་འབུམ་37ནང་ལས་ཐེར་འབུམ་41ནང་ལས་ཐེར་འབུམ་37གུ་མར་ཕབ་འབད་ཡི་ཟེར་སླབ་མི་ཞུ་ནི་མས། ཏེ་ཐེར་འབུམ་ཟེར་སླབ་ད་ལུ་ཏེ་ནཱ་མེན་ལགས། ཀོ་རོར་100གི་ཐེར་འབུམ་1ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཏེ་བུ་ལོན་འདི་མར་ཕབ་རྐྱབ་ཅི། ཏེ་ང་བཅས་ར་གི་ཨ་ནཱ་ལས་མར་ཏེ་ང་བཅས་ར་གི་ལས་རིམ་འདི་ཚུ་ཏེ་ང་བཅས་ར་གི་ཏེ་GEP, Guaranteed Employment Program ན་གཞོན་འདི་ཚུ་ལུ་ཏེ་ཨ་ནཱ་ལས་མར་ང་བཅས་ཀྱིས་བཟོ་འགྲོ་ཏེ་ན་གཞོན་འདི་ཚུ་ལུ་ཕན་པའི་གི་ཏེ་ས་གོ་ནང་ལས་མར་ང་བཅས་ཀྱིས་ཏེ་བཟོ་འགྲོ་བཏང་ཡི་ཟེར་ཞུ་ནི་མས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་དྲི་བ་བཀོད་མི་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཀྱི་ཀུན་མཉམ་ཚོགས་པ་གི་ང་བཅས་ཀྱི་སི་ལོ་གཱན་ནི་ང་བཅས་ར་གི་ཚ་གྱང་ང་བཅས་ར་གི་འགན་ཁུར་ང་བཅས་ར་རྒྱལ་ཁབ་ཀྱི་རང་མགོ་རང་འདྲོངས་འདི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་དྲི་བ་འདི་ང་བཅས་ར་གི་ང་བཅས་ཀྱི་ཀུན་མཉམ་ཚོགས་པ་གི་སི་ལོ་གཱན་མས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ང་བཅས་ཚ་གྱང་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ནཱ་བུ་གིས་ནཱ་ལས་ཕར་ཨ་ནི་ཁས་བླངས་འདི་མཇལ་ཏེ་བལྟཝ་ད་ལུ་ཁས་བླངས་འདྲ་མིན་སྣ་ཚོགས་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་གི་ཁ་ཐུག་ལས་ཚ་གྱང་འདི་ང་གིས་གནམ་མེད་ས་མེད་ཚ་གྱང་ལངམ་མས་ལགས། ང་བཅས་ཀུན་མཉམ་ཚོགས་པ་རང་མགོ་རང་འདྲོངས་ག་དེ་སྦེ་སྒྲུབ་ན་ཟེར། ཏེ་ད་ནཱ་ལས་ཕར་ནཱ་ཧེ་མ་ཡང་བཞུགས་པའི་སྐབས་ལུ་རང་མགོ་རང་འདྲོངས་ཀྱི་ལས་སྣ་ལོ་ལྔ་ཡང་བཞུགསཔ་ད་ལུ་རང་མགོ་རང་འདྲོངས་ཀྱི་ལས་སྣ་ག་ཅི་ར་བརྩམས་ཡི་ག། ག་ཅི་ར་མཛད་ཅི་ག། ག་ཅི་ར་ཁས་བླངས་འབད་དེ་གིས་སྦེ་སྒྲུབ་ཅི་ག་ཅིག་ནཱ་ཚོགས་མང་ལུ་ཞུ་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས། ཏེ་རང་མགོ་རང་འདྲོངས་འདི་ཏེ་ང་བཅས་ར་གི་ཁས་བླངས་ཏེ་པའུ་ཊ་ལར་ཏེ་མི་སེར་ལུ་ཕུལ་གེ་ཟེར་2013ནང་ང་བཅས་ཀྱིས་ཁས་བླངས་འབད་ཡི་ཟེར་ཞུ་ནི་མས། ཏེ་དེ་ང་བཅས་མི་སེར་ལུ་སྤྲོད་ཡི་ཟེར་ཞུ་ནི་མས། ཏེ་ཨ་ནི་འབདཝ་ད་ལུ་ཏེ་པའུ་ཊ་ལར་འདི་མི་སེར་ལུ་སྤྲོད་པའི་སྒང་ལས་ཏེ་ཁོང་གིས་ཏེ་ཞིང་རྨོ་ཏེ་ཨ་ནཱ་ལས་མར་བྱ་འདི་ཚུ་བསྡུ། ཏེ་ཨ་ནི་ཡང་རང་མགོ་རང་འདྲོངས་ཨིན་ལགས། ཏེ་ང་བཅས་ནཱ་ཁ་མེད་བཟུམ་ཅིག་ལུ་འབད་བ་ཅིན་ད་ང་བཅས་རྒྱལ་ཁབ་རྫོང་ཁག་སོ་སོ་གི་ཏེ་ལུགས་སླབ་ཕོ་ར་མིན་འདུག། ད་ང་བཅས་རའི་རྒྱལ་ཁབ་ཀྱི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་ཏེ་ད་ཅི་ལས་ར་ང་གིས་ཞུ་ཡི། ཏེ་འཆར་གཞི་10 11 12ཏེ་ང་བཅས་ར་གི་ཏེ་2013ནང་ལུ་ཐེར་འབུམ་100ནང་འཁོད་ཐོན་ཁུངས་ཡོང་འབབ་འདི། དེ་ལས་ང་བཅས་ར་གི་ཏེ་ད་རིས་འབད་ང་ལས་ཐེར་འབུམ་180ང་བཅས་ཀྱི། ཏེ་ང་བཅས་འཛམ་གླིང་ནང་ལུ་གནམ་མེད་ས་མེད་དཔལ་འབྱོར་གནམ་མེད་ས་མེད་ཡར་སེང་འགྱོ་མི་གི་རྒྱལ་ཁབ་ཅིག་ཨིན་མས་ལགས། ད་ང་ར་གིས་ད་ཨ་ནི་སྦེ་ད་ཉིནམ་10དེ་ཅིག་ཡར་སོ་ཡི། ད་ཧེ་མ་འབདཝ་ད་ལུ་པ་མི་སེར་དམངས་གཙོ་ཚོགས་པའི་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་བཏུབ་པ་པ་ཨིན་མས་ཟེར། པ་ཁོང་གི་ཁས་བླངས་གསལ་བསྒྲགས་དྲག་དྲག་པས་ཟེར། ད་རྩོད་བསྡུར་འདི་ད་མཇུག་བསྡུ་རནམ་ད་ལུ་ད་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ད་ཚོགས་པ་བཞི་ཆ་ར་གི་ཁས་བླངས་གསལ་བསྒྲགས་འདི་ད་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་བཟུམ་སྦེ་འགྱོ་དེས་ཟེར་ཞུ་ནི་མས། ཏེ་ཨ་ནི་འབདཝ་ད་ལུ་ ཏེ་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཏེ་མི་སེར་དང་གཞུང་གི་བར་ན་ལུ་གན་རྒྱ་བཟུམ་ཅིག་སྦེ་ཕུལ་དོ། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ཏེ་ད་ཅི་ད་ནཱ་ཀུན་ཕན་ཚོགས་པ་གིས་ཏེ་ལན་རྐྱབ་དགོཔ་བཟུམ་ཅིག་འབད་བ་ཅིན་ཏེ་ད་པ་ཝར་ཊི་ལར་ལོ་ཏེ་ང་བཅས་ར་གི་གློག་མེ་གི་གློག་ཐག་ལོ་གློག་མེ་གི་གློག་ཐག་ཀི་ལོ་མི་ཊར་31་ང་བཅས་མགར་ས་རྫོང་ཁག་ལུ་བཀྲམ་སྤེལ་འབད་ཡི་ལགས། ཨ་ནི་གིས་ཏེ་སེམས་ཅན་འདི་ཚུ་ཏེ་ལོ་ཐོག་མ་ཟ། ཏེ་ཨ་ནཱ་ལས་རྒྱུ་ལེགས་ཤོམ་སྦེ་ཐོན་པའི་སྒང་ལས་ཏེ་ཨ་ནི་རང་མགོ་རང་འདྲོངས་ཨིན་ལགས། ཡུན་བརྟན་གྱི་ཏེ་ཨ་ནི་ཏེ་འདི་གིས་མ་ཚད་པར་འདི་ང་འབད་བ་ལས་ཏེ་ཕྱི་རུ་འགྱོ་བ་ཅིན་ཏེ་ང་བཅས་སྤྲིན་ཅིག་འབག་སྦེ་གནམ་མེད་ས་མེད་སྤྲིན་དུམ་སྦེ་དུ་སྦེ་ཏེ་ཞག་ཡང་ལེགས་ཤོམ་སྦེ་ཉལ་ནི་མི་ཐོབ། ད་རེས་ནངས་པ་གློག་ཐག་གི་རོགས་འདི་ལེགས་ཤོམ་སྦེ་སྤྲིན་འབད་སྒང་ལས་སྦོམ་སྦོམ་སྦེ་ཉལ་ནི་ར་ཨིན་ལགས་མི་སེར་བུ། ཨ་ནི་གིས་ཏེ་ལོ་ཐོག་འདི་ཚུ་སེམས་ཅན་ལུ་མི་ཤོར། ཏེ་ཨ་ནི་གིས་ཡུན་བརྟན་འདི་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་གིས་མ་ཚད་པར་ང་བཅས་རའི་པ་ཝར་ཊི་ལར་གློག་མེ་གི་གློག་ཐག་ལོ་དེ་ལས་བུམོ་ཁལ་གཅིག་ཨ་ནི་ཚུ་གིས་ག་ར་གིས་ཏེ་ང་བཅས་ར་གི་ཏེ་མི་སེར་ལུ་ཡུན་བརྟན་གྱི་དོན་ལུ་ཏེ་ཕན་ཐོགས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་ཏེ་ནཱ་ལས་གསལ་བཤད་འདི་ཚུ་ཏེ་ཕུལ་ཚར་ཡི་ཟེར་ཞུ་ནི། ད་མཇུག་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨིན་ཟེར་ཞུ་ནི་ལགས། ད་ནཱ་ལས་མར་གསལ་བཤད་ཕུལ་ནི་གི་འདི་ད་ད་རེས་ཀྱི་དོན་ཚན་ངོ་མ་འདི་དཔལ་འབྱོར་གུ་ཨིན། ད་འདི་གི་འོག་ལས་མར་ད་ཡན་ལག་གི་དོན་ཚན་བཞི་ཡོད་པའི་གི་དེ་ལས་ད་ཨང་བཞི་པ་འདི་མས་ཟེར་ཞུ་ནི་ལགས། ད་ཨང་བཞི་པ་འདི་ང་གིས་ནཱ་ལས་མར་ལྷག་སྟེ་གི་སྦེ་ཕུལ་གེ་ལགས། རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་རྒྱལ་ཡོངས་ནང་འཁོད་ཐོན་སྐྱེད་ཀྱི་གནས་ཚད་ཟེར་མས་ལགས། ད་རུང་ཚར་གཅིག་ང་ཞུ་གེ། རྒྱལ་ཡོངས་ནང་འཁོད་ཐོན་སྐྱེད་ཀྱི་གནས་ཚད་ཟེར་མི་འདི་གུ་ཏེ་སྐར་མ་གསུམ་གྱི་ཏེ་ངོ་སྤྲོད་འདི་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ཕུལ་གནང་ཟེར་ཞུ་ནི་ལགས། ད་ང་བཅས་ར་ཏེ་རྒྱལ་ཡོངས་དང་ཏེ་མི་རེ་རེ་བཞིན་དུ་སྦེ་རང་རྐྱང་གི་ལུ་ཏེ་གཞི་བཞག་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་མ་གཞི་ག་ར་གིས་སླབ་ཨིན་ལགས། ང་བཅས་ར་རྒྱལ་ཁབ་འབྲུག་རྒྱལ་ཁབ་འདི་ནང་ལུ་ཏེ་མི་སེར་འདི་ཕྱུགཔོ་ཨིན་ཟེར། དེ་འབདཝ་ད་ལུ་ཏེ་ང་བཅས་ར་གི་གཞུང་འདི་སྤྱང་ཀ་ཨིན་ཟེར། རྒྱལ་ཁབ་འདི་སྤྱང་ཀ་ཨིན་ཟེར། ཏེ་ད་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་ཏེ་ཐོན་སྐྱེད་ཀྱི་ཚད་གཞི་ཟེརཝ་ད་ལུ་ཏེ་མ་གཞི་ཏེ་གཞུང་ག་བཟུམ་ཅིག་བྱོན་ཏེ་འབད་ས་ཅི་རུང་ར་ཏེ་རང་མགོ་རང་འདྲོངས་ཀྱི་ཏེ་ལྟ་བ་སྒྲུབ་ནི་འདི་ལུ་གཙོ་བོ་བཏོན་མི་ཙང་ཙང་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཏེ་རྒྱལ་ཁབ་ནང་འཁོད་ལུ་ཏེ་གཞི་བཞག་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་དཔལ་འབྱོར་གྱི་འོང་འབབ་འདི་ཏེ་ང་བཅས་ར་གཡུས་ཁ་ལས་ཕར་སྡོད་མི་གི་ཞིང་པ་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གཙོ་བོ་འདི་ཏེ་སོ་ནམ་ཞིང་ལམ་སོ་ནམ་གྱི་ཏེ་ཐོན་སྐྱེད་འདི་ཨིན་ཟེར་ཞུ་ནི་ཨིན་ལགས། ཏེ་སོ་ནམ་གྱི་ཐོན་སྐྱེད་ཀྱི་དོན་ལུ་ཏེ་འདས་པའི་གཞུང་ཟེར་ཞུ་ནི་མེད། ཏེ་ད་ལྟོ་ང་བཅས་ར་དགོངསམ་ཞུ་ཚར་ཚར་བའི་གི་གཞུང་ཟེར་ཞུ་ནི་མེད། ག་ར་གིས་གཙོ་བོ་བཏོན་ཏེ་མཉམ་རུབ་ཚོགས་པ་གིས་ཏེ་གཞུང་འོང་སྟེ་འབད་ས་ཅི་རུང་ཏེ་ང་བཅས་ཀྱི་སོ་ནམ་གོང་འཕེལ་བཏང་ནི་གི་དོན་ལུ་ཏེ་ནཱ་ང་བཅས་ར་གི་མི་སེར་ཡོངས་གནམ་མེད་ས་མེད་ཐུགས་བག་ཕེབས་ཏོག་ཏོ་བཟོ་ཚུགས་པའི་གི་ཏེ་ཁས་བླངས་གསལ་བསྒྲགས་ང་བཅས་ཀྱི་ཁ་ཐུག་ལས་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ད་ང་བཅས་ཀྱི་དཔེ་འབད་བ་ཅིན་ང་བཅས་ཀྱི་ད་མགར་ས་རྫོང་ཁག་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་འབྲུ་སྣ་དགུ་ཏེ་ཚོགས་པའི་གི་ས་གོ་ཨིན་ཟེར་ཞུ་ནི་ཨིན་ལགས། འབྲུ་སྣ་དགུ་ཟེརཝ་ད་ལུ་ད་འབྲུ་སྣ་དགུ་འདི་ཚོགས་ཏེ་གི་སྦེ་ཏེ་ཚོགས་ཡང་ནཱ་གཡུས་ཁར་ཚོགས་བཟོ་ཡང་ནཱ་གཡུས་ཁར་བཟོ་སྦེ་སྡོད་པའི་གི་དུས་ཚོད་འདི་ནང་ལུ་ག་དེམ་ཅིག་སྦེ་ད་འབྲུག་མཉམ་རུབ་ཚོགས་པ་གཞུང་དབུ་བརྙེས་ཏེ་གི་སྦེ་ཏེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཆ་ཁྱབ་ཀྱིས་ཏེ་ནཱ་བུ་བཙོང་ས་གི་ས་གོ་དཀའ་ངལ་མེདཔ་སྦེ་ཏེ་བཟོ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་ཏེ་ནཱ་བུ་གི་སོ་སོའི་ལཱ་ཕྱག་ལཱ་འདི་ནཱ་བུ་གིས་གནང་། ཏེ་ང་བཅས་ཀྱིས་ཕར་ལས་ཚུར་ཏེ་གཞུང་གི་ཁ་ཐུག་ལས་ལོ་ངོ་གཅིག་གི་ཧེ་མ་ལས་ར་ཏེ་ང་བཅས་ཀྱིས་ཚོད་བསྲེ་འདི་ཚུ་གི་ཏེ་རིན་བསྡུར་འདི་ཏེ་ནཱ་བུ་ལུ་གསལ་བསྒྲགས་འབད་འོང་ཟེར་ཞུ་ནི་ཨིན་ལགས། ཏེ་འདི་དང་ལྟར་དུ་སྦེ་ཏེ་ནཱ་བུ་གི་འོང་འབབ་ག་ཆེ་ནི་ཨིན་པས་ག་ཏེ་ཕྱག་ལཱ་འདི་གནང་། སང་ཕོད་ཟེརཝ་ད་ལུ་གཞུང་གིས་ནཱ་བུ་གི་སྒོ་རྩ་བར་ར་ཏེ་ང་བཅས་ཀྱི་ནཱ་བུ་གི་ཚོད་བསྲེ་འདི་ཏེ་ཉོ་བ་ལུ་མཉམ་རུབ་ཚོགས་པ་གི་གཞུང་གི་ཁ་ཐུག་ལས་ཏེ་ལཱ་འབད་མི་འདི་ཚུ་བཅར་འོང་ཟེར་ཞུ་ནི་ཨིན་ལགས། ད་གཅིག་འདི་ཏེ་ང་བཅས་ར་གི་ཏེ་ཐོན་སྐྱེད་ཀྱི་ནང་ལས་ཏེ་ང་བཅས་ར་གི་གཙོ་བོ་བཏོན་དགོཔ་ངོ་མ་འདི་ཏེ་ག་ཅི་ལུ་འདུག་ཟེར་བ་ཅིན་ད་ག་ར་གིས་སླབ་ཨིན་མས་ལགས། ང་བཅས་ར་གི་བརྟག་བཤེར་ལས་སྡེ་འདི་ཏེ་ག་དེ་སྦེ་འགྱོ་དོ་ག་ག་ར་གིས་མཁྱེན་ས་ཨིན་ལགས། བརྒྱ་ཆ་ལས་10་ཏེ་བརྟག་བཤེར་པ་འདི་ཚུ་ལས་བསྡུ་མི་འདི་ཏེ་ད་ལྟོ་ག་ཏེ་འགྱོ་དོ་ག་ག་ཏེ་ར་ཡལ་དོ་ག་ག་གིས་མི་ཤེས་པས། ང་བཅས་མཉམ་རུབ་ཚོགས་པ་གཞུང་དབུ་བརྙེས་ཏེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་ཏེ་བརྟག་བཤེར་ལས་སྡེ་འདི་བརྟག་བཤེར་ལས་བསྡུ་མི་གི་ཏེ་བརྒྱ་ཆ་ལས་10་གྱི་ཁྲལ་བསྡུ་མི་འདི་ཏེ་ང་བཅས་ཀྱི་བརྟག་བཤེར་གྱི་ལམ་སྟོན་བརྟག་བཤེར་གྱི་ལས་སྡེ་ཏེ་གཞི་བཙུགས་འབད་འཆར་གཞི་འདི་ཚུ་ལེགས་བཅོས་འབད་དེ་གི་སྦེ་ཏེ་བརྟག་བཤེར་གྱི་ཡིག་ཚང་ནང་ལུ་ར་ང་བཅས་ཀྱིས་ལེགས་བཅོས་འབད་དེ་གི་སྦེ་བཞག་ནི་གི་ཏེ་འཆར་གཞི་འདི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་གི་ཐོག་ལུ་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཞུ་ནི། དོན་ཚན་འདི་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཀྱི་གནས་ཚད་ཟེར་མི་འདི་གུ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ཏེ་ནཱ་བུ་གིས་གསུངས་གནང་སྟེ་ད་ཅི་སོ་ནམ་གྱི་ལས་རིམ་ཡར་རྒྱས་བཏང་ནི་ཟེར་ཏེ་ཨ་ནི་འབདཝ་ད་ད་ ནཱ་མཉམ་རུབ་ཚོགས་པ་གི་ཁ་ཐུག་ལས་ང་བཅས་ཁང་མིག་ལུང་ནག་ནང་གི་མི་སེར་རྣམས་ལུ་ད་སོ་ནམ་གྱི་ལས་རིམ་ཡར་རྒྱས་གཏང་ནི་གི་དོན་ལུ་ལས་རིམ་གསརཔ་ག་ཅི་བཟུམ་ཅིག་ར་བརྩམས་ཏེ་ཡོད་པའི་ནང་གི་སྐོར་ལས་མདོར་བསྡུས་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ད་ཅི་ཏེ་ང་རའི་གི་ངོ་སྤྲོད་ཀྱི་སྐབས་ལུ་ཏེ་ང་གིས་ང་བཅས་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཏེ་ནཱ་འབྲུག་པའི་མི་སེར་ཡོངས་ལུ་ཕུལ་ནི་གི་གོ་སྐབས་འདི་མ་ཐོབ། ད་ལྟོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མཉམ་རུབ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ཀྱི་ནང་ལུ་སོ་ནམ་གོང་འཕེལ་ཟེར་ཏེ་རྣ་བ་ལུ་གོཝ་ཙམ་ཅིག་གིས་ར་ད་ལྟོ་ར་ལཱ་འབད་ས་ལུ་འགྱོ་དགོ་མནོ་སི་སི་གི་ཁས་བླངས་གསལ་བསྒྲགས་ང་བཅས་ཀྱིས་བཟོ་སྟེ་ཡོད་ཟེར་ཏེ་ནཱ་བུ་ལུ་ཞུ་ཡི་ཟེར་ཞུ་ནི་ཨིན་ལགས། སོ་ནམ་གོང་འཕེལ་གྱི་ནང་ལུ་ཏེ་སོ་ནམ་གྱི་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་ད་ཅི་ང་གིས་ཏེ་ཡང་ལས་ཡང་དུ་ཞུ་ཡི་ལགས། ང་བཅས་ར་གི་ད་ནཱ་བཟུམ་ཅིག་འབད་བ་ཅིན་ཏེ་ད་ང་གིས་ད་ང་བཅས་ར་གི་གཡུས་ཁ་ལས་ཕར་དཔེ་འབད་བ་ཅིན་ནོར་འདི་ཚུ་ལས་ཏེ་ཆ་འདི་ཚུ་ང་བཅས་ར་གི་ཚོད་ཚོད་འདི་ཚུ་ཏེ་གིརིན་ཧའུསི་ནང་ལས་ཏེ་གནམ་མེད་ས་མེད་འཇའ་ཆི་ཆི་སྦེ་བཏོག་སྟེ་གི་སྦེ་ནོར་འདི་ཚུ་ལས་བྱིན་ས་མཐོང་ཡི། ཏེ་ག་ཅི་སྦེ་ཨིན་ན་ཟེར་ཏེ་བརྟག་དཔྱད་འབད་དེ་གི་སྦེ་ལྟཝ་ད་ལུ་བཙོང་ས་མེད་པའི་དཀའ་ངལ་ཨིན་པས་ཟེར་ཞུ་ནི་ལགས། ནཱ་ལས་སྣུམ་འཁོར་ནང་བཙུགས་ཏེ་གི་སྦེ་ཏེ་སྤུ་ན་ཁ་བཟུམ་ཅིག་འབག་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་གི་སྣུམ་འཁོར་གྱི་གླ་གི་ཚད་འདི་དང་ཏེ་ང་བཅས་ར་གི་ནཱ་ཚོད་ཚོད་ཀྱི་འོང་འབབ་ཐོབ་མི་གི་འདི་ཏེ་ཁག་པ་བཟུམ་ཅིག་སྦེ་འགྱོ་སྦེ་འབདཝ་ད་ལུ་ཏེ་ཡང་ཁེ་མེད་ཡང་རྒུད་མེད་པའི་གི་གནས་སྟངས་ལུ་ཏེ་དེ་སྦེ་ཐུག་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་མཉམ་རུབ་ཚོགས་པ་གིས་ཏེ་ལོག་ཅི་ལོག་ཅི་ར་འབྲུག་མི་ཡོངས་ལུ་གསོལ་འདེབས་ཞུ་དོ་ལགས། ག་དེམ་ཅིག་སྦེ་ཏེ་ནཱ་བུ་གི་མཉམ་རུབ་ཚོགས་པ་ཏེ་ཅིག་གཞུང་གསརཔ་སྦེ་ཏེ་དབུ་བརྙེས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་སོ་ནམ་གོང་འཕེལ་གཏང་ནི་གི་དོན་ལུ་ཏེ་ང་བཅས་ཀྱི་ད་ཚོད་ཚོད་ཀྱི་ཏེ་གོང་ཚད་འདི་ལོ་གཅིག་གི་ཧེ་མ་ལས་ར་རྒྱང་བསྒྲགས་ནང་ལུ་ཏེ་གསལ་སྟོན་འབད་དེ་གི་སྦེ་ཏེ་ནཱ་བུ་དང་ཏེ་ང་བཅས་མཉམ་འབྲེལ་འབད་དེ་གི་སྦེ་ནཱ་བུ་གིས་ག་ཁེབ་ས་ཆེ་མི་གི་ཏེ་ཚོད་ཚོད་འདི་ལུ་གཙོ་བོ་བཏོན། དེ་གི་སང་ཕོད་ཚུ་ད་ལུ་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་སྣུམ་འཁོར་འདི་ཚུ་བདའ་སྟེ་གི་སྦེ་ནཱ་བུ་གི་ཚོད་ཚོད་འདི་ཚུ་ཉོ་བར་ནཱ་བུ་གི་སྒོའི་རྩ་བར་ར་ཐོན་འོང་། དེ་བཟུམ་སྦེ་ར་ཏེ་གནམ་བྱཱར་བཟུམ་ཅིག་འབད་བ་ཅིན་ཚོད་ཚོད་འདི་ཚུ་རུལ་ནི་གི་ཉེན་ཁ་སྦོམ་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ས་གོ་ངོས་འཛིན་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ཕར་ཏེ་ཁྱེད་ཀྱིས་ཁྱིམ་རེ་རྐྱབ་སྟེ་གི་སྦེ་ལགས། ང་བཅས་ར་བསིལ་ཏོང་ཏོ་སྦེ་ཚོད་ཚོད་འདི་ཚུ་མ་རུལ་བར་བཞག་ནི་གི་ཐབས་ལུ་ཏེ་དེ་བཟུམ་མའི་གི་ཁྱིམ་རྐྱབ་སྟེ་གི་སྦེ་ཚོད་ཚོད་དེ་ནང་ལུ་བཞག་ནི་གི་ཐབས་ལམ་ཡང་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་ནཱ་ལས་མར་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རྒྱལ་ཡོངས་ནང་གི་ཐོན་སྐྱེད་འདི་ད་དེ་འབདཝ་ད་ལུ་ད་ང་བཅས་རྒྱལ་ཡོངས་ཀྱི་ནང་གི་ཐོན་སྐྱེད་འདི་སྔོན་མ་ལས་འབདཝ་ད་ལུ་ད་གཞུང་གསརཔ་གཉིས་ཀྱིས་སྔོན་མ་དབུ་བརྙེས་མི་གཉིས་ཀྱིས་རུང་ག་དེ་དྲག་དྲག་ཕྱག་ཞུ་ཡི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ང་རའི་ཁ་ཐུག་ལས་དྲི་བ་འདི་ད་མཉམ་རུབ་ཚོགས་པ་ལུ་ཁས་བླངས་གསལ་བསྒྲགས་ཏེ་ད་ང་གིས་ནཱ་ག་ར་འདི་མཇལ་མ་ཚུགས། ཏེ་ང་ར་གིས་ཤེས་ཤེསཔ་མཐོང་མཐོངམ་འདི་ད་ལྟ་འདི་འབདཝ་ད་ལུ་མི་སེར་ལུ་ཨའི་བྱིན་གེ་མེ་བྱིན་གེ་ཟེར་སླབ་མི་གི་ཁས་བླངས་ཙང་ཙང་འདུག། དེ་འབདཝ་ལས་བརྟེན་ཏེ་གི་སྦེ་ང་ར་གི་ཚ་གྱང་ཅིག་ག་ཅི་ཡོད་ཟེར་བ་ཅིན་མི་སེར་ལུ་བྱིནམ་འདི་ཉ་ད་དཔེར་ན་ང་བཅས་ཨིང་སྐད་ནང་ལུ་སླབ་ཐངས་ཅིག་ཡོད་པ་ལགས། ཉ་བཟུང་སྦེ་ཕར་བྱིནམ་འདི་ཉ་བཟུང་ནི་འདི་སྟོན་བྱིནམ་འདྲ་ཟེར། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་ཁ་ཐུག་ལས་ད་རྒྱལ་ཡོངས་ནང་གི་ཐོན་སྐྱེད་ཡར་འཕེལ་གཏང་ནི་གི་དོན་ལུ་ནཱ་གི་ཁས་བླངས་ནང་ལུ་ག་ཅི་ར་ཡོད་ག་རྒྱལ་ཡོངས་ཀྱི་གནས་སྟངས་ནང་ལུ་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་གཞུང་མི་སེར་ལུ་ཏེ་ཕུལ་གེ་བྱིན་གེ་ཟེརཝ་ད་ལུ་ཏེ་བློ་མ་བདེ་བ་ཅིན་ཏེ་ང་བཅས་འབྲུག་མཉམ་རུབ་ཚོགས་པ་གཞུང་དབུ་བརྙེས་ད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ད་ལྟོ་ནཱ་ལས་མར་ཁས་བླངས་ཕུལ་མི་འདི་ཚུ་ག་ར་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱལ་ཡོངས་ཀྱི་ཏེ་གནས་ཚད་ལུ་ལྟཝ་འདྲཝ་ཅིག་འབད་བ་ཅིན་ཏེ་ད་དཔལ་འབྱོར་གྱི་གོང་འཕེལ་ཏེ་གཏང་དགོ་པ་ཅིན་གཙོ་བོ་འདི་ཏེ་ག་ར་གིས་ཏེ་རོགས་དེ་གུ་ར་གཞི་བཞག་སྟེ་གི་སྦེ་གསུངས་དེས་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་སྒེར་གྱི་ཏེ་ཡིག་ཚང་འདི་ཚུ་ཡར་རྒྱས་གཏང་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། སྒེར་གྱི་ཡིག་ཚང་ཟེརཝ་ད་ལུ་ད་ང་བཅས་ཀྱི་ཏེ་ཨིན་ཌསི་ཊིས་འདི་ཚུ་ཏེ་ང་བཅས་ཀྱི་ཁ་ཐུག་ལས་སྦེ་ད་ཏེ་ལུང་ཕྱོགས་བཞི་ནང་ལུ་ཏེ་ཤར་ཕྱོགས་ལྷོ་ཕྱོགས་ནུབ་ཕྱོགས་བྱང་ཕྱོགས་ཀྱི་ས་གོ་འདི་ཚུ་ནང་ལས་ཕར་ལུ་ཏེ་གནས་སྟངས་དང་འཁྲིལ་ཏེ་གི་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་ཨིན་ཌསི་ཊིས་འདི་ཚུ་ཏེ་ང་བཅས་ཀྱིས་རྐྱབ་ནི་གི་ལས་རིམ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ཏེ་དང་པ་ཟེརཝ་ད་ལུ་ཏེ་ལཱ་གཡོག་གི་གོ་སྐབས་སྦེ་ཧ་ལམ་དེ་ནང་ལས་སེལ་ཚུགས་པས་ལགས། གཉིས་པ་ཟེརཝ་ད་ལུ་ཏེ་དཔལ་འབྱོར་གྱི་གནས་སྟངས་དཔལ་འབྱོར་གྱི་གོང་འཕེལ་དེ་ཏེ་ང་བཅས་ར་གིས་ཧ་ལམ་ཅིག་ཏེ་དེ་གི་ནང་ལས་ཐོབ་ཚུགསཔ་སྦེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་གློག་མེ་འདི་ཨིན་པས་ལགས། ཏེ་གློག་མེ་འདི་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འདི་ཏེ་གློག་མེ་གསརཔ་བཙུགས་ནི་སྦེ་མེད་ཟེར་ཞུ་ནི་ལགས། ཡོད་རུང་མེད་རུང་ཏེ་ང་ར་ལུང་ནག་ནང་གི་ཏེ་གཡུས་ཁ་ལུ་ང་བཅས་ཀྱི་ཡར་གྱི་ཕོ་ཆུ་གི་ནང་ལས་སྦེ་ཏེ་གློག་མེ་ཡར་ལུ་ལང་མི་གི་གློག་མེ་ཅིག་ཏེ་བཀྲམ་སྤེལ་འབད་ཚུགས་པའི་གི་ཐོ་ཅིག་ང་བཅས་ཀྱི་ནང་ལུ་བཀོད་དེ་ཡོད། དེ་མ་ཡིན་པའི་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་འདི་ང་བཅས་ཀྱིས་ཏེ་གློག་མེ་གསརཔ་བཙུགས་ནི་གི་འདི་འཆར་གཞི་མེད། མེད་དེ་འབད་ས་ཅིག་རུང་ཏེ་ཡོད་མི་གི་རྙིངམ་འདི་ཚུ་ང་བཅས་ཀྱིས་ལེགས་བཅོས་འབད་དེ་གི་སྦེ་ཏེ་ད་ལ་ལུ་ཅིག་ར་སྒྲིང་སྒྲིང་མེདཔ་བཟུམ་ཅིག་འཇམ་སྒྲིང་སྒྲིང་མ་ཚུགསཔ་བཟུམ་ཅིག་སྦེ་མཇལ་ཡི་ལགས། ཨ་ནི་འདི་ཚུ་ང་བཅས་ཀྱིས་ལོག་སྟེ་ལེགས་ཤོམ་སྦེ་དབྱེ་ཞིབ་འབད་ ལེགས་ཤོམ་སྦེ་བསྐྱར་ཞིབ་འབད་དེ་གི་སྦེ་ཏེ་ནཱ་དམངས་ཁ་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་སྒྲིང་སྒྲིང་སྦེ་ཏེ་ཕུལ་ཚུགས་པའི་གི་རེ་བ་མཉམ་རུབ་ཚོགས་པ་གི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས་དྲི་བ་འདི། ཏེ་ད་རྒྱལ་ཡོངས་ནང་འཁོད་ཀྱི་ཐོན་ཁུངས་ཀྱི་ཡོང་འབབ་འདི་ཏེ་2013ནང་འབད་བ་ཅིན་ཏེ་ཐེར་འབུམ་ག་དེམ་ཅིག་ཡོདཔ་ཨིན་ན། ཏེ་2018ནང་འབད་བ་ཅིན་ཏེ་ཐེར་འབུམ་ག་དེམ་ཅིག་ཡར་སོངམ་ཨིན་ན། ཏེ་ཨ་ནི་གི་ཏེ་ཐེར་འབུམ་ག་དེམ་ཅིག་ཡར་སོངམ་ཨིན་ན། ཨ་ནི་ཅིག་ཏེ་མཉམ་རུབ་ཚོགས་པ་གི་ཁ་ཐུག་ལས་གསུང་གནང་ཟེར་ཞུ་ནི་ཨིན། བཀའ་དྲིན་ཆེ། ཐད་ཀར་གྱི་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། གངས་དྭངས་གསལ་དཀར་མོ་གི་ཨོམ་འདི་བཞོ་བ་དང་བཅས་པ་ལུ་ཏེ་གསེར་གྱི་རྒྱུ་རིན་ཆེན་གསེར་ལས་གྲུབ་པའི་གི་ཏེ་གསེར་གྱི་གཞོངམ་འདི་དགོ་ཟེར་བའི་གི་ཏེ་ལོ་རྒྱུས་དེ་སྦེ་སླབ་སྲོལ་འདུག་ཟེར་ཞུ་ནི་ཨིན་ལགས། མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ཁ་སྟོང་མའི་གི་མཆོད་པ་ད་ལྟོ་ཡང་ཕུལ་ཕུལཝ་མེད། ནཱ་ལས་ཕར་ཡང་མི་ཕུལ་ཟེར་ཞུ་ནི་ཨིན་ལགས། GDP growth rate འདི་ཏེ་ང་བཅས་ཀྱིས་ག་དེམ་ཅིག་ཡར་སོང་ནུག་ཟེར་བ་ཅིན་ནཱ་སྡེ་པའི་གི་གཞུང་ཉིད་ཏེ་བློ་བཙོང་མི་གི་གཞི་ཨིན་ཟེར་ཞུ་ནི་ཨིན་ལགས། མར་བབས་སོང་ནུག་ཟེར་རུང་ནཱ་བུ་དམར་ཕྱི་རྐྱབ་པའི་གི་གཞི་ཨིན་ཟེར་ཞུ་ནི་ཨིན་ལགས། ད་ལྟོ་ང་གིས་ཏེ་ནཱ་བུ་གི་སྐྱོན་བརྗོད་ལུ་ཏེ་འབད་དེ་གི་སྦེ་མི་ཞུ་ཟེར་ཞུ་ནི་ཨིན་ལགས། ཡར་ག་དེ་སྦེ་འཛེགས་སི་ག་མར་ག་དེ་སྦེ་འཛེགས་སི་ག་འབྲུག་མཉམ་རུབ་ཚོགས་པ་ལུ་གོ་སྐབས་གནང་སྟེ་གི་སྦེ་མཐོངམ་འདྲཝ་ཅིག་འབད་བ་ཅིན་ཆུ་དྭངས་མ་ཡར་སེང་སྦེ་ང་བཅས་ཀྱི་ཁ་ཐུག་ལས་ཞུ་ནི་ཡོད་ཟེར་ཞུ་ནི་ཨིན་ལགས། ད་ལྟོ་གི་དོན་ལུ་ཏེ་ང་བཅས་ཀྱི་གནས་ཚད་འདི་ག་དེ་སྦེ་ཡར་སོང་ནུག་ག། ང་བཅས་ར་གིས་ནཱ་ལས་ཕར་ཐབས་ལམ་ག་ཅི་སྒྲིག་ནི་ཨིན་ན། མི་སེར་ལུ་ག་ཅི་ཕན་ཐོགས་ནི་ཨིན་པས་ག། མེད་མི་ག་ཅི་གཞི་བཙུགས་འབད་ནི་ཨིན་པས་ག། ཡོད་མི་ནང་ལུ་ལེགས་བཅོས་ག་ཅི་འབད་དགོཔ་འདུག་ག། དེ་གི་སྐོར་ལས་གསུང་གྲོས་གནང་ཚུགསཔ་འདྲཝ་ཅིག་འབད་བ་ཅིན་ག་ར་ང་བཅས་ར་གི་མ་འོངས་པའི་གི་དབུ་ཁྲིད་མཛད་ནི་གི་ཨིན་ཟེར་ཞུ་ནི་ཨིན་ལགས། ཨ་ནི་གི་གནས་ཚད་འདི་ཏེ་ག་དེ་སྦེ་འདུག་ག། ལེགས་བཅོས་ག་དེ་སྦེ་འབད་ནི་ཨིན་ན་ཏེ་ང་བཅས་ཀྱི་ཁ་ཐུག་ལས་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཁང་སྨད་ལུང་ནག་ནང་གི་མི་སེར་རྐྱངམ་ཅིག་གིས་མ་དོ་བར་ཞིན་ན་འབྲུག་རྒྱལ་ཁབ་ནང་འཁོད་ཀྱི་མི་སེར་ལུ་ཕན་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་གི་ཚད་གཞི་དང་ཏེ་གནས་སྟངས་སླབ་སྟེ་གི་སྦེ་ད་དེ་ང་བཅས་ར་ག་ར་འབྲུག་པའི་མི་གིས་ཁྲལ་བཏབ་འུ་ལག་འགྱོ་སྟེ་གི་སྦེ་ཏེ་སྦོམ་སྦོམ་མི་གི་ཏེ་དེ་བཟུམ་མའི་གི་གནས་ཚད་ཙང་ཙང་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་ང་གིས་ནཱ་ལས་མར་མི་ཞུ། ང་བཅས་ར་ག་ར་འབད་དེ་འབད་ས་ཅི་རུང་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ལེགས་ཤོམ་སྦེ་གཟིགས། ཚོགས་པ་བཞི་གི་ཏེ་ལྟ་བ་དང་གཞི་རྩ་འདི་གཟིགས་ཏེ་གི་སྦེ་ག་གིས་ཕན་ཐོགས་ནི་ཨིན་པས་ག། དེ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་གནངམ་འདྲཝ་ཅིག་འབད་བ་ཅིན་ནཱ་བུ་ལུ་ཏེ་ནཱ་བུ་ནམ་ཅིག་གི་ཚེ་ལུ་ཏེ་ཤིང་ཁར་སྤྱ་བཟུམ་སྦེ་འཛེགས་ཏེ་གི་སྦེ་སྡོད་མ་དགོ་པའི་གནས་སྟངས། འབྲུག་རྒྱལ་ཁབ་ནང་འཁོད་ནང་ཕ་སྡོད་ས་བུ་སྡོད་ནི་ཡོད་པའི་གི་གནས་སྟངས་འདི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་བཅའ་སྒྲིག་རྐྱབ་སྟེ་གི་སྦེ་ཏེ་ནཱ་བུ་གི་གོ་མའི་གདོང་ཁར་ཡོད། ཆུ་མ་གི་ཟམ་པའི་གི་སྦུག་ལ་མ་གི་ལབ་རྩ་གི་སྦུག་ལུ་ཨིན། ལོང་ག་དེ་སྦེ་བཅོ་ན་འབྲུག་མི་ཡོངས་ཀྱི་ཕྱག་ལུ་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ད་ང་བཅས་སྐོར་ཐེངས་གཉིས་པ་འདི་ཡང་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་སྐོར་ཐེངས་དང་པ་གཉིས་པ་ད་གཉིས་པ་འདི་གཙོ་བོ་ར་ད་ང་བཅས་དཔལ་འབྱོར་གོ་ཤེས་བཞག་སྟེ་གི་སྦེ་ད་ང་ངོ་ཚབ་ཞིབ་ཆ་རའི་ཁ་ཐུག་ལས་ཏེ་གསལ་བཤད་ཕུལ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཕུལ་གནང་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་མཇུག་བསྡུ་གི་གསལ་བཤད་འདི་ཨིན་ལགས། མཇུག་བསྡུ་གི་གསལ་བཤད་ཀྱི་དོན་ལུ་སྐར་མ་2་ར་ཨིན་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ད་མ་པ་ཧ་ལམ་དྲི་བ་དྲིས་ལན་གྱི་ཐོག་ལས་སྦེ་ཏེ་ནཱ་ལས་ཀྱི་ཁོང་ར་གི་ངོ་སྤྲོད་ཕུལ་དགོཔ་འབད་རུང་འདྲ། དེ་ལས་ད་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་གི་ལོ་རྒྱུས་འདི་ཚུ་མ་བཏུབ་བཏུབ་སྦེ་ར་ནཱ་ལས་མར་ཞུ་ཚར་ཡི་ཟེར་ཞུ་ནི། ད་ཞུ་དགོཔ་གཙོ་བོ་ར་ད་ད་ཅི་ཁོང་ར་གི་གོང་ལུ་ཞུ་མ་ཚུགས་མི་གི་དོན་ཚན་གནད་འགག་ཆེ་ཏོག་ཏོ་ལྷག་ལུས་ཡོད་མི་འདི་ཚུ་ཏེ་ད་ལྟོ་སྐར་མ་2་ཀྱི་ནང་འཁོད་ལུ་ཏེ་བཅུད་བསྡུ་སྟེ་གི་སྦེ་ཏེ་ག་དེ་དྲག་དྲག་ཅིག་ཨ་ནཱ་ལུ་གསུང་གནང་ཟེར་ཞུ་ནི། ད་འདི་གི་དོན་ལུ་ཏེ་གོ་སྐབས་འདི་ད་ཅི་བཟུམ་སྦེ་ར་ཨིན་ལགས། དང་པ་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་སྦེ་ཏེ་སྐར་མ་2་ཀྱི་མཇུག་བསྡུ་གི་གསལ་བཤད་འདི་ཕུལ་འོང་ཟེར་ཞུ་ནི་ཨིན་ལགས། ལགས་སོ། ཏེ་དུས་ཚོད་གང་མེད་པ་ལས་བརྟེན་ཏེ་གི་ང་ད་ལྟོ་ང་བཅས་ར་ད་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཀྱི་ཐོག་ཁ་ལུ་ཞུ་གེ་ཟེར་ཞུ་ནི་ལགས། ད་ཁང་སྨད་བཟུམ་ཅིག་འབད་བ་ཅིན་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དང་པ་ར་ང་བཅས་སོ་ནམ་ལུ་སོ་ནམ་གྱི་མི་སེར་འདི་ཚུ་ལུ་ཁག་ཆེ་ཤོས་ར་ད་སྣུམ་འཁོར་གྱི་ལམ་འདི་ཨིན་པ་ལས་བརྟེན་ཏེ་ད་སྣུམ་འཁོར་གྱི་ལམ་ཧེ་མ་ཡོད་མི་འདི་ཚུ་ནང་རྩི་ནག་བཏང་བྱིན་ནི་དང་དེ་ལས་ལམ་མེད་ས་སོ་ནམ་གྱི་ལཱ་ཐག་རང་གི་གཡུས་ཚན་ལས་ཐག་རིང་ས་ཡོད་མི་འདི་ཚུ་ནང་ལམ་བཏོན་ཏེ་གི་སྦེ་སྤྱི་འོག་དང་རྒེད་འོག་གི་བར་ན་ལུ་མཐུན་ལམ་བཟོ་ཚུགས་པའི་གི་གནས་སྐབས་ཡོད་ཟེར་ཞུ་ནི་ལགས། གཉིས་པ་སོ་ད་ང་བཅས་ཀྱི་ནཱ་དམ་བཅའ་ཞུ་མི་འདི་ཚུ་མི་སྣུམ་གེས་དང་དེ་ལས་ག་རི་མར་ཁུ་བླུག་ནི་གི་དོན་ལུ་ནཱ་ལས་ཡར་ཐོན་མགར་ས་དང་མར་འབྱོན་སྤུ་ན་ཁ་འགྱོ་དགོཔ་ལས་བརྟེན་ཏེ་ང་བཅས་ཀྱིས་ད་ནཱ་ཨ་ནི་འདི་མར་དང་ཡར་འགྱོ་མ་ཟད་འགྲོ་ལཱ་མ་དགོ་པར་ནཱ་དམ་བཅའ་ལུ་གཞི་བཙུགས་མཛད་ནི་ཟེར་ཞུ་ནི་ལགས། ཏེ་གཉིས་པ་སོ་ད་ད་གསུམ་པ་སོ་ད་ང་བཅས་ཀྱི་ད་སོ་ནམ་གྱི་ལས་རིམ་འདི་ཚུ་ཡར་རྒྱས་གཏང་དགོ་པ་ཅིན་ང་བཅས་ཀྱི་ད་ཁག་ཆེ་ཤོས་ར་ཆུ་འདི་ཨིན་པ་ལས་བརྟེན་ཏེ་གིས་ང་བཅས་ཀྱིས་ད་ཆུའི་ཡུར་བ་འདི་ཚུ་ལེགས་ཤོམ་སྦེ་བཟང་སྟེ་གིས་གནམ་བྱཱར་གྱི་དུས་སུ་དཀའ་ངལ་མེད་པར་ད་སོ་ནམ་གྱི་ལཱ་འདི་དུས་ཚོད་ནང་འབད་ཚུགསཔ་སྦེ་འབད་ཚུགསཔ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ད་ལུང་ནག་ནང་བཟུམ་ཅིག་འབད་བ་ཅིན་ང་བཅས་ག་ར་གཙོ་བོ་ད་དབྱར་རྩྭ་དགུན་འབུབ་ལུ་བརྟེན་སྡོད་མི་ཅིག་འབད་བ་ལས་བརྟེན་ཏེ་དེའི་སྐབས་སུ་ང་བཅས་ཀྱིས་ས་རང་གི་ས་མཚམས་འདི་ལེགས་ཤོམ་སྦེ་བདག་འཛིན་འབད་ནི་དང་བདག་འཛིན་འབད་ནི་ཟེར་ཞུ་ནི། གཉིས་པ་ཟེརཝ་ད་ད་སློབ་ཕྲུག་འདི་ཚུ་གི་རྒྱུད་ལུ་ཆོས་ཡོན་ཏན་ལེགས་ཤོམ་བྱིན་ནི་གི་དོན་ལུ་ད་ལས་རིམ་འདྲ་མིན་བརྩམ་ནི་ཟེར་ཞུ་ནི་ལགས། གསུམ་པ་ཟེརཝ་ད་ང་བཅས་ད་ལྟོ་སྣུམ་འཁོར་གྱི་ལམ་འཕྲོ་བཟོ་སྟེ་ཡོད་མི་འདི་ནང་ལས་འཕྲོ་མཐུད་དེ་བཟོ་ནི་ཟེར་ཞུ་ནི། ད་མཇུག་ར་ང་བཅས་ག་ར་གངས་པ་ནང་གི་ཉིམ་སྲོ་སྤྲིན་པ་ནང་གི་ཆུ་འཐུང་ ང་བཅས་ག་ར་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྦེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་དགོ་མི་འདི་ང་བཅས་ར་མི་དབང་རིམ་བྱོན་འདི་ཚུ་གི་བཀའ་དྲིན་ཨིན་པ་ལས་བརྟེན་ཏེ་ད་ནཱ་ལས་ཕར་རྒྱལ་བརྒྱུད་བསྟན་པ་དར་བཅུག་ཟེར་སྨོན་ལམ་བཏབ་ནི་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ལྟོ་ཨ་ནི་བཟུམ་སྦེ་ང་བཅས་ར་མི་སེར་འདི་ཚུ་ལུ་འདྲ་མཉམ་དང་དྲང་བདེན་ཐོབ་ནི་གི་དོན་ལུ་ད་སྲིད་ཚོགས་འདི་ཡར་རྒྱས་བཏང་བཅུག་ཟེར་བའི་གི་སྨོན་ལམ་འདི་ང་བཅས་ཀྱིས་བཏབ་བཞག་གེ་ཟེར་ཞུ་ནི། བཀའ་དྲིན་ཆེ། ལགས། ལགས་ལགས། ད་ནཱ་ལས་མར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་ད་ད་རུང་ཡང་བསྐྱར་དུ་ཞུ་དགོ་པས་ལགས། ད་ལྟོ་ང་བཅས་ར་ནཱ་ཞིབ་ཆ་ར་ཚོགས་པ་གི་ངོ་ཚབ་སྦེ་ནཱ་ལུ་བཅརཝ་མ་གཏོགས་ཅིག་ང་བཅས་ཀྱི་ནཱ་འདེམས་ཁོངས་ཀྱི་ཁས་བླངས་འདི་ཚུ་འདི་ང་བཅས་ང་གི་ཁ་ཐུག་ལས་འབད་བ་ཅིན་ཕུལ་ནི་མེད་ལགས། ད་ལྟོ་ཏེ་ག་ར་ང་བཅས་ར་རྒྱལ་ཡོངས་ཀྱི་གནས་སྟངས་ནང་སྦེ་འབད་དགོ་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གི་འདེམས་ཁོངས་ཀྱི་ཁས་བླངས་འདི་ག་དེམ་ཅིག་སྦེ་ནཱ་བུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་འགོ་ཐོག་བཙག་འཐུ་ནང་ལས་ཐར་སོང་པ་ཅིན་ཏེ་ཨ་ནཱ་ལུ་ང་གིས་ནཱ་གི་སྐོར་ལས་མ་ཤེས་པའི་མི་ཕོ་ཡང་ནཱ་འཇའ་འཇའ་སྦེ་ཡར་ལུ་ན་ནང་འབད་དེ་གིས་འབད་རུང་ལུ་ན་ནང་གི་གནས་སྟངས་དཀའ་སྡུག་ག་དེམ་ཅིག་ཡོད་ག་ག་ར་ང་ར་གིས་ཤེས་ཡི་ཟེར་ཞུ་ནི་ལགས། ཏེ་ཨ་ནི་ག་དེམ་ཅིག་སྦེ་ཏེ་ཡར་གོ་སྐབས་གནང་སྟེ་གིས་སྦེ་ང་བཅས་ར་འགོ་ཐོག་མཐའ་གཅིག་བཙག་འཐུ་ནང་ལུ་གནང་པ་ཅིན་ཏེ་ང་ར་གི་ཁས་བླངས་འདི་འབད་ཚུགས་མི་འདི་མ་གཏོགས་ཅིག་འབད་མ་ཚུགས་མི་ཡོད་བྱིན་གེ་མེད་བྱིན་གེ་ཟེར་ང་བཅས་ཀྱིས་བང་མཛོད་ནང་མེད་པའི་གི་ཏེ་ལོན་ལེན་འབདཝ་ད་ཏེ་ཕར་སྡོད་ས་བུ་སྡོད་ནི་མེད་པའི་གནས་སྟངས་ནང་ཤར་ནི་གི་ཉེན་ཁ་ཡོད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒྱལ་ཡོངས་ཀྱི་གནས་སྟངས་རྒྱལ་ཡོངས་ཀྱི་ཁས་བླངས་འབད་དེ་གིས་འབད་རུང་ང་བཅས་ཁ་ཐུག་ལས་ག་དེ་དྲག་དྲག་བང་མཛོད་ནང་ག་དེམ་ཅིག་ཡོད་ག་ག་དེམ་ཅིག་ང་བཅས་ཀྱི་ཕར་ལས་ཕྱི་རྒྱལ་ཁབ་ལས་ང་བཅས་ར་འབྲུག་མི་སེར་ལུ་ག་དེམ་ཅིག་མ་དངུལ་ཕྱི་རྒྱལ་ཁབ་ལས་རོགས་རམ་ཐོབ་ག་དེ་ཚུ་ནི་ང་བཅས་ཀྱི་སེམས་ཁར་བཞག་སྟེ་གིས་སྦེ་ཁས་བླངས་བཟོཝ་ཨིན་ཟེར་ཞུ་ནི་ཨིན། ཏེ་ད་ང་རའི་ཁ་ཐུག་ལས་ད་འཆར་གཞི་12་འདི་མ་ཐུབ་ཐུབ་སྦེ་ང་བཅས་ར་འབྲུག་མི་ཡོངས་ཀྱིས་སྤྱི་འོག་རྒེད་འོག་ལས་དབུ་བཙུགས་ཏེ་གིས་སྦེ་ཏེ་རྒེད་འོག་བདག་སྐྱོང་ལས་མཇུག་སྟེ་གིས་སྦེ་ཏེ་རྫོང་ཁག་ཏེ་ནཱ་ལས་ཡར་སྦེ་ལྟེ་བ་ནང་སྦེ་ཏེ་ད་འཆར་གཞི་12་འདི་མ་ཐུབ་ཐུབ་སྦེ་བརྩམས་བཞག་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཉམ་ཚོགས་པ་གི་ཁ་ཐུག་ལས་ཞི་གཡོགཔ་དང་ང་བཅས་ར་མི་སེར་ག་ར་ལུ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ང་བཅས་ཁ་ཐུག་ལས་ད་ག་ཅི་ཁས་བླངས་ཅིག་མ་ཐུབ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་འདི་ཚུ་ག་ཅི་བཀལ་རུང་མ་ཅིག་བཀལ་རུང་ཞི་གཡོགཔ་ཨིན་ཟེར་ཞུ་ནི་ལགས། མི་སེར་གྱི་ཞབས་ཏོག་ཅིག་ཞུ་རུང་ཞི་གཡོགཔ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་ཞི་གཡོགཔ་འདི་ཚུ་ག་ར་འབད་རུང་ང་བཅས་ཁ་ཐུག་ལས་ལྕོགས་གྲུབ་དང་ཐོན་ཏེ་མི་གི་ཐོབ་ལམ། དེ་ནང་དེ་ཉིད་ལས་ལྕོགས་གྲུབ་མེད་མི་ཚུ་ལུ་ལྕོགས་གྲུབ་ཡར་སེང་བཏང་། དེ་ལས་ད་དེ་ནང་ལུ་ད་ཞི་གཡོགཔ་ལ་ལུ་ཅིག་ཐོབ་ལམ་ཅིག་ཉུང་དྲགས་སྦེ་འབདཝ་ད་ལུ་ཏེ་ཨ་ཙི་རེ་ངན་ལྷད་ཀྱི་ཐོག་ལས་འགྱོ་ནི་གི་གོ་སྐབས་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ངན་ལྷད་ཀྱི་མར་ཕབ་ནི་ཨིན་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་པའི་ངོ་ཚབ་ཁ་ཐུག་ལས་ལགས། ད་ང་བཅས་ར་གི་ཏེ་ཕར་སྡོད་ས་བུ་སྡོད་ནི་མེདཔ་ཟེར་ཏེ་ད་མི་སེར་ང་བཅས་ར་གི་ཏེ་སྲིད་ཚོགས་འདི་གི་ཏེ་ལམ་ལུགས་འདི་ལོ་10་དེ་ཅིག་ཡར་སོ་ཡི། ཏེ་ཕར་སྡོད་ས་བུ་འདི་སྡོདཔ་སྡོད་ས་ར་ཡོད་ཟེར་ཞུ་ནི་ཨིན། ད་ང་བཅས་ར་གི་ཏེ་ང་འདི་ནང་ཁས་ལེན་གསལ་བསྒྲགས་མ་ཕུལ་བར་ཏེ་ཁས་ལེན་གསལ་བསྒྲགས་འདི་ཕུལ་ར་ཕུལ་དགོ་ལགས། ཏེ་ཁས་ལེན་གསལ་བསྒྲགས་མ་ཕུལ་བ་ཅིན་ཏེ་ནཱ་ལུ་བཅའ་མར་གཏོགས་ཏེ་ཁུངས་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་2013་ནང་ཁས་ལེན་གསལ་བསྒྲགས་ཕུལ། ཨ་ནཱ་ལས་བརྒྱ་ཆ་ལས་100་འགྲུབ་ཅི་ཟེར་ཞུ་ནི་མེད། བརྒྱ་ཆ་ལས་99་འདི་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ཁས་ལེན་གསལ་བསྒྲགས་འདི་འགྲུབ་ཅི་ཟེར་ཞུ་ནི་མེད། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་རའི་ལུ་ན་ནང་ལུ་འབད་བ་ཅིན་ཏེ་གློག་མེ་ཆུང་ཀུ་བཙུགས་ནི་ད་ལྟོ་ནཱ་ལས་གློག་མེ་གི་ཐགཔ་འདི་དཀྲི་མ་ཚུགསཔ་ཚུན་ཚོད་ཏེ་གློག་མེ་ཆུང་ཀུ་ཅིག་ཏེ་ལུ་ན་ནང་ལུ་བཙུགས་ནི་ཟེར་ཞུ་ནི་ཨིན། དེ་ལས་ང་བཅས་ར་གི་ཏེ་ལུ་ན་ནང་གི་དོན་ལུ་ལ་གོང་གསུམ་གྱི་དོན་ལུ་ཏེ་གནམ་གྲུ་ཧེ་ལི་ཀོབ་ཊར་ཅིག་ཏེ་ད་ལྟོ་ཀེ་ཇི་350་འབག་ཐེབས་པས། ཏེ་ནངས་པ་གནངས་ཚེ་ང་བཅས་ཀྱིས་ཀེ་ཇི་1000་འབག་མི་གི་གནམ་གྲུ་ང་བཅས་མཁོ་སྒྲུབ་འབད་ནི་ཟེར་ཞུ་ནི། དེ་ལས་ང་བཅས་ཀྱི་ལུ་ན་ནང་ལུ་སློབ་གྲྭ་ལྟེ་བ། སྤྱི་འོག་རེ་རེ་ནང་ལུ་པ་ཝར་ཊི་ལར། དེ་ལས་ང་བཅས་ཀྱི་ཡར་གྱི་ལམ་འདི་ཚུ། དེ་ལས་འདེམས་ཁོངས་ནང་གི་མ་དངུལ་ས་ཡ་2་ནང་ལས་ས་ཡ་5་ལུ། དེ་ལས་འབུམ་200་རྒེད་འོག་རེ་རེ་ལུ། ཏེ་ང་བཅས་ཁང་མིག་ལུ་འབད་བ་ཅིན་ཏེ་བེག་ཧོ་ཨེགས་ཀ་ཝེ་ཊར་རྒེད་འོག་རེ་རེ་ལུ་རེ་རེ། དེ་ལས་བཟོ་མི་ནང་བག་ཆགས་ཨ་ནཱ་ལས་མར་ཏེ་ང་བཅས་ཀྱི་ཆུ་གཞི་འདི་ཚུ་ག་ར་ང་བཅས་ཀྱིས་བེ་ལ་བཏང་སྟེ་ཡང་ཐེངས་བཟོ་ནི། དེ་ལས་ང་བཅས་ར་གི་དེ་ལས་ཆོས་སྡེ་དགོན་པ་ལས་དགོན་པ་ལུ་ལམ་བཏོན་ནི། སྟབས་ཅན་དྲུང་ཨ་མ་ཆུ་ལམ་བཏོན་ནི། ནགས་ཚལ་གྱི་བཅའ་ཁྲིམས་ང་བཅས་བསྒྱུར་བཅོས་འབད་ནི། དེ་ལས་ང་བཅས་ར་གི་སྐུ་ངལ་ཆོས་སྡེ་དགོན་པ་ལུ་ཏེ་ང་བཅས་ར་སྐུ་ངལ་ཅིག་ཡར་ལུ་གཞི་བཙུགས་འབད་ནི། དེ་ལས་ང་བཅས་ཀྱི་ཡར་ལུ་ཆོས་སྡེ་དགོན་པ་ལུ་གནསཔ་གི་སྐུ་འདྲ་ཅིག་མིན་འདུག་ལགས། ཨ་ནི་འདི་ང་ར་གི་ཁས་བླངས་ང་ར་ཁ་ཐུག་ལས་ངེ་གི་ཁས་བླངས་ཨིན་ཟེར་ཞུ་ནི་མེད། འདི་གནསཔ་གི་སྐུ་འདྲ་ཅིག་ང་ར་གི་ཁ་ཐུག་ལས་ཏེ་གཞན་འདི་ཕུལ་ནི་ཨིན་ཟེར་ཞུ་ནི་མེད། བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འདི་གཞུང་གི་ཁས་བླངས་མེན། མི་རང་རྐྱང་གི་ཁས་བླངས་ཨིན་ཟེར་ཞུ་ནི་མེད། དེ་ལས་ང་བཅས་ར་གི་3G་4G་གི་ཞབས་ཏོག་སྤྱི་འོག་ག་ར་ནང་ཏེ་ཁྱབ་ཚུགསཔ་བཟོ་ནི། དེ་ལས་ང་བཅས་ར་གི་ཨ་ལུ་གཅེས་སྐྱོང་གི་ལྟེ་བ་སྤྱི་འོག་རེ་རེ་ནང་ལུ། དེ་ལས་ང་བཅས་ཀྱི་ཨེམ་བུ་ལེནསི་ཅིག་དེ་ལས་སྨན་ཁང་ཡང་ང་བཅས་ཀྱི་ཏེ་དམ་ཅན་སྨན་ཁང་ཆུང་ཀུ་འདི་ཨ་ཙི་སྦོམ་བཟོ་ནི་ཟེར་ཞུ་ནི་མེད། ཨ་ནཱ་ལས་ཏེ་མོ་ནད་མཁས་མཆོག་ལོ་དེ་ལས་ང་བཅས་ཌོག་ཊར་འདི་ཚུ་འབོར་ཆེ་ཏོག་ཏོ་བཙུགས་ནི་ཟེར་ཞུ་ནི་མེད། ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ལགས། ད་ཅི་ལས་ར་ཞུ་ཡི་ལགས། ཏེ་ང་ར་སྐྱེས་ཡུལ་ལུ་སྐྱེས་ཏེ་སྦོམ་ཡུལ་ལུ་སྦོམ། དགུན་གྱི་ཏེ་བུ་ཚུ་ཅིག་སྦེ་ཕོཝ་རྒྱག་རྒྱགཔ་ཨིན་ཟེར། ཏེ་ང་ཁ་མ་མི་ཌེ་ཌི་ཟེར་སླབ་སྟེ་གིས་སྦོམ་སྦོམ་མེན་ལགས། ཨའི་དང་ཨ་པ་ཟེར་སླབ་སྟེ་གིས་ར་སྦོམ་སྦོམ་ཨིན། ཏེ་ཟས་ཏེ་པི་ཛ་དང་བར་གར་ཟ་སྟེ་གིས་སྦེ་སྦོམ་སྦོམ་ཨིན་མི་མེན་ལགས། གཡུ་ཆུ་དམརཔོ་དང་ཨེ་མ་དར་སི་ཏེ་ཁ་ཚ་རུ་རྩ་འགེངས་ཟ་སྟེ་གིས་ར་སྦོམ་སྦོམ་ཨིན། ཏེ་བུ་གཞི་ཅིག་ང་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ང་ར་གིས་ད་ལྟོ་ཚུན་ཚོད་ཏེ་སྲིད་ཚོགས་ནང་འཛུལ་ཏེ་གིས་སྦེ་ཏེ་སྲིད་ཀྱི་ས་ནང་ལཱ་འབད་དེ་གིས་སྦེ་ལོ་ངོ་གསུམ་དེ་ཅིག་ཏེ་འགྱོ་བའི་གི་ཉམས་མྱོང་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་སྲིད་ཀྱི་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ཁྱོད་ཚོགས་པ་ཕར་གྱི་བཅའ་མར་རྒྱབ་སྐྱོར་པ་ཨིན་པས་ཟེར། ང་གཞུང་ཐོབ་ད་པ་ཅིན་ཏེ་ཁྱོད་ལུ་གོ་སྐབས་མེད་ཟེར་བའི་གི་གནས་སྟངས་འདི་ད་རིས་ནངས་པ་ཁྱབ་ཆེ་དྲགས་སྦེ་འགྱོ་དེས་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ར་ང་བཅས་སྲིད་ཚོགས་གསརཔ་གཉིས་ཏེ་འབྲུག་མཉམ་རུབ་ཚོགས་པ་དང་ཀུན་མཉམ་ཚོགས་པ་གཉིས་ཏེ་དམངས་གཙོ་ཚོགས་པ་དང་ཕུན་སུམ་ཚོགས་པ་གི་ནང་ལུ་ཏེ་མི་མ་དགའཝ་མ་འཆམ་པ་འདུག་ཟེར། ཨ་མ་དང་མཚམས་ཀྱི་བར་ན་དཀའ་ངལ་ཐོན་དེས་ཟེར། ཨའི་དང་ཨ་པ་གི་བར་ན་སྟབས་མ་བདེཝ་འདུག་ཟེར། དེ་བཟུམ་མའི་གི་གནས་སྟངས་འདི་ཏེ་ང་བཅས་ཀྱིས་སེལ་ནི་གི་དོན་ལུ་བར་ན་ལུ་ཏེ་ང་བཅས་ཆ་ཁྱབ་ཀྱིས་དེ་གི་བར་ན་ལུ་བར་མི་འབད་ནི་གི་དོན་ལུ་སྲིད་དོན་ཚོགས་པ་གཉིས་དུས་ཅི་གནམ་ལོ་2018ལུ་སྲིད་དོན་ཚོགས་པ་གཞན་མི་དང་མ་འདྲཝ་སྦེ་སྒྲིང་སྒྲི་སྦེ་བཟོ་སྟེ་གིས་སྦེ་འབྲུག་མི་ཡོངས་ཀྱི་སྐུ་མདུན་ལུ་བཅར་དོ། ནཱ་བུ་གིས་ཐུགས་བཞེད་གནང་གནང་ཟེར་ཞུ་ནི་ཨིན་ལགས། ང་བཅས་ར་ཏེ་སྲིད་ས་ཡུན་རིང་ཆུ་ཡང་རྡོག་མ་བཏགས་པས་ཟེར་མས་ལགས། ཏེ་གྲོས་ས་ཡུན་རིང་པ་ཅིན་ཏེ་ལྕགས་དེ་ཞུནམ་འཇའ་ཡི་ཟེར་བའི་གི་དཔེ་འདུག་ལགས། ག་ཅི་ག་ཅི་ར་སྲིད་དོན་ཚོགས་པ་གཉིས་འདི་ཚུ་ལུ་གོ་སྐབས་གནང་སྟེ་གིས་སྦེ་གཞུང་སྐྱོང་ནི་གི་ལས་རིམ་འདི་ཏེ་འདི་ཚུ་ལུ་ར་གནང་དཔ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ག་དེ་སྦེ་འགྱོ་ནི་མས་ཟེར་བ་ཅིན་ང་བཅས་བཟུམ་མའི་གི་ང་དང་མཉམ་པའི་གི་ན་གཞོན་སློབ་ཕྲུག་མཐར་འཁྱོལ་ཏེ་གིས་སྦེ་འོང་མི་འདི་ཚུ་ལུ་ཏེ་འདེམས་ངོ་སྦེ་བཅའ་མར་གཏོགས་ནི་གི་གོ་སྐབས་འདི་ཐོབ་ཚུགས་པ་ལུ་ཏེ་ཏི་རུ་ས་ཡ་དང་འབུམ་ཕར་འཐུས་སྦེ་བཙུགས་ཏེ་གིས་སྦེ་འདེམས་ངོ་བཅའ་མར་གཏོགས་དགོཔ་འགྱོ་ནི་གི་ཉེན་ཁ་ལུ་ཐུག་ནི་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དུས་ཅི་ཏེ་ནཱ་བུ་འབྲུག་པའི་མི་འདི་ཚུ་དམ་ཚིག་དྲང་ཟེར་བ་ཅིན་ཏེ་ང་བཅས་སྲིད་དོན་ཚོགས་པ་གསརཔ་ཅིག་གདམ་ཁ་རྐྱབ་སྟེ་གནང་ཟེར་ཞུ་ནི་སྦེ་ཨིན་ལགས། སྲིད་དོན་ཚོགས་པ་གསརཔ་འདི་གིས་གཉིས་གཉིས་ལས་ཏེ་ང་ད་ཅི་ལས་ཞུ་ཡི་ལགས། མ་ཤེས་རུང་ཏེ་དྲག་པའི་གི་ལཱ་ཅིག་ང་བཅས་ཀྱིས་འབད་ཚུགས་ཟེར། ཁས་བླངས་གསལ་བསྒྲགས་འབད་དེ་འབད་ཟེར་ཅི་རུང་ལམ་སྟོན་ནི་ཆུ་སྟོན་ནི་ཏེ་ཞིང་ལམ་སྟོན་ནི་ཟེར་མི་འདི་ག་ར་གིས་འབད་འོང་། ཨིན་རུང་ཏེ་གོ་སྐབས་ཅིག་འབྲུག་མཉམ་རུབ་ཚོགས་པ་ལུ་གནང་སྟེ་གིས་སྦེ་གནམ་ལོ་2018ལུ་ལོག་སྟེ་ཚོགས་ཁང་ནང་སྦེ་མཇལ་ནི་གི་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ནཱ་ཚོགས་པའི་ངོ་ཚབ་ག་རའི་ཁ་ཐུག་ལས་ཏེ་ཉན་རང་ཏོག་ཏོ་སྦེ་ར་གསུང་གནང་ཡི་ཟེར་ཞུ་ནི། ད་ང་བཅས་ཀྱིས་སྐོར་ཐེངས་གསུམ་ཆ་ར་མཇུག་བསྡུ་ཡི་ཟེར་ཞུ་ནི་ལགས། ད་ད་ཅི་ང་ལས་རིམ་འགོ་བཙུགསཔ་ད་ཡང་ཚར་ཅིག་ཞུ་ཡི་ནཱ་ལུ། ད་ང་བཅས་ལས་རིམ་གྱི་སྦུག་ལས་ཏེ་ཁོང་ནཱ་ལས་ག་དེ་སྦེ་ཉན་རང་ཏོག་ཏོ་གསུང་སྟེ་ར་འབད་རུང་ཏེ་ཕྱག་ཐལ་སི་བརྡུང་དང་དེ་ཚུ་ཏེ་མཛད་མ་ད་ཟེར་ད་ང་གིས་ཞུ་བཞིན་དུ་སྦེ་ནཱ་གི་ཁ་ཐུག་ལས་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ག་རའི་ཁ་ཐུག་ལས་ཏེ་ཁོང་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། དང་པ་ར། ལགས་སོ། ད་འདི་དང་གཅིག་ཁར་ལུ་ཏེ་ད་རིས་ང་བཅས་ལས་རིམ་ཕུལ་སའི་ས་གོ་འདི་ནཱ་བྱེས་གཞུང་གི་ཏེ་སློབ་གྲྭ་ལྟེ་བའི་གི་སྤྱི་དོན་ཁང་ནང་ལས་སྦེ་ཕུལ་དོ། ད་འདི་ནང་ལུ་ནཱ་གི་ཏེ་དབུ་འཛིན་གྱིས་གཙོས་པའི་གི་སློབ་དཔོན་ཚུ་གིས་ཏེ་བཅའ་སྒྲིག་འདི་ཚུ་མ་བཏུབ་སྦེ་རྐྱབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ཏེ་ད་རིས་ང་བཅས་ཁ་སྨད་ཏེ་ལུ་ན་ནང་གི་ཏེ་མི་མང་གི་ཏེ་འདེམས་ཁོངས་ཀྱི་གྲོས་བསྡུར་འདི་ཚུ་དེ་སྦེ་ཕུལ་འབདཝ་ད་ལུ་ད་ཏེ་ང་བཅས་ཀྱི་ལས་རིམ་གྱི་དམིགས་དོན་ཅིག་ང་རའི་ཁ་ཐུག་ལོག་ཅི་ལོག་ཅི་ར་ཞུ་དོ་ལགས། ད་འདི་ཞུ་དགོ་མི་འདི་ཡང་ད་འདི་ང་བཅས་ར་མི་སེར་གྱིས་ཧ་གོ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་དོན་ཆེ་ར་ཏེ་ང་བཅས་ཀྱིས་རྐང་བཙུགས་ཏེ་གིས་སྦེ་ཏེ་ཟད་འགྲོ་མ་ཧེ་སོབ་ཅིག་བཏང་སྟེ་གིས་སྦེ་འདེམས་ཁོངས་འདེམས་ཁོངས་ནང་འོང་སྟེ་གིས་སྦེ་ཏེ་ལས་རིམ་ཕུལ་མི་འདི་འདི་ལས་བརྟེན་ཏེ་ཨིན་ཞུ་ནི། ད་འདི་ང་བཅས་ར་འདེམས་ཁོངས་ནང་འོང་སྟེ་གིས་སྦེ་མི་དང་དངོས་སུ་སྦེ་ཕྱད་དེ་གིས་སྦེ་ས་གོ་ནང་ལས་སྦེ་ལས་རིམ་ཕུལ་མི་འདི་ཏེ་ང་བཅས་འདེམས་ཁོངས་ཀྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཧ་གོ། དེ་ལས་ནཱ་འདེམས་ཁོངས་ཀྱི་མི་སེར་ཚུ་གི་ཁ་ཐུག་ལས་ཏེ་རང་གི་ནཱ་ཚོགས་པའི་གི་ངོ་ཚབ་ག་ཨིན་ན་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ཏེ་ནངས་པ་གནངས་ཚེ་ཏེ་ད་རེས་འགོ་ཐོག་བཙག་འཐུ་འདི་ཏེ་ནངས་པ་གནངས་ཚེ་གི་ཏེ་ཨིན་ཚེས་15ལུ་ཨིན་མས། ཨིན་ཚེས་15གི་ཚེ་ང་བཅས་ར་ཚོགས་པ་འདི་གདམ་ཁ་རྐྱབ་ད་ལུ་འདི་གདམ་ཁ་འདི་མི་འཛོལ་ནི་གི་དོན་ལུ་ཚོགས་པ་འདི་མི་སེར་དང་རྒྱལ་ཁབ་མཇུག་མ་འོངས་པ་ལུ་ཕན་ཐོགས་པའི་གི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་པའི་གི་ཏེ་ཚོགས་པ་ཅིག་གདམ་ཁ་རྐྱབ་ནི་གི་དོན་ལུ་འདི་གདམ་ཁ་འདི་འཛོལ་མི་བཅུག་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་རྩ་འགེངས་ཏེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འདི་ནང་ལུ་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་བཟུམ་སྦེ་ར་ང་བཅས་ལས་རིམ་དེ་སྦེ་ཕུལ་འབདཝ་ད་ཏེ་རྫོང་ཁག་གཞན་ཁ་ལས་ཕར་ཏེ་ང་བཅས་ར་ནཱ་ཁ་སྨད་ལུ་ན་ནང་གི་མི་སེར་འདི་ཚུ་མ་ཧེ་སོབ་ཅིག་འོང་། འདི་ཚུ་གིས་རྒྱང་མཐོང་ནང་ལུ་གཟིགས་རྒྱང་བསྒྲགས་སྙན་གསན་ཏེ་གིས་སྦེ་ཏེ་ནངས་པ་གནངས་ཚེ་ཚོགས་ཀྱི་ཉིནམ་འདི་ལུ་ག་ར་གིས་བཅའ་མར་གཏོགས་ནི་གི་རེ་བ་ཅིག་ང་བཅས་རའི་ཁ་ཐུག་ལས་དེ་སྦེ་ར་བསྐྱེད་དོ་ཟེར་ཞུ་ནི། ད་ད་རེས་མགར་ས་རྫོང་ཁག་གི་ཏེ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ང་བཅས་ར་ནཱ་ངོས་ལེན་འགོ་དཔོན་དང་དེ་ལས་ནཱ་ང་བཅས་ར་ད་རེས་བཙག་འཐུ་ནང་ལུ་ཕྱག་ལཱ་གནང་མི་ལྟ་རྟོག་པ་འདི་ཚུ་དང་དེ་ལས་གཞན་ཡང་ང་བཅས་ར་རྒྱབ་སྐྱོར་པ་སྦེ་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ནང་དོན་ཉིད་ལས་ང་བཅས་ར་ད་རེས་ཚོགས་པའི་ངོ་ཚབ་ཚུ་གི་ཁ་ཐུག་ལས་ཏེ་ད་རེས་ཕྱག་ལཱ་ག་ཡི་གི་ནམ་དུས་ལུ་ང་བཅས་རྒྱང་བསྒྲགས་དང་བཙག་འཐུ་གི་ཞོར་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་དང་ཏེ་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས།